པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་གཟའ་ཕུརཔ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་ཏེ་དང་པ་ར་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་ཏེ་པུར་སྦྱང་ནང་ལུ་གྲལ་བཞུགས་གནང་ནུག། ཏེ་པུར་སྦྱང་ནང་ལུ་མི་དབང་རྒྱལ་པོའི་གི་སྲསམོ་མཆོག་གིས་རྗེས་དྲན་གྱི་ཞབས་ཏོག་ནང་གྲལ་བཞུགས་གནང་སྟེ་ཐུགས་སྨོན་དང་མྱ་ངན་གྱི་གུས་འདུད་ཕུལ་གནང་མི་ཁར་ཏེ་ཇ་པཱན་གྱི་ལུགས་སྲོལ་དང་འཁྲིལ་ཏེ་གིས་སྦེ་བློན་ཆེན་བགྲེསཔ་གཤགས་མི་གི་རྗེས་དྲན་མཆོད་བཤམས་ནང་ལུ་མེ་ཏོག་དཀརཔོ་ཅིག་ཡང་ཕུལ་གནང་ནུག། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་ཇ་པཱན་གྱི་བློན་ཆེན་ཕུ་མིའོ་ཀི་ཤི་དཱ་དང་བློན་ཆེན་བགྲེསཔ་གཤགས་མི་གི་ཨམ་ཨ་ཀི་ཨ་བེ་དང་གཅིག་ཁར་ཡང་ཏེ་ཕྱག་གནང་ཞིནམ་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་འབྲུག་མི་ཚུ་གི་ཧོངས་ལས་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་ལུ་ཏེ་ཐུགས་གསོ་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་བགྲེསཔ་ཀྱི་པུར་སྦྱང་འདི་ཡང་ཏེ་ཊོ་ཀིའོ་གི་ས་གནས་ནི་པོན་བུ་དོ་ཀཱན་ཟེར་ས་ལུ་འགོ་འདྲེན་འཐབ་ཡོདཔ་ད་དེ་ཁར་ལུ་ཇ་པཱན་གྱི་མི་དབང་སྐུ་འཁོར་དང་ཏེ་ཇ་པཱན་གཞུང་གི་མི་སེར་ཚུ་གི་འཐུས་མི་ཚུ་དེ་ལས་འཛམ་གླིང་གི་རྒྱལ་ཁབ་ཚུ་ལས་ཏེ་ངོ་ཚབ་ཚུ་དང་བློན་ཆེན་བགྲེསཔ་གཤགས་མི་ཁོ་ར་གི་ཏེ་བཟའ་ཚང་ཚུ་གིས་སྦེ་གྲལ་ཁར་གཏོགས་ཡོདཔ་ཨིན་མས། ཆུ་ཤོག་གི་ཕྱགས་སྙིགས་དང་ཏེ་ཆུ་ཤོག་ནང་འདྲེན་འཐབ་མི་ཚུ་མར་ཕབ་འབད་ནི་གི་དོན་ལུ་ཏེ་ཀྲོང་གསར་ལུ་སྦེ་ཟླཝ་གཅིག་གི་རིང་ཆུ་ཤོག་གིས་སྦེ་ཐོན་སྐྱེད་མ་འདྲཝ་འཐག་ནི་གི་ཏེ་སྦྱོང་བརྡར་ཅིག་ཕྱི་མི་གང་འདུག། ཏེ་སྦྱོང་བརྡར་དེ་ནང་ལུ་རྫོང་ཁག་ཚུ་ནང་ལས་ཏེ་མི་20་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་དྲ་ཕད་ཚུ་འཐག་དོ་ཡོདཔ་ད་ཏེ་དེ་ཚུ་ཡང་ཕྱི་ལས་ནང་འདྲེན་འབད་ཡོད་མི་ཚུ་བཟུམ་སྦེ་ར་མཐོངམ་ཨིན་མས། ཏེ་སྦྱོང་བརྡར་བྱིན་མི་ཚུ་གིས་འབད་བ་ཅིན་ཏེ་མི་ཚུ་གིས་ཕྱགས་སྙིགས་མ་བཀོ་བའི་ཧེ་མ་ཕྱི་སེལ་རྐྱབ་དགོཔ་འདུག་ཟེར་ཨིནམ་ད་ཏེ་དེ་སྦེ་འབད་ད་པ་ཅིན་ཆུ་ཤོག་ཚུ་འཐག་ནིའི་དོན་ལུ་ལོག་སྟེ་ར་ལག་ལེན་འཐབ་བཏུབ་པས་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་ཁོང་ར་གི་རྫོང་ཁག་ནང་ལུ་ལོག་འགྱོ་ཞིནམ་ལས་རིག་རྩལ་འདི་ཏེ་མི་གཞན་ཚུ་ལུ་སྟོན་བྱིན་ནི་ཨིན་མས། ཏེ་སྦྱོང་བརྡར་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་མས། ཀེ་ན་ཌ་གིས་གཟའ་ཉིམ་གི་ཚེ་ལས་ཏེ་གནམ་གྲུ་དང་རེལ་ནང་འོང་མི་ཚུ་གི་དོན་ལུ་ཏེ་སྨན་ཁབ་རྐྱབ་དགོ་མི་དང་ཁ་རས་སྤུ་དགོ་མི་ཚུ་རྩིས་ཏེ་གིས་སྦེ་ནད་ཡམས་ཀོ་བིཌ་19་དང་འབྲེལ་བའི་གི་ཏེ་ཚད་འཛིན་གྱི་ལམ་ལུགས་ཚུ་ག་ར་ཡངས་ཆག་བཏང་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཏེ་དེ་སྦེ་འབད་མི་དེ་གིས་ཀེ་ན་ཌ་གི་ལྟ་བཤལ་ལས་སྡེ་འདི་ཏེ་ཡར་དྲག་བཏང་ཚུགས་ནི་བཟུམ་ཅིག་འདུག་ཟེར་བཀོད་ནུག། ཚད་འཛིན་གྱི་ལམ་ལུགས་ཡངས་ཆག་བཏང་ནི་སྦེ་ཐག་བཅད་མི་དེ་ཡང་རྒྱལ་ཁབ་འདི་ནང་གི་སྨན་ཁབ་ཀྱི་ཁྱབ་ཚད་དང་སྨན་ཁབ་དང་སྨན་དཔྱད་གསརཔ་ཐོབ་ཚུགས་མི་དེ་ལས་རྒྱལ་ཁབ་འདི་ནང་ནད་གཞི་ཁྱབ་སྤེལ་འགྱོ་བའི་དུས་ཚོད་ལས་ཐོན་ཡོད་པའི་གི་གནད་དོན་ཚུ་གུ་གཞི་བཞག་སྟེ་ཨིན་མས། ཏེ་ཀེ་ན་ཌ་གི་མི་རློབས་ལོ་12་ཡན་ཆད་འབད་མི་བརྒྱ་ཆ་90་ལྷགཔ་ཅིག་གིས་སྨན་ཁབ་ཚུ་རྐྱབ་སྟེ་ཡོདཔ་སྦེ་ཨིན་མས། ད་རེས་ཀྱི་ཟླཝ་ནང་རྒྱལ་ཁབ་འདི་གི་མི་རྒན་ཤོས་ཚུ་གི་དོན་ལུ་ཨོ་མི་ཀྲོན་གྱི་ནད་འབུབ་བཀག་ཚུགས་པའི་གི་ནུས་པ་ཡོད་མི་མོ་ཌར་ན་གི་སྨན་ཁབ་གསརཔ་འདི་ཡང་ཆ་འཇོག་འབད་ཡོདཔ་ཨིན། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཀེ་ན་ཌ་གི་གསོ་བའི་བློན་པོ་གིས་ག་དེམ་ཅིག་སྦེ་གཞུང་གི་ཁ་ཐུག་ལས་ཚད་འཛིན་གྱི་ལམ་ལུགས་ཚུ་ལོག་སྟེ་ལག་ལེན་འཐབ་དགོ་པ་ཅིན་གྲ་སྒྲིག་འབད་ཡོད་ཟེར་བཤད་ནུག། ཏེ་གཟའ་ཉིམ་གི་ཚེ་ལས་ཕར་ཚུར་རྒྱུན་འགྲུལ་འཐབ་མི་ག་ར་ཨིན་རུང་གསོ་བའི་བརྡ་དོན་ཚུ་བྱིན་མི་དགོ་པའི་ཁར་སྨན་ཁབ་རྐྱབ་སྟེ་ཡོད་པའི་ར་ཁུངས་ཡང་བཀལ་མི་དགོ་ནི་མས། དེ་ལས་གནམ་གྲུ་དང་རེལ་ཚུ་ནང་རྒྱུན་འགྲུལ་འཐབ་མི་ཚུ་ཁ་རས་སྤུབ་དགོཔ་སྦེ་ཡོད་མི་དེ་ཡང་ཡངས་ཆག་བཏངམ་ཨིནམ་མ་ཚད་འབྲུག་ཆེན་ནང་འགྱོ་མི་དང་ལཱ་འབད་མི་ཚུ་ཡང་སྨན་ཁབ་རྐྱབ་མ་དགོ་པའི་ཁར་ནད་གཞི་གི་བརྟག་དཔྱད་ཡང་འབད་མི་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ཅིག་ལས་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་72ཀྱི་རིང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་གསརཔ་རྩིས་སྤྲོད་ནི་དང་ལེན་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་5་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་གསརཔ་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་དེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཨིན་ན། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱིས་སོང་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་སྐྱེལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་འཁྱིད་ཅོག་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཡོད་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཡོད་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ICTG མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ICTGགིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནཱ་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་ཡོད་པ་ཅིན་ལེགས་ཤོམ་ཡོད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། གཞུང་གི་ICTG འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20ནང་བཙུགས་ཏེ་ཡོདཔ་ཨིན། འདི་ཡང་ བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་དགེ་གནས་ཁ་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་སྤང་དང་ཡུལ་སྦིས་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་ཡུན་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTG་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་བི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ལགས་སོ། ད་ད་རིས་རེས་གཟའ་ཕུརབ་ཀྱི་ཕྱི་རུ་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཏེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ས་གནས་འཐུས་མི་ཐད་ཁར་ལས་ཕར་བཞུགས་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་དང་ཏེ་བཅས་སྦེ་བྱོན་པ་ལེགས་སོ་ཞུ་གེ། ད་ད་རིས་དངོས་མཐོང་གི་ལས་རིམ་འདི་ཏེ་ད་དོན་ཚན་འབདཝ་འདྲཝ་ཅིག་འབད་བ་ཅིན་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་གི་དུས་མཐུན་སྙན་ཞུ་བཟུམ་ཅིག་དང་ཏེ་དེ་ལས་དེ་བཟུམ་སྦེ་ཏེ་ད་དབྱིན་ཟླ་9པའི་གི་དབྱིན་ཚེས་23གྱི་ཉིནམ་ཏེ་ད་ང་བཅས་ར་གི་ས་མཚམས་སྒོ་ར་འདི་ཏེ་ད་སྒོ་འབྱེད་འདི་དེ་ཚེ་རེས་གཟའ་མིག་དམར་གྱི་ཚེ་སྦེ་ཏེ་འབད་དེ་གིས་འབད་ས་ཅིག་རུང་དེ་ཚུ་ཏེ་གཞུང་འབྲེལ་གྱི་སྒོ་ར་སྒོ་འདི་ཏེ་དབྱིན་ཟླ་9པའི་གི་དབྱིན་ཚེས་23ལུ་ཏེ་གཞུང་འབྲེལ་སྒོ་ཕྱེ་ཨིན་པས་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་སྤྱིར་བཏང་འབྲུག་རྒྱལ་ཁབ་ནང་ལུ་ཏེ་ད་ནད་ཡམས་ཀོ་བིཌ་འདི་གི་ཏེ་དུས་མཐུན་སྙན་ཞུ་དང་ས་མཚམས་ཏེ་སྒོ་ར་གི་ཏེ་གྲ་སྒྲིག་གི་སྐོར་ལས་ཏེ་ད་ང་བཅས་ཀྱིས་དོན་ཚན་འདི་གུ་བཞག་སྟེ་གིས་སྦེ་དངོས་མཐོང་གི་ཏེ་གྲོས་བསྡུར་འདི་ཕུལ་ནི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དངོས་མཐོང་གྲོས་བསྡུར་གྱི་ལས་རིམ་ནང་ལུ་ཏེ་ང་བཅས་ར་གི་ད་རིས་ཏེ་ད་མགྱོནམ་སྦེ་ཏེ་ང་བཅས་ར་གི་ཀོ་བིཌ་མཁས་མཆོག་སྡེ་ཚན་གྱི་ཏེ་ད་ཌོག་ཊར་སྲི་ཐར་ཚེ་རིང་ཏེ་ནཱ་ཏེ་རྒྱང་བསྒྲགས་ཁང་ནང་ལུ་བྱོན་ཏེ་ཡོད་ཟེར་ཞུ་ནི། ཌོག་ཊར་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཀོ་བིཌ་ཀྱི་དུས་མཐུན་སྙན་ཞུ་ཏེ་དེ་ལས་འདི་བཟུམ་སྦེ་ད་ཅི་ཞུ་དོ་བཟུམ་སྦེ་ར་ས་མཚམས་སྒོ་རའི་གི་གྲ་སྒྲིག་ཟེར་བའི་སྒང་ལས་ཏེ་དང་པ་ར་ང་བཅས་ཀོ་བིཌ་དུས་མཐུན་སྙན་ཞུ་འདི་གུ་ཏེ་ད་གཞི་བཞག་སྟེ་གི་སྦེ་གསུང་གྲོས་གནང་གེ་ལགས། ད་ཀོ་བིཌ་འདི་ད་ཡོདཔ་ཅིག་ཐོན་ཏེ་གི་སྦེ་ལོ་གཉིས་ལྷག་ཙམ་ཅིག་ཡར་སོ་ཡི་ལགས། ཏེ་དེ་གིས་སྦེ་ང་བཅས་རའི་འབྲུག་རྒྱལ་ཁབ་ནང་མ་ཚད་པར་འཛམ་གླིང་རྒྱལ་སྤྱི་གི་རྒྱལ་ཁབ་ནང་ལས་ཕར་ཏེ་ཉེན་ཚབས་ཅན་མི་གི་ཏེ་ད་དུས་ལུ་ཤར། ཏེ་ང་བཅས་རའི་དཔལ་འབྱོར་གྱི་ལུ་ཡང་ཐོ་སྦོམ་སྦེ་ར་ཕོག་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་གིས་མཁྱེན་ས་ཨིན། ཏེ་དེ་ལས་ཏེ་ད་གོ་ལེ་གོ་ལེ་སྦེ་ཏེ་དེ་ཚུ་ཏེ་ད་ལོ་རྒྱུས་ཡང་གནམ་མེད་ས་མེད་ཅིག་མེད། དུས་མཐུན་གྱི་སྙན་ཞུ་ཡང་ཕྱེངམ་ཅིག་དེ་སྦེ་མེད་པར་ཧ་ལམ་ཡར་སོ་ཡི་ལགས། ཏེ་ད་ད་རེས་སྐབས་ཅིག་འབདཝ་ད་ལུ་ཏེ་བརྡ་བརྒྱུད་ནང་ལས་ཕར་ཡང་ཨ་ཙི་རེ་ཐོན་ཏེ་ལགས། ཏེ་དེ་ཚུ་གི་སྐོར་ལས་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཀོ་བིཌ་འདི་གི་ཏེ་ད་ཐོབ་པའི་གི་གྱངས་ཁ་ཚུ་ཡང་ཉིནམ་གཅིག་བ་ཉིནམ་གཅིག་ཨ་ཙི་རེ་ཡར་སེང་འགྱོ་དོ་ཡོད་པའི་གི་ལོ་རྒྱུས་ཚུ་དེ་སྦེ་གོ་འབདཝ་ད་ལུ་ཏེ་ང་བཅས་རའི་གི་མི་སེར་ཚུ་ལུ་ཡང་དུས་མཐུན་གྱི་སྙན་ཞུ་ཅིག་ཕུལ་དགོཔ་གནམ་མེད་ས་མེད་ཁག་ཆེ་མནོ་སྟེ་ཏེ་ད་རེས་ཀྱི་ལས་རིམ་འདི་ལས་བརྟེན་སོ་སོ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཌོག་ཊར་གྱིས་ཏེ་ད་ཁྱོད་ར་ག་དེམ་ཅིག་མཁྱེན་དོ་ཏེ་མཁས་མཆོག་གི་སྡེ་ཚན་ནང་ལུ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ད་རེས་ཀྱི་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཀོ་བིཌ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ཁར་ལྷོད་དེ་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། འབྲུག་མི་ཡོངས་ལུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་ལས་འབྲུག་རྒྱང་བསྒྲགས་ལས་ཀྱིས་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་བཟུམ་གྱི་ནད་ཡམས་ཀོ་བིཌ་ཀྱི་གནས་སྟངས་ཀྱི་མདོར་བསྡུས་ཅིག་སྦེ་གསལ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་གི་ཨ་ནི་ད་རེས་ནངས་པ་ནད་ཡམས་ཀོ་བིཌ་ཀྱི་གནས་སྟངས་འདི་བལྟ་བ་ཅིན་ཏེ་ང་བཅས་ར་ནཱ་མི་སྡེ་ནང་ཡང་ཨ་ཙི་ཅིག་སྤེལ་ཏེ་མང་སུ་ཅིག་སྤེལ་ཏེ་འགྱོ་དོ་ཡོདཔ་མས། དང་ཞག་ན་ཧིང་ཨོ་མི་ཀྲོན་གྱི་ནད་གཞི་འདི་ནཱ་ཐོན་མི་གི་ཤུལ་ལས་དབྱིན་ཟླ་དང་པའི་གི་ལས་འགོ་བཟུང་སྟེ་ང་བཅས་ཀྱི་དབྱིན་ཟླ་ལྔ་པ་ཚུན་ཚོད་འདི་ད་དེ་རེ་དོ་རུང་ཨ་ནི་དོ་རུང་ཚར་གཅིག་ཨ་ནི་སྤེལ་ཏེ་ཡར་སེང་འགྱོ་སྟེ་གིས་ང་བཅས་ར་གི་ག་ར་གིས་མཁྱེན་ས་ཨིན་པས། ཏེ་ཨ་ནི་འདི་ཡང་དོ་རུང་ང་བཅས་ར་གི་ཝེ་རི་ཡེནཊ་གསརཔ་ཟེར་ཨིང་ལིཤ་ནང་འབད་བ་ཅིན་B4་དང་B5་འདི་ཨ་ནི་འདི་ལྷོད་དེ་གིས་སྦེ་ཨ་ནི་གིས་སྤེལ་ཏེ་འགྱོཝ་ཨིན་པས་ལགས། ཨ་ནི་གིས་ད་སྤེལ་ཏེ་འགྱོཝ་ད་ལུ་ད་ག་ར་གིས་གཅིག་ལས་འབད་བ་ཅིན་ནད་ཡམས་ཀོ་བིཌ་འདི་ཡར་སྤེལ་ཏེ་འགྱོཝ་མས་ཟེར། ཏེ་གཅིག་ལས་བལྟ་བ་ཅིན་ད་ང་བཅས་ར་གི་སྒོ་རའི་ས་མཚམས་ནང་ལས་ཕར་ཡང་མར་ག་ར་ཕྱེ་ལོག་ཕྱེ་སྟེ་གིས་སྦེ་ཨ་ད་ཧ་ལུ་སྔར་ཀོ་བིཌ་ཀྱི་མ་ཐོན་པའི་སྔར་ལུ་ག་ཨིན་མི་འདི་སྦེ་ཨ་ནི་སྦེ་འགྲོ་འགྲུལ་འཐབ་ནི་གི་ཨ་ནི་ཚུ་ཡང་ང་བཅས་ར་སྒོ་ཕྱེཝ་ཨིན་པས། དེ་ལས་ཨ་ནི་གཉིས་འདི་ཁ་མི་མཐུན་པས་ཟེར་ལ་ལུ་གིས་དོགས་པ་ཟ་མི་རེ་འདུག། ཨ་ནི་འབདཝ་ད་ང་བཅས་ཀྱིས་ད་ད་རིས་གསལ་འདི་ཞུ་དགོ་མི་འདི་དང་པ་ར་ང་བཅས་ར་གིས་མཁྱེན་དགོཔ་འདི་ད་ལྟོ་ཚུན་ཚོད་ཀྱི་སྨན་ཁབ་རྐྱབ་མི་འདི་གིས་སྨན་ཁབ་གཉིས་པ་རྐྱབ་སྟེ་ར་འབད་རུང་གཉིས་ལས་བརྒལ་མ་ཚུགས་ཏེ་ར་འབད་རུང་ནད་ཡམས་ད་ལྟོ་གི་B4་དང་B5་གི་ནད་ཡམས་འདི་ཐོབ་སྟེ་འབད་རུང་ང་བཅས་ར་གི་སྨན་ཁང་ནང་འགྱོ་སྟེ་གིས་གནམ་མེད་ས་མེད་རྩུབ་དྲགས་སྦེ་ན་ནི་དང་དེ་ལས་ཤི་རྐྱེན་འདི་མ་དང་ཕུ་ལས་ར་ང་བཅས་ཀྱི་ཨ་ནི་ད་ལྟོ་ཚུན་ཚོད་ནང་ཨ་ནི་མ་ཐོན་ལགས། ད་ཨ་ནི་ཡུདཔ་ཅིག་1000་བརྒྱད་ཅིག་འགྱོ་དོ་ཡོད་མས་ལགས། ད་ཟླཝ་ཨ་ནི་ཧབ་ཏ་གཉིས་གསུམ་དེ་ཅིག་གི་བདུན་ཕྲག་གཉིས་གསུམ་དེ་ཅིག་གི་ང་བཅས་ཨ་ནི་སྦེ་བལྟ་བ་ཅིན་ལགས། ཏེ་ད་ལྟོ་གི་དང་ཞག་གི་བདུན་ཕྲག་གི་གནས་སྟངས་བཟུམ་ཅིག་བལྟ་བ་ཅིན་ང་བཅས་ར་གི་མི་སྡེ་དང་ཕྱི་ཁ་ལས་འོང་འོངམ་གི་ཨ་ནི་བལྟ་བ་ཅིན་བརྒྱ་ཆ་ལས་འབད་བ་ཅིན་68་དེ་ཅིག་མི་སྡེ་ནང་ཐོནམ་མས་ལགས། ཨ་ནི་འབདཝ་ད་ལུ་མང་ཤོས་ཅིག་མི་སྡེ་ནང་ལས་ཐོན་ནུག། དང་ཞག་གི་བདུན་ཕྲག་ནང་འབད་བ་ཅིན། དེ་ལས་ང་བཅས་ར་གི་ཨམ་སྲུ་དང་ཕོ་སྐྱེས་འབད་བ་ཅིན་འདྲན་འདྲ་སྦེ་ཐོབ་ཅི་ནུག་ལགས། བརྒྱ་ཆ་ལས་འབད་བ་ཅིན་ལགས། ཏེ་ས་གནས་ག་ཏེ་མངམ་ཐོན་ནུག་ཟེར་བ་ཅིན་ཐིམ་ཕུག་དང་སྤ་རོ་ནང་ལས་བརྒྱ་ཆ་ལས་འབད་བ་ཅིན་70་དེ་ཅིག་གི་རྩིས་ཐོན་ནུག་ལགས། ད་ཨ་ནི་གི་ནང་ལས་ང་བཅས་ར་གི་ལོ་གྲངས་ཀྱི་མང་ཤོས་ཅིག་ད་རེས་ནངས་པ་ཨ་ནི་ནད་གཞི་འདི་ཐོབ་མི་ཚུ་བརྒྱ་ཆ་ལས་འབད་བ་ཅིན་92་འདི་ང་བཅས་ར་གི་ལོ་12་དང་60་གི་ཡར་ལྟབ་ཀྱི་ཨ་ནི་ཚུ་ཐོབ་ནུག་ལགས། ཨ་ནཱ་ལས་ཉེན་ཁ་ཅན་གྱི་ནད་གཞི་གཞན་མི་ཡོད་མི་གི་མི་འབད་བ་ཅིན་ང་བཅས་ར་མི་སྡེ་ནང་ཐོན་མི་ནང་ལས་གཅིག་ཡང་མ་ཐོབ་མིན་འདུག་ལགས། ཨ་ནི་ཨིན་ཏེ་འབད་རུང་ང་བཅས་ར་ཕྱི་ཁ་ལས་འོང་མི་གི་མི་ཅིག་ཐོབ་ཅི་ཟེར་གོ་ཡི་ལགས། ཁོ་སྨན་ཁང་ནང་ཨ་ཙི་ཅིག་རྩུབ་དྲགས་སྦེ་ན་ནུག། དེ་ཡང་ལོག་སྟེ་དྲག་སྟེ་གིས་འགྱོ་ནུག། དེ་ཡང་དོ་རུང་ཁོ་ཉེན་ཁ་ཅན་གྱི་གཞན་མི་ཨ་ནི་ནད་གཞི་གཞན་ཡོད་མི་ཨ་ནི་ཁྲག་ཤུགས་ཀྱི་ནད་གཞི་ཡོད་དེ་གིས་སྦེ་ཨ་ཙི་ཅིག་རྩུབ་དྲགས་སྦེ་ན་མི་འདི་ཨ་ནི་མི་ཅིག། དེ་ལས་མ་གཏོགས་ཅིག་གཞན་མི་འདི་ག་ཡང་མིན་འདུག་ལགས། ཨ་ནི་གིས་ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་གི་B4་དང་B5་གི་གནས་སྟངས་བལྟ་བ་ཅིན་དང་ཞག་ང་བཅས་ར་གི་ཨོ་མི་ཀྲོན་འགོ་དང་པ་ཐོན་དོ་བཟུམ་སྦེ་ཏེ་ད་རེས་ཀྱི་ཡར་སྤེལ་ཏེ་འདི་འགྱོཝ་མས། བཊ་ཨ་ནི་ང་བཅས་ར་ལེགས་ཤོམ་བལྟ་བ་ཅིན་ཏེ་གྱངས་ཁ་འདི་ ཧེ་མ་གི་དང་ཕྱདཔ་ད་འདི་ཉུང་སུ་ཅིག་སྦེ་འགྱོཝ་མས་ལགས། ལགས་སོ། མི་ཚུ་གིས་འདི་སླབ་མས་པ་ལགས། ང་བཅས་མང་སུ་སྦེ་འགྱོཝ་མས་ཟེར། དེ་འབདཝ་ད་ཨ་ནི་གཉིས་ང་བཅས་ར་གིས་བལྟ་བ་ཅིན་ད་རེས་ཀྱི་འདི་ཉུང་སུ་ཅིག། ཨ་ནི་ཡང་ག་ཅི་སྨོ་ཟེར་བ་ཅིན་སྨན་ཁབ་གསུམ་པ་རྐྱབ། དེ་ལས་དང་ཞག་ལ་ལུ་ཨོ་མི་ཀྲོན་ཐོབ་མི་ཚུ་གིས་ད་རེས་BA.2ཐོབ་མི་དང་ཞག་ཐོབ་མི་གིས་ད་རེས་B.4དང་B.5འདི་མང་སུ་ཅིག་གིས་མི་ཐོབ་པས་ལགས། ལགས་སོ། དང་ཞག་མ་ན་མི་ཚུ་ད་རེས་ན་མི་ཚུ་མང་ཤོས་ཅིག་དང་ཞག་མ་ན་མི་ཚུ་ཨིན་པས་ལགས། ལགས་སོ། ཨ་ནི་གིས་འབད་ནི་འདི་གིས་འདི་གིས་ང་བཅས་ལུ་ཉེན་ཁ་གནམ་མེད་ས་མེད་མིན་འདུག་ཟེར། ལགས་སོ། ད་ཨ་ནི་འབད་ནི་འདི་གིས་སྒོ་རེ་མར་གྱི་ས་མཚམས་ཀྱི་སྒོ་རེ་ཚུ་ཕྱེ་མི་ཚུ་ག་ར་ཨ་ནི་ལས་བརྟེན་ཏེ་ཨིན་པས་ལགས། ལགས་སོ། ཏེ་གཉིས་པ་འདི་ད་ང་བཅས་ཀྱི་ནཱ་ང་བཅས་ར་གི་སྨན་ཁབ་ཀྱི་ཨ་ནི་གནས་སྟངས་འདི་བལྟ་བ་ཅིན་ལོ་5གི་ཡར་ལྟག་ལས་བལྟ་བ་ཅིན་བརྒྱ་ཆ་ལས་95ལས་97ཚུན་ཚོད་བཙུགས་ཚར་ནུག་ལགས། ལགས་སོ། ཨ་ནི་འབད་ནི་འདི་གིས་ད་ཕྱིའི་རྒྱལ་ཁབ་ནང་འདི་ད་ལྟོ་གི་ཡང་མི་ཚུ་ཤིཝ་ཨིན་པས་ལགས། ཏེ་ཕར་ལུ་བལྟཝ་ད་ཡང་མང་ཤོས་ཅིག་ཤི་མི་འདི་ཉེན་ཁ་ཨ་ནི་ནད་གཞི་གཞན་མི་ཡོད་མི་གིས་དེ་ལས་ཁབ་མ་ཚུགས་མི་གིས་ཨ་ནི་ཚུ་ར་ཨིན་པས་ལགས། མང་ཤོས་ཅིག་ཤི་མི། ལགས་སོ། ཏེ་ཕར་ལུ་འདི་གནམ་མེད་ས་མེད་འདུག་པ་ལགས། ང་བཅས་ཀྱི་ཨ་ནི་ཁབ་མ་རྐྱབ་མི་མི། ལགས་སོ། མི་གྲངས་ལུ་ནཱ་འདི་ང་བཅས་ར་གི་བརྒྱ་ཆ་ལས་འབད་བ་ཅིན་95ལས་97ཚུན་ཚོད་འདི་སྨན་ཁབ་གཉིས་བཙུགས་ཚར་ནུག་ལགས། ལགས་སོ། ཨ་ནི་འབད་ནི་འདི་གིས་གནས་སྟངས་འདི་ང་བཅས་ལེགས་ཤོམ་སྦེ་ར་ཡོད། ཉེན་ཁ་གནམ་མེད་ས་མེད་མེད། དེ་ལས་ད་ལྟོ་གི་ང་བཅས་བདུན་ཕྲག་གཉིས་གསུམ་དེ་ཅིག་བལྟ་ཡི་ལགས། ང་བཅས་ཨ་རྟག་ར་བལྟ་དོ་ལགས། ཨ་ནི་གཙོ་བོ་གི་སར་ཝེ་ལེནསི་ཊིམ་ཟེར་མི། ལགས་སོ། ཁོང་གིས་གྱངས་ཁ་བལྟ་རྩུབ་དྲགས་ག་དེམ་ཅིག་འདུག་ག་ལོ་གྲངས་ལས་འབད་བ་ཅིན་ག་ཅི་བཟུམ་གྱི་ནཝ་ཨིན་ན་ཨ་ནི་ཚུ་ག་ར་དབྱེ་ཞིབ་རྐྱབ་ཅི་རྐྱབ་ཅི་ར་ཡོད་ནི་འདི་གིས་ནད་གཞི་གནམ་མེད་ས་མེད་ཉེན་ཁ་མིན་འདུག་ཟེར་ཨ་ནི་ཞུ་ནི་ཨིན་ལགས། ལགས་སོ། ད་ཉེན་ཁ་མེད་ཚ་གྱང་ལང་མི་དགོ་ཟེར་མི་འདི་ཏེ་ད་ང་བཅས་ཀྱིས་གོ་ཡང་གོ་ཡི། ཏེ་ད་གསར་ཤོག་ནང་ལས་ཕར་བརྡ་བརྒྱུད་ནང་ལས་ཕར་བལྟ་རུང་ཡང་དེ་སྦེ་ར་གསུངམ་ཨིན་པས་ལགས། ཏེ་ད་ཅི་ང་བཅས་ར་གི་ཏེ་མི་སེར་གྱིས་མཁྱེན་དགོཔ་འདི་ཏེ་ད་ད་རིས་དུས་མཐུན་གྱི་སྙན་ཞུ་ཚུ་ཧེ་མ་ཏེ་ནད་གཞི་ཡོད་པའི་གི་སྐབས་ལུ་འབད་དོ་བཟུམ་ཅིག་མ་འབད་དེ་འབད་ས་ཅིག་རུང་ཁྲེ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 ་ང་བཅས་ཀྱིས་གོ་བ་བརྡ་སྤྲོད་འདྲཝ་ཏེ་ད་མི་སེར་སྤྱིར་བཏང་ཏེ་ཧ་མ་གོ་མི་ཚུ་ལུ་འབད་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ལ་ལུ་གིས་ཚ་གྱང་ག་དེ་འབག་སྡོད་ནུག་ཟེར་བ་ཅིན་ཏེ་སྨན་ཁབ་ལན་ཐེངས་གསུམ་བཞི་དེ་རེ་བཙུགས་ཏེ་གི་འབད་ས་ཅིག་རུང་ཏེ་ད་ན་ནི་འདི་ཤུགས་སྦེ་ར་ནཝ་མས་ཟེར། ཏེ་དེ་འབདཝ་ད་ལུ་ཉེན་ཁ་འདི་མིན་འདུག། ཏེ་ཤི་རྐྱེན་འབྱུང་ནི་གི་ཉེན་ཁ་མིན་འདུག་ཟེར་ཏེ་ནཱ་ལས་གསུངས་གནང་སྟེ། ཏེ་སྨན་ཁབ་བཙུགས་ཏེ་གི་འབད་ས་ཅིག་རུང་ན་ནི་འདི་ད་ཧེ་མ་བཟུམ་སྦེ་ར་ཤུགས་སྦེ་ར་ནཝ་མས། ཁྲེ་ཁྲེ་སྐབས་འདི་ཡུདཔ་ཅིག་ཏེ་གནམ་མེད་ས་མེད་ཉེན་ཁ་ཆེ་ས་གོ་བཟུམ་ཅིག་ནང་ལུ་ལྷོད་དོ་བཟུམ་སྦེ་ཏེ་དེ་སྦེ་ནཝ་མས། ཏེ་དེ་ལས་ཏེ་འདི་ལས་བརྟེན་ཏེ་གི་སྦེ་ཡང་ཅིན་ད་ཧེ་མ་བཟུམ་སྦེ་ཕར་ཏེ་ད་ཁྲིམས་སྲུང་གི་ཐང་ནང་ལུ་ཏེ་ང་བཅས་ར་གི་ཚད་རིམས་བརྟག་དཔྱད་ཁང་འདི་ད་ལོག་སྒོ་ཕྱེ་བའི་གི་ལོ་རྒྱུས་ཅིག་ཨིན་པས། ཏེ་འདི་ཚུ་ཏེ་བཙུགས་འབདཝ་ད་ལུ་སེམས་ཁ་ལུ་ཚ་གྱང་དོགས་པ་རེ་ཏེ་བཙུགས་བཙུགསཔ་མེན་ག་མནོ་བའི་གི་ཏེ་དོགས་པ་ཅིག་དེ་སྦེ་འདུག་ལགས། ལགས་སོ། དེ་བདེན་ཟེར་ཞུ་ནི་ལགས། ཨ་ནི་ཉེན་ཁ་མེད་ཟེརཝ་ད་ང་བཅས་ར་མི་མང་སྤྱིར་བཏང་ལུ་ཉེན་ཁ་མེདཔ་སྦེ་ཨིན་པས་པ་ལགས། དེ་འབདཝ་ད་ང་བཅས་ར་གི་ད་ཉེན་ཁ་ཨ་ཙི་རེ་ཡོད་མི་འདི་ང་བཅས་ར་གི་ནང་ལུ་ད་ནད་གཞི་གཞན་མཁལ་རྡོ་གི་ནད་གཞི། ལགས་སོ། གློ་གི་ནད་གཞི། དེ་ལས་ཁྲག་ཤུགས་ཀྱི་ནད་གཞི། གུ་རམ་གྱི་ནད་གཞི། དེ་ལས་ང་བཅས་ར་དོན་ཧིང་གི་ནད་གཞི་ཨ་ནི་ཚུ་ཡོད་མི་ཚུ་འབད་བ་ཅིན་ཨ་ཙི་ཅིག་འཛེམ་སྟེ་གི་མི་མང་འབད་རུང་ད་རེས་མང་སུ་ཅིག་དཔེ་འདི་མི་སྡེ་ནང་དཔེ་འདི་འགྱོཝ་ཨིན་པས། ཨ་ནི་ཚུ་འབད་བ་ཅིན་ཨ་ཙི་ཅིག་ཟུར་ཁར་སྦེ་ཁོང་ར་གིས་རང་གི་བདག་འཛིན་འབད། དེ་ལས་ཨ་ནི་སྦེ་བཞག་པ་ཅིན་ཏེ་ཁོང་ལུ་འདི་ཨ་ཙི་ཅིག་ཉེན་ཁ་ཡོད་དེ་འབད་རུང་ད་མཱསཀ་འདི་ང་བཅས་ར་གི་ཕེསི་མཱསཀ་འདི་ཁ་རས་འདི་བསྣམས། དེ་ལས་མི་ནང་ན་ཁྱིམ་གྱི་ནང་ན་དེ་ལས་མི་འཛོམས་ས་ལུ་འབད་བ་ཅིན་ལེགས་ཤོམ་སྦེ་བལྟ་སྦེ་ར་སྡོད་དགོཔ་གི་ཁག་ཆེ་ནི་མས་ལགས། ལགས་སོ། ཏེ་ཨ་ནི་ཡང་ད་ང་བཅས་ཀྱི་ཝེ་རི་ཡེནཊ་གསརཔ་འདི་མེན་པ་ཅིན་ད་རུང་ཟླཝ་གཅིག་གཉིས་ཀྱི་བཀག་འགོག་ནང་རྫོགས་འོང་ལགས་ཁོ་ཡང། ལགས་སོ། ཁོ་ཡང་མཇུག་བསྡུ་དོ་གསརཔ་སྦེ། ཨ་ནི་འབད་ནི་འདི་གིས་ཨ་ནི་མ་རྫོགས་ཚུན་ཚོད་འདི་ད་མི་གཞན་མི་ཉེན་ཁ་ཡོད་མི་ཚུ་ལེགས་ཤོམ་བདག་འཛིན་འབད་དགོ་པས། སྤྱིར་བཏང་གི་ད་ད་རུང་ཁོང་ཉེན་ཁ་མེད་ཟེར་ཏེ་ག་མནོ་ས་འདི་འགྱོ་ནི་མེན་པས། ཨ་ཙི་ཅིག་འཛེམ་སྟེ་གི་ད་ང་བཅས་ར་གི་ཚད་རིམས་བཟུམ་ཐོབ། དེ་ལས་ཨ་ཙི་ཅིག་ན་བ་ཅིན་ཏེ་རང་གི་ཁྱིམ་ནང་སྡོད། ཨ་ཙི་ཅིག་ཁྱིམ་གྱི་ནང་ན་རང་གི་གཟུགས་འདི་གིས་སྦེ་ཨ་ནི་སྦེ་སྡོད་པ་ཅིན་ཏེ་ད་ལྟོ་བཟུམ་སྦེ་ཤི་རྐྱེན་དང་གནམ་མེད་ས་མེད་ན་ནི་གི་རྐྱེན་སྦོམ་གནམ་མེད་ས་མེད་འབྱུང་མི་སྲིད་ལགས། ལགས་སོ། ཨ་ནི་འབད་ནི་འདི་གིས་འདི་ཏེ་ང་བཅས་ར་གི་ད་ང་བཅས་ར་ནཱ་ཐོ་བཀོད་འབད་ཨ་ནི་སྦེ་བལྟཝ་ད་ལུ་ག་ར་ཤེས་པས་ལགས། ཨ་ནི་འབད་ནི་འདི་གིས་ལགས་སོ། ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། ད་ཅི་ད་འདི་སྒང་བཟུམ་སྦེ་ད་འགྲོ་འགྲུལ་བཀག་དམ་གྱི་འདི་ལོ་རྒྱུས་འདི་ཏེ་ད་ཕར་སྦེ་ར་བཞག་ལགས། ད་ཅི་ང་བཅས་ར་གི་ད་ཚད་རིམས་ཀྱི་བརྟག་དཔྱད་ཁང་འདི་སྒོ་ཕྱེ་བའི་སྒང་ལས་འདི་ནང་ལུ་ཏེ་ད་ཅི་གསུང་དོ་བཟུམ་སྦེ་ར་ཏེ་ཉིནམ་རེ་ནང་ལུ་ཏེ་ད་ཚད་རིམས་ཀོ་བིཌ་ཐོབ་མི་འདི་ཏེ་ཉིནམ་གཅིག་ཉིནམ་གཅིག་ཨ་ཙི་ཡར་ཕར་འགྱོ་ཡི་འགྱོ་ཡི་སྦེ་འབདཝ་ད་ལུ་ཏེ་འདི་ཚུ་ཏེ་ད་ཀོ་བིཌ་ཐོབ་སྦེ་ད་བཟུམ་པ་ཅིན་ཏེ་ད་འབྲེལ་བ་ག་དེ་སྦེ་ར་འཐབ་ཨིན་ན། ཏེ་འདི་ཚུ་གི་འཛིན་སྐྱོང་ག་དེ་སྦེ་འཐབ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས་ལགས། ད་རང་གི་ཚད་རིམས་བཟུམ་སྦེ་ཐོབ་སྟེ་གི་འབད་བ་ཅིན་ཏེ་མི་མང་ལུ་ག་འབད་རུང་ར་མར་ ང་བཅས་ར་གི་ཚ་འགྲེམས་ཀྱི་ནད་གཞི་བརྟག་དཔྱད་འབད་ནི་གི་ཁྲིམས་སྲུང་འགག་པ་གི་ཐིམ་ཕུག་བཟུམ་ཅིག་འབད་བ་ཅིན་ཁྲིམས་སྲུང་འགག་པ་གི་མར་ཐང་ནང་ཨིན་པས། གཞན་ཁར་འབད་བ་ཅིན་ང་བཅས་ར་གི་སྨན་ཁང་ནང་བྱོན་སྦེ་ཊེསཊ་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ་ལགས་ནི། ཏེ་ད་ཊེསཊ་འདི་ཐོབ་ཊེསཊ་འདི་ད་པོ་ཟི་ཊིབ་ཐོན་ཡར་སོང་པ་ཅིན་རང་གི་ཁྱིམ་ནང་ལུ་ཉིནམ་ལྔ་འདི་ཁྱིམ་ནང་ལུ་སྡོད་དགོ་ལགས་ནི། ཏེ་ཉིནམ་ལྔ་འདི་ཉིནམ་ལྔ་ཚུན་ཚོད་འདི་ཨ་ནི་ནད་གཞི་འདི་སྤེལ་ཏེ་གི་རོགས་གཞན་ལུ་ཡང་སྤེལ་ནི་གི་ཉེན་ཁ་འདུག་པ་ལགས། ཏེ་རང་འབད་རུང་ཡང་ཏེ་ལཱ་མ་འབད་བར་ཨ་ཙི་ཅིག་ལེགས་ཤོམ་སྦེ་ཁྱིམ་ནང་ལུ་ཨ་ནི་ལེགས་ཤོམ་སྦེ་བཞེས་སྒོ་ཚུ་ཨ་ནི་སྡོད་ནི་འདི་ཁག་ཆེ་བས་ལགས་ནི། ཤུགས་སྦེ་མེན་ན་ནི་གི་ཨ་ནི་དོན་གཉིས་ཨིན་ལགས། ག་ཅི་སྦེ་ཁྱིམ་ནང་སྡོད་དགོཔ་ཨིན་ན། དེ་ལས་ཉིནམ་ལྔ་གི་ཤུལ་མ་འདི་ད་ནཱ་ཊེསཊ་མ་གནང་རུང་ཡང་ཏེ་དྲག་སྟེ་འགྱོ་བ་ཅིན་དེ་ལས་ལོག་སྟེ་འགྱོ་བ་ཁྱད་མེད་ལགས། རང་གི་ཕྱག་ལཱ་འབད་བ་ཏེ་མར་བ་ཛར་ཁྲོམ་ཁར་འགྱོ་རུང་ཡང་ཁྱད་མེད་ལགས། ད་གཅིག་འདི་ཤུགས་སྦེ་ན་བ་ཅིན་ཨ་ཙི་ཅིག་ལྦུ་བཏང་མ་ཚུགས། ཨ་ནི་སྦེ་ན་བ་ཅིན་འདི་དུས་ཚོད་ལས་ར་ང་བཅས་ར་གི་སྨན་ཁང་ནང་112ཨ་ནི་ནང་ལུ་བརྒྱུད་འཕྲིན་གནང་སྟེ་གི་སྦེ་མར་སྨན་ཁང་ནང་བྱོན། ཨ་ནི་སྦེ་སྨན་བཅོས་ལེན་ནི་འདི་ཁག་ཆེ་ལགས་ནི། དོ་རུང་ག་ཡང་ག་ཅི་མེད་པས་ཟེར་དོ་རུང་ལ་ལུ་ཅིག་རང་རང་སོ་གི་ཨ་ནི་ཡུ་ནིཀ་ཟེར་སླབ་མས་པ་ལགས། ཨ་ནི་ཡོད་ཁག་ཆེ། ཨ་ནི་འབད་ནི་འདི་གིས་མར་དྲུང་འཚོ་ཚུ་དང་ཨ་ནི་འབད་ནི་འདི་ཁག་ཆེ་ལགས། ཨ་ནེམ་ཅིག་འབད་དགོཔ་ཨིན་པས་ལགས། ཐོབ་མི་ཚུ། ད་ཅི་ནཱ་ཌོག་ཊར་གྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཏེ་ད་ཕར་ཚུར་འགྱོ་སྦེ་ལྟཝ་ད་ལུ་ཏེ་ག་ར་ཚ་འགྲེམས་ཐོབ་སྟེ་གི་སྦེ་ས་ཅིག་ཀོ་བིཌ་འདི་ར་ཨིན་པས་ང་ཤེས་ཅི་ཟེར་སླབ་སྦེ་སྦེ་ཏེ་དེ་ལས་འདི་སྣང་མེད་སྦེ་དེ་སྦེ་ཏེ་དུས་ས་འདི་ད་བརྟག་དཔྱད་འདི་མ་འབད། དེ་འབདཝ་ད་ལུ་ཀོ་བིཌ་འདི་ཐད་རི་བ་རི་ཀོ་བིཌ་ར་ཨིནམ་བཟུམ་འདུག་ཟེར་དེ་སྦེ་སླབ་མི་འདི་ད་འདི་འདི་ར་འདུག་ལགས། ད་ཅི་ད་ཌོག་ཊར་གྱིས་ད་ལྟོ་གསུང་དོ་བཟུམ་འབད་བ་ཅིན་ད་ནད་གཞི་འདི་ཐོབ་སྦེ་བདའ་ཟུན་ཡར་སོང་པ་ཅིན་ཏེ་རང་རང་སོ་སོ་གི་ཁྱིམ་ནང་ལུ་ཏེ་ཟུར་བཞག་གི་ཏེ་ཉིནམ་ཏེ་དག་པ་ཅིག་སྡོད་དགོཔ་སྦེ་ནཱ་གསོ་བའི་གི་ཁ་ཐུག་ལས་དེ་སྦེ་མས། ད་ཡིག་ཚང་ཁག་ནང་ལས་ཕར་གནས་སྟངས་ལ་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་རེས་ནངས་པ་ག་ར་གིས་མཁྱེན་ས་ཨིན་ལགས། ཏེ་དགོངས་ཞུ་འགྱོ་མི་མང་སུ་ཅིག་སྦེ་ཏེ་རང་རང་སོ་སོ་གི་འོང་འབབ་ཀྱི་མཐའ་དོན་རེ་ད་ཕྱི་རྒྱལ་ཁབ་ལས་ཕར་འགྱོ་འབད་བའི་སྒང་ལས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཉུང་སུ་ཉུང་སུ་འགྱོ། ལཱ་འབད་དགོཔ་འདི་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ཡིག་ཚང་ནང་ལས་ཏེ་ད་ཤ་ད་ཤ་ད་ད་ཀོ་བིཌ་འདི་ཏེ་ལ་ལུ་ཏེ་གནམ་མེད་ས་མེད་ཅིག་ཁྱད་མིན་འདུག། ཤོག་ཤོག་ལཱ་འབད་བར་ཤོག་ཟེར་དེ་སྦེ་ཏེ་སླབ་མི་རེ་ཐོན་དོ་འོང་ནི་མས་ལགས། ཏེ་འདི་ཚུ་ཏེ་ད་ཁྱིམ་ནང་འབད་བ་ཅིན་ཨ་ལུ་ཆུང་ཀུ་གང་ག་རྒན་རྒས་ཡོད་མི་འདུག་ལགས། ཏེ་ཨ་ནི་ཚུ་འབད་བ་ཅིན་ད་འདི་ཚུ་ད་གསོ་བའི་ཁ་ཐུག་ལས་ཏེ་འདི་ཚུ་ག་ཅི་ཅིག་གསུང་ནི་ཡོད་ལགས། ང་བཅས་ཀྱི་ནཱ་གསོ་བའི་ལྷན་ཁག་ཡོད་ག་མེད་ག་ཅིག་ལགས། ད་ག་ར་གིས་ཨ་ནི་ང་བཅས་ར་ནད་གཞི་འདི་ཐོབ་ཏེ་ཤུགས་སྦེ་ན་སྦེ་ཚ་འགྲེམས་བཟུམ་སྦེ་རྐང་ཚིགས་ལག་ཚིགས་ན་དེ་ལས་གློ་ཁོག་དེ་ལས་དྲོད་ཤུགས་འབར་སྦེ་ཨ་ནི་སྦེ་ན་བ་ཅིན་འདི་ཁྱིམ་ནང་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས་སོ། ཏེ་ད་མར་ཁྲེ་ཁྲེ་སྦེ་ཚ་འགྲེམས་ཨ་ཙི་རེ་ལྷ་པ་དང་སྐྱོནམ་ཡར་སོང་ཅིག་སྦེ་ཏེ་མར་ཊེསཊ་ཅིག་ཐོན་པོ་ཟི་ཊིབ་ཐོན་པ་ཅིན་ཨིན་ཅི་མིན་ཅི་ད་ལཱ་འདི་ཐབས་ར་མེད་པར་ལཱ་ཁག་ཆེ་དྲགས་ཡོད་པ་ཅིན་ཏེ་རང་གི་ཁ་རས་འདི་སྤུབ་སྦེ་ཐབས་ར་མེད་པ་ཅིན་ཨ་ནི་འགྱོ་ནི་འདི་གནམ་མེད་ས་མེད་ཉེན་ཁ་མིན་འདུག་ལགས། ལགས་སོ། དེ་འབདཝ་ད་གཞན་ལུ་ཡང་གསུང་དགོ་པས། ང་ཨ་ནི་སྦེ་ཐོབ་སྟེ་ཡོད། ད་ཨ་ཙི་ཅིག་ཕར་ཟུར་འདི་གི་ཞུ་ན་དེ་ལས་མཱསཀ་འདི་ང་བཅས་ཁ་རས་འདི་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཁོང་ར་གིས་སླབ་དགོ་པས། ལགས་སོ། ཏེ་རབ་ཏུ་བྱུང་པ་ཅིན་འདི་ད་ཁྱིམ་ནང་ལོག་ཉིནམ་ལྔ་འདི་ང་བཅས་ར་འདི་འཛེམ་སྟེ་སྡོད་དགོཔ་འདི་ཁག་ཆེ་ལགས། ད་ལཱ་འདི་ཁག་ཆེ། ལཱ་བ་ཡང་རང་གི་གཙོ་འདི་ཁག་ཆེ་ཡོད་པ་ལགས། འདི་གི་ནང་དུ་ལས་དོ་རུང་གཞན་ལུ་སྤེལ་ནི་གི་ཉེན་ཁ་ཅན་གྱི་མི་ཚུ་ལུ་སྤེལ་ནི་གི་ཨ་ནི་ཉེན་ཁ་འདུག་ལགས། ལགས་སོ། ད་ཨ་ནི་ནད་གཞི་གི་ད་ལྟོ་གི་ང་བཅས་ཀྱིས་བལྟ་བ་ཅིན་ད་ལྟོ་ཡར་ཀརབ་ཟེར་སླབ་མས་པ་ལགས། ལགས་སོ། ཨེ་པི་ཌེ་མིག་ཀརབ། ཏེ་ད་ལྟོ་འདི་ཡར་མ་ལྷོད་པས་ལགས། ང་བཅས་ཀྱིས་ཨ་ནི་གནས་སྟངས་འདི་བལྟཝ་ད་ད་ལྟོ་ཡར་འཛེགས་པའི་སྒང་ར་འདུག་པ་ལགས། དོ་རུང་བདུན་ཕྲག་གཉིས་གསུམ་དེ་ཅིག་གི་ནང་ལས་འདི་ཏེ་མར་ད་འབབ་ནི་གི་ཨ་ནི་གོ་སྐབས་འདུག་ལགས། ཨ་ནི་སྦེ། ཏེ་འདི་བརྟག་དཔྱད་འབད་བར་འོང་པ་ཅིན་རྐྱངམ་ཅིག་ཤེས་ཚུགས་ནི་མས་སྨོ་ལགས། ཨིན་ལགས། ཐུགས་བདེན་ལགས། ཨ་ནི་འདི་ལགས་སོ། རང་གི་ད་རེ་པིཌ་ཊེསཊ་ལ་ལུ་ཅིག་ཁྱིམ་ནང་རང་གིས་ཉོ་སྦེ་དང་ཤ་ཡང་ང་བཅས་ཀྱིས་ཨ་ནི་སྦེ་ར་ཨ་ནི་འབད་ཡི་ལགས། ལགས་སོ། རང་རང་ས་གིས་ཉོ་ཚུགས་པ་ཅིན་མར་ལས་ཐོབ་པས་ལགས། ཨ་ནི་རེ་པིཌ་ཊེསཊ་ཀིཊ་རང་གིས་ཊེསཊ་འབད་དེ་ལས་ཏེ་པོ་ཟི་ཊིབ་ཨིན་པ་ཅིན་ཏེ་མར་སྨན་ཁང་ནང་འགྱོ་མི་དགོ་པས། རང་གིས་ཨ་ནི་འབད། དེ་འབདཝ་ད་སྙན་ཞུ་འདི་འབད་བ་ཅིན་ལེགས་ཤོམ་མས་ལགས། ང་བཅས་གསོ་བའི་གི་ལྷན་ཁག་ནང་། དེ་ལས་ད་ཏེ་ཤུགས་སྦེ་ན་ཨ་ནི་འབད་བ་ཅིན་དུས་ཚོད་ལས་ར་སྨན་ཁང་ནང་འགྱོ་ནི་འདི་གིས་ཨ་ནི་འདི་ཁག་ཆེ་ལགས། ལགས་སོ། ལགས་སོ། ད་དྲི་བ་ཞུ་དགོཔ་འདི་ལེ་ཤ་ཐོན་ནི་མས། ད་ཀོ་བིཌ་ཀྱི་དུས་མཐུན་སྙན་ཞུ་གི་ཐད་ཁར་ལྷོདཔ་ད་ཅིག་ད་མཇུག་ཅིག་ད་མ་འབད་ཟེར་མི་འདི་ཏེ་ད་སེམས་ཅན་གྱི་ག་ཏེ་ཉན་ནི། ད་ང་བཅས་ར་མི་ར་འབད་རུང་ཏེ་ས་ཅིག་ར་མེད་ལགས། ཏེ་གསོ་བའི་གི་ཁ་ཐུག་ལས་བསླབ་སྟོན་ཏེ་དེ་ལས་ཏེ་ད་གསལ་བསྒྲགས་ག་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་དེ་ལས་མི་འཛོམས་ས་དེ་ལས་ཁ་རས་སྤུབ་དགོཔ་ཏེ་དེ་ལས་ཏེ་ད་ག་དེ་དྲག་དྲག་འགྲེམས་སྟོན་དགོ་པའི་གི་དེམ་ག་དེ་སྦེ་ར་འབད་དེ་འབད་ས་ཅིག་རུང་མི་གིས་འདི་དེ་སྦེ་གནམ་མེད་ས་མེད་ཉན་མི་བཏུབ་པས་ལགས། ད་ཉན་མ་བཏུབ་སྦེ་སྦེ་ཏེ་དེ་ལས་བརྟག་དཔྱད་འབད་བར་འོང་ཡི་འོང་ཡི། དེ་ལས་ཏེ་ཉིནམ་གཅིག་ཉིནམ་གཅིག་གྱངས་ཁ་འདི་ཡར་སོང་ཡི་སོང་ཡི། ཏེ་ད་ཡུདཔ་ཅིག་ཐོབ་མི་འདི་ཏེ་ནད་གཞི་ཐོབ་མི་འདི་རྒྱ་ཆེ་དྲགས་སྦེ་ར་ཡར་སོང་པ་ཅིན་ཉེན་ཁ་ཅིག་ ཏེ་འདི་ནང་ལུ་ཡོད་དོ་བཟུམ་མི་མཇལ་ག་ལགས། ད་ཉེན་ཁ་ཟེརཝ་ད་ཨ་ནི་ཀོ་བིཌ་པོ་ཟི་ཊིབ་ཐོན་མི་གི་གཅིག། དེ་ལས་ཤུགས་སྦེ་ད་སྨན་ཁང་ནང་ར་སྨན་བཅོས་འབད་དེ་གིས་སྨན་ཁང་ནང་སྡོད་དགོཔ་གི་གཅིག། དེ་ལས་ཤི་རྐྱེན་འབྱུང་ནི། ཏེ་ང་བཅས་ད་ལྟོ་གི་གནས་སྟངས་བལྟ་བ་ཅིན་ད་སྨན་ཁང་ནང་ལུ་རྩུབ་དྲགས་སྦེ་ན་སྟེ་གིས་དབུགས་ལེན་མ་ཚུགས་ཨ་ནི་སྦེ་ན་དེ་ལས་ཤི་རྐྱེན་རེ་བྱུང་པ་ཅིན་ཨ་ནི་འབདན་ཏེ་ང་བཅས་ར་གིས་ལེགས་ཤོམ་སྦེ་ར་ཨ་ནི་སྦེ་ན་སྟེ་གིས་ཝེ་རི་ཡེནཊ་གསརཔ་ཐོན་ཨ་ནི་སྦེ་འབད་བ་ཅིན་ལོག་སྟེ་ང་བཅས་གསོ་བའི་ལྷན་ཁག་གིས་སྔར་ན་ཧིང་ང་བཅས་ཀྱིས་དམ་དམ་སྦེ་ག་དེ་སྦེ་འབད་ཚུགས་ཚུགས་འདི་འདི་དུས་ཚོད་ལས་ར་འབད་མྱོང་ལགས། ལགས་སོ། ཨ་ནི་འབདཝ་ད་ང་བཅས་ད་ལྟོ་གནས་སྟངས་འདི་བལྟཝ་ད་ལུ་གནམ་མེད་ས་མེད་ཉེན་ཁ་ཅིག་སོངམ་ད་དེ་ལས་སྨན་ཁང་ནང་ལུ་གནམ་མེད་ས་མེད་རྩུབ་དྲགས་སྦེ་ན་སྟེ་གིས་མི་འདི་ཅིག་ཡང་མེད་ལགས། ད་ལྟོ་ལགས་སོ། ད་ལྟོ་གི་གནས་སྟངས་ནང་འབད་བ་ཅིན་བདུན་ཕྲག་ནང་ལུ་300དེ་ཅིག་འདུག་ལགས། དེ་གི་ནང་དོག་ལས་ང་བཅས་ཀྱིས་ད་ལྟོ་སྨན་ཁང་ནང་སྡོད་དགོཔ་འདི་དུས་ཚོད་གཅིག་འབད་མི་ཅིག་ཐོན་ནུག། ལགས་སོ། ཨ་ཙི་ཅིག་དབུགས་བཏང་མ་ཚུགས་པར། ལགས་སོ། དེ་ཡང་ང་བཅས་ར་གི་ཨོག་སི་ཇེན་འདི་ཌོག་ཊར་ཚུ་གིས་ཨོག་སི་ཇེན་འདི་ཨ་ནི་འདི་བྱིན་འབད་ཞིནམ་ལས་དྲག་སྟེ་ཁ་ཙ་ཡར་སོ་ནུག་ལགས། ཨ་ནི་འབདན་ད་གྱངས་ཁ་མེད། ཨ་ནི་འབད་ནི་འདི་གིས་ཉེན་ཁ་ང་བཅས་ར་གིས་ལོག་ཌའུན་འབད་དགོཔ་དང་གནམ་མེད་ས་མེད་དམ་དམ་སྦེ་འབད་དགོཔ་གི་ཉེན་ཁ་ཅན་སྦེ་མི་མཇལ་བས་ལགས། ཨ་ནི་འབད་ནི། ལགས་སོ། ཏེ་ཨ་ནི་སྦེ་ཨ་ནི་བཟུམ་ཅིག་ན་སྟེ་གིས་ང་བཅས་ཀྱིས་སྔར་དང་ཞག་ན་ཧིང་དང་ག་དེ་སྦེ་འབད་དོ་ག་འདི་དང་འདྲཝ་སྦེ་ར་འབད་སྡོད་པ་ཅིན་དེ་ལས་དཔལ་འབྱོར་ལུ་ནི་དཔལ་འབྱོར་གྱིས་སྦེ་ད་ཀོ་བིཌ་ཀྱིས་འདི་ཅིག་ཡང་མ་ཤི། དེ་འབདཝ་ད་ལུ་དཔལ་འབྱོར་གྱིས་ལ་ལུ་ཅིག་ལྟོ་བཟའ་ནི་མ་ཐོབ། ལ་ལུ་ཅིག་ཌའེཊ་ཨིན་ཀམ་ལགས་སོ། དང་ང་བཅས་ར་གི་ཨ་ནི་ཚུ་འབད་འབདཝ་ག་ལས་དེ་ལས་ད་རུང་ལོག་ཌའུན་ཁྱིམ་ནང་ར་སྡོད་དགོཔ་ཨ་ནི་བཟུམ་འབད་བ་ཅིན་འདི་ད་རུང་དོན་ཧིང་གི་ནད་གཞི་གུ་རམ་གྱི་ནད་གཞི་ཐོབ་སྦེ་ཉིནམ་ལོ་ལྔ་དྲུག་དེ་ཅིག་ལས་ཁོང་ཤི་ནི་མེད་པ་ལགས། ད་རུང་ཉེན་ཁ་ཐོབ་ནི་ཨ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་གནས་སྟངས་འདི་ཨ་ནི་སྦེ་བལྟཝ་ད་ལུ་ད་འདི་ང་བཅས་ར་གི་ཨ་ཙི་ཅིག་ཉེན་ཁ་གནམ་མེད་ས་མེད་ཤུགས་སྦེ་མ་མཇལ། ཨ་ནི་འབད་ནི་འདི་གིས་ད་ལྟོ་འདི་ཨ་ནི་སྦེ་ད་སྒོ་རེ་ཚུ་ཕྱེ་སྦེ་ཏེ་སྔར་ཨ་ནི་སྦེ་ལེགས་ཤོམ་སྦེ་འབད་རུང་ར་ཁྱད་མིན་འདུག་ཟེར་མནོ་ནི་ལགས། དེ་འབདཝ་ད་ང་བཅས་གསོ་བའི་ལྷན་ཁག་ནང་ལུ་ད་ལྟོ་ང་བཅས་ར་གི་ཕྱི་ཁ་ལས་འོང་མི་ད་ནད་གཞི་གསརཔ་འབུཔ་ཨ་ནི་ཝེ་རི་ཡེནཊ་གསརཔ་འདི་ཐོན་པ་ཅིན་ཕྱི་ཁ་ལས་འོང་ནི་མེད་པ་ལགས། ང་བཅས་ཕྱི་ཁ་ཡང་བལྟ་སྟེ་ར་སྡོད་དོ། ཏེ་ནང་ན་ད་ང་བཅས་ཀྱི་ནངས་པ་ལས་ང་བཅས་ར་འཕྲུལ་ཕབ་ཀྱི་ཉིནམ་གྱི་ཨ་ནཱ་ལས་འགོ་བཟུང་སྟེ་གིས་ད་ང་བཅས་ཀྱི་གསོ་བའི་གི་ལམ་ལུགས་ཡང་ཀོ་བིཌ་ཀྱི་འདི་གསོ་བའི་ལམ་ལུགས་ཚུ་ཡང་ཨ་ཙི་ཅིག་མར་ཕབ་སྦེ་བཏང་ཡི་ལགས། ག་ཅི་འདི་ཡང་ཉེན་ཁ་མིན་འདུག་ཟེར་མནོ་སྟེ་གིས། ཏེ་ཨ་ནི་ནང་ལུ་ད་ང་བཅས་ཨ་རྟག་འབད་བ་ཅིན་ད་ལྟོ་ཚུན་ཚོད་འབད་བ་ཅིན་ཕྱི་ཁ་ལས་བྱོན་པ་ཅིན་ད་རེས་RT-PCR འདི་ནང་ནངས་པ་ཆུ་ཚོད་5དེ་ཅིག་ནང་ལུ་ཏེ་དབྱེ་ཞིབ་ཀྱི་ཨ་ནི་རི་ཛལཊ་འདི་ཐོན་ཞིནམ་ལས་བཏང་འབད་དོ་པ་ལགས། ལགས་སོ། དེ་ལས་ལོ་རྒྱལ་ཁབ་ད་ལྟོ་གཞན་མི་ནང་འབད་བ་ཅིན་ཁབ་ཐེངས་གཉིས་པ་འདི་རྐྱབ་དགོ་པས། ལོ་12ལས་ཡར་བཏབ། འདི་མེན་པ་ཅིན་ཨ་ནི་ཁབ་འདི་མ་རྐྱབ་པ་ཅིན་ང་བཅས་ར་གི་ཉིནམ་གསུམ་གྱི་ནང་འཁོད་ལུ་ཀོ་བིཌ་ཨ་ནི་གནམ་གྲུ་ནང་མ་བྱོན་པའི་གི་ཧེ་མ་ཏེ་ཀོ་བིཌ་ཊེསཊ་རྐྱབ་ནེ་གེ་ཊིབ་ཀྱི་རི་ཛལཊ་འདི་སྟོན་དགོཔ་འདུག་པ་ལགས། ད་ལྟོ་ལགས་སོ། རྒྱལ་ཁབ་མང་ཤོས་ཅིག་ནང་འདུག། ད་ཉིནམ་བདུན་ཕྲག་ལས་བདུན་ཕྲག་ལས་སྦེ་རྒྱལ་ཁབ་གཅིག་ལས་གཉིས་གསུམ་སྦེ་ཨ་ནི་བཞི་ཨ་ནི་སྦེ་ཡར་བཏབ་སྦེ་ཁོང་གིས་ཨ་ནི་ཡངས་ཆག་བཏང་མས་ལགས་ཨ་ནི། ལགས་སོ། ཏེ་ང་བཅས་ཀྱིས་ད་ཨ་ནི་འདི་མེདཔ་སྦེ་ཡངས་ཆག་བཏང་དགོ་པས། ཨ་ནི་འདི་དང་པ་འདི་ཨ་ནི་ཨིན་པས་ལགས། ལགས་སོ། དེ་འབདཝ་ད་ད་ང་བཅས་སྒོ་རེ་ལས་མར་ཕུན་ཚོགས་གླིང་ལོ་བསམ་རྩེ་ལོ་དགེ་ལེགས་ཕུག་ལུ་འབད་བ་ཅིན་ཏེ་ང་བཅས་ར་གི་ལྟ་བུ་ར་མར་རྒྱ་གར་ས་མཚམས་ཀྱི་མར་ལས་ཡར་ད་ཉིནམ་རེ་ཆ་མེད་པར་ལཱ་འབད་ཨ་ནི་ཚུ་འོང་མི་འདི་ཁབ་མ་ཚུགས་པ་ཅིན་ཨིན་ཅི་མིན་ཅི་ཁབ་འདི་ཚུགས་དགོ་པས་ཁོང་ལུ། ལགས་སོ། ག་ཅི་སྨོ་ཁོང་ར་ལུ་ཉེན་ཁ་འོང་ནི་མེད་པ་ལགས། ཏེ་ཨ་ནི་སྦེ་ཉེན་ཁ་མི་འོང་ནི་གི་དོན་ལུ་ཁབ་འདི་ཚུགས་ནི་གི་འདི་ལོག་ང་བཅས་ཀྱི་ཨ་ནཱ་ལས་ང་བཅས་ར་གི་མི་རྗེ་བློན་ཆེན་གྱིས་ར་བཀའ་གནང་སྟེ་གི་ནང་ན་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་ཞུ་སྟེ་ཡོད་ལགས། ལགས་སོ། ཨ་ནི་ཚུ་ལེགས་ཤོམ་སྦེ་ལག་ལེན་འཐབ་དགོ་པས། དེ་ལས་གཉིས་པ་འདི་ད་ང་བཅས་ར་གི་རང་གི་ད་ལྟོ་ན་སྟེ་གི་ཚ་དྲེམ་བཟུམ་རྐྱབ་པ་ཅིན་མར་ལུ་ནད་གཞི་བརྟག་དཔྱད་ཀྱི་ཨ་ནི་འབད་སར་བྱོན། ཏེ་ཊེསཊ་འབད་ཏེ་པོ་ཟི་ཊིབ་ཐོན་པ་ཅིན་ཉིནམ་ལྔ་དེ་ཅིག་ཁྱིམ་ཁར་ཁྱིམ་ནང་ལུ་འཛུལ་ཏེ་གི་སྦེ་འཛེམ་སྟེ་བཞུགས་དགོཔ་འདི་ཁག་ཆེ་ལགས་ཨ་ནི་སྦེ། ཏེ་ད་ང་བཅས་ཀྱི་གསོ་བའི་ལྷན་ཁག་ལས་འདི་ང་བཅས་ཀྱི་མར་ལས་སྒོ་རེ་ནང་ལས་མི་འོང་མི་ནང་ལས་ད་ཟླཝ་རེ་རེ་ནང་ལུ་མི་100རེ་དེ་ཅིག་གི་རྩིས་འདི་ང་བཅས་ཀྱིས་ཊེསཊ་རྐྱབ་སྦེ་ནིའུ་ཝེ་རི་ཡེནཊ་འདི་ཇིན་སི་ཀུꯋེན་སིང་རྐྱབ་སྟེ་གི་སྦེ་ཨ་ནི་སྦེ་བལྟ་སྟེ་སྡོད་ནི་ཨིན་ལགས་ནི། ལགས། དེ་གི་ནང་དེ་ལས་ཕྱི་ཁ་ལས་ག་དེ་སྦེ་གནས་སྟངས་ག་དེ་སྦེ་འགྱུར་ཏེ་འགྱོ་དོ་ག་དེ་ཡང་ང་བཅས་ཀྱིས་ཉིནམ་རེ་ཆ་མེད་བལྟ་སྟེ་གི་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ད་དྲི་བ་མ་ཞུ་ལས་ར་ལན་ཧིང་སངས་ས་གསུང་གནང་དེས་ལགས། ཏེ་དེ་ཚུ་གཙོ་བོ་ར་ང་བཅས་རའི་ས་མཚམས་སྒོ་རེ་གི་གྲ་སྒྲིག་ཟེར་བའི་སྒང་ལས་ཏེ་ད་ཅི་ད་ཌོག་ཊར་གྱིས་གསུང་གནང་དོ་བཟུམ་སྦེ་འདི་ནང་ལུ་ཏེ་ད་འབད་དགོཔ་དང་མ་དགོཔ་གསོ་བའི་གི་ཁ་ཐུག་ལས་ཏེ་འདི་ནང་ཁྲིམས་སྲུང་འདུག། ཕྱི་མི་ནང་བཅུག་འདུག། ག་ར་འདི་ནང་ལུ་སྡེ་ཚན་སྦེ་འདུག་ལགས། ཏེ་དེ་ཚུ་ཏེ་ག་ར་འབོ་སྟེ་གི་སྦེ་ནཱ་ཏེ་ད་ལས་རིམ་ཡང་འགོ་འདྲེན་མ་འཐབ། དེ་ཚུ་ག་ར་མར་ཕུན་ཚོགས་གླིང་ལས་སྦེ་ཁ་ཙ་ཏེ་ད་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཅི་ལགས། ད་ཅི་ང་བཅས་ར་ཏེ་ད་ག་ཅི་མནོཝ་མས་ཟེར་བ་ཅིན་ཏེ་ས་མཚམས་ལས་འཛུལ་ས་གོ་ལེ་ཤ་འདུག་ལགས། ཏེ་མར་ས་ཐོག་དང་གནམ་ཐོག་ཟེར། ཏེ་ས་ཐོག་ལས་ཏེ་ད་ཕུན་ཚོགས་གླིང་དགེ་ལེགས་ཕུག་བསམ་རྫོང་མཁར་རྐྱངམ་ཅིག་ནང་ལུ་བཅའ་སྒྲིག་རྐྱབ་སྟེ་ཡོདཔ་ཨིན་ན་ཡང་ཅིན་གཞན་ཁ་ལས་ཕར་ཏེ་ད་འཛུལ་ས་གོ་གཞན་མི་ཆུང་ཀུ་ཆུང་ཀུ་ཡང་ལེ་ཤ་འདུག་པ་ལགས། ཏེ་དེ་ཚུ་ནང་ལས་ཕར་བཅའ་སྒྲིག་ཚུ་ག་དེ་སྦེ་ད་ཡོདཔ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། ད་མ་གི་ཨ་ནི་ད་ང་བཅས་ར་གི་ཨི་མི་གི་རེ་ཤཱན་དང་ཀསི་ཊམ་ལོ་ཨ་ནི་ཚུ་གི་སྐོར་ལས་འདི་ང་གིས་ཞུ་མི་ཤེས་པས། ལགས་སོ། ང་བཅས་གསོ་བའི་ལྷན་ཁག་གི་ཨ་ནི་འབད་བ་ཅིན་ད་ལྟོ་ང་གིས་ཞུ་མི་འདི་ག་ར་ལུ་སྐོར་ཡར་གནམ་གྲུ་ནང་ལས་བྱོན་ཏེ་འབད་རུང་མར་ས་ཐོག་ནང་ལས་བྱོན་ཏེ་འབད་རུང་ར་ཅོག་ར་འཐདཔ་སྦེ་ཨིན་ལགས། ང་བཅས་ར་གི་ཝེག་སིན་འདི་སར་ཊི་ཕི་ཀེཊ་འདི་སྟོན་མ་དགོཔ་སྦེ། དེ་ལས་གཉིས་པ་འདི་RT-PCR མ་དགོཔ་སྦེ། ལགས། ཏེ་རབ་ཏུ་བྱུང་པ་ཅིན་ད་ཁ་སྐོང་འདི་ཁོང་ར་ཁབ་རྐྱབ་སྟེ་ར་བྱོན་པ་ཅིན། ལགས་སོ། བྱོན་གནང་ཟེར་མི་འདི་ག་ར་གིས་ཕར་ལུ་གསལ་ཏེ་ཞུ་དགོ་པས་ལགས། ཕྱི་མི་ཚུ་ནང་ན་འཛུལཝ་ད་ལུ་ཁབ་ཐེངས་གཅིག་གིས་བཏུབ་ཨིན་ན་ཡང་ཅིན་ཏེ་ད་གསུམ་བཞི་ནང་ང་བཅས་ར་ནང་ལུ་ཏེ་ཞབས་ཏོག་ཕུལ་དོ་བཟུམ་སྦེ་ར་དེ་སྦེ་ར་རྐྱབ་དགོཔ་ཨིན་ན་ལགས། ལགས། རབ་ཏུ་བྱུང་པ་ཅིན་ཁབ་ཐེངས་གཉིས་འདི་མ་པ་ལས་རྐྱབ་དགོ་ལགས། ལགས། ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ཁབ་ཐེངས་གསུམ་པམ་དང་བཞི་པམ་འདི་ཡང་བཞེས་པ་ཅིན་ད་ལྟོ་གནམ་བཞིན་དུ་ར་ཡོད། བཞེས་པ་ཅིན་འདི་ག་ར་ལུ་ཕན་ཐོགས་ལགས། ཕྱི་གི་མི་ཟེར་མེན་ནང་གི་མི་ཟེར་མེན་པར་ག་ར་ཅོག་ར་འཐདཔ་སྦེ་ར་བཞེས་དགོ་པས། འདི་བཞེས་དགོཔ་འདི་ཁག་ཆེ་ལགས། ད་ང་བཅས་ར་གི་ཨ་ནི་ནད་གཞི་ཁབ་འདི་ང་བཅས་ར་འབྲུག་པའི་མི་ཚུ་འདི་ག་ར་ཁྱབ་སོང་ནུག་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཉེན་ཁ་མིན་འདུག། ཕྱི་ཁ་གི་མི་ཚུ་ཁབ་མ་རྐྱབ་པར་ནཱ་བྱོན་པ་ཅིན་ཏེ་ནཱ་ལུ་སྤེལ་ཏེ་སྤེལ་བའི་གི་ཨ་ནི་སྒང་འབད་ནི་འདི་གིས་ཁོང་ར་ལུ་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་ལྟ་བཤལ་གྱི་ནང་འབད་རུང་ཏེ་རང་གི་མི་གཞན་ཁར་འོང་སྟེ་འབད་རུང་འདི་ཁ་སྐོང་ཕར་ལུ་གནང་ནི་འདི་ཁག་ཆེ་ལགས། ལགས་སོ། ད་འབྲུག་ནང་འཁོད་ཀྱི་མི་ཨིན་པ་ཅིན་ང་བཅས་ར་ཏེ་ས་མཚམས་ཕྱི་ཁར་འགྱོ་སྟེ་འབད་སོང་ཅི་རུང་འདི་ནང་ལུ་བརྟག་དཔྱད་དང་འདི་ཚུ་ག་ནི་ཡང་མིན་འདུག་སྨོ་ལགས། ད་ཁབ་ཏེ་གསུམ་གསུམ་བཞི་བཞི་རེ་དེ་སྦེ་རྐྱབ་ཚར་ཚརཝ་འབད་ནི་འདི། ད་སྒོ་ར་ནང་ལས་འཛུལ་ཐོན་འདི་ཡོད་ད་ལོ། མེད་ལགས། ཨ་ནི་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་མང་ཤོས་ཅིག་ར་བརྒྱ་ཆ་ལས་འབད་བ་ཅིན་95ལས་ཡར་ད་ཟེར་སོང་ནུག་ལགས། ང་བཅས་ཁབ་ཐེངས་གཉིས་ཐོབ་མི། ཨིན་དེ་འབད་རུང་ལ་ལུ་ཅིག་ད་ལྟོ་ང་བཅས་ར་ཐོབ་མི་གི་གྲས་ཁ་ལས་ང་བཅས་ཀྱིས་བལྟ་ཡི་པ་ལགས། ཁབ་ཐེངས་གཉིས་པམ་འདི་ག་དེམ་ཅིག་ཐོབ་ནུག་ཟེར། ད་ཨ་ནཱ་ལས་བརྒྱ་ཆ་ལས་འབད་བ་ཅིན་6དེ་ཅིག་གིས་ཁབ་མ་རྐྱབ་པར་འདུག་ལགས། ཁབ་ཐེངས་གཉིས་པ་མ་ཐོབ་པར། ད་ཨ་ནི་ཚུ་ཨིན་པ་ཅིན་འདི་ཁབ་འདི་བཙུགས་ནི་འདི་གནམ་མེད་ས་མེད་ཁག་ཆེ་ལགས། ལགས་སོ། ཨ་ནི་འབད་ནི་འདི་གིས་ཨ་ནི་མ་རྐྱབ་མི་ཚུ་འདི་ད་ལོག་སྟེ་ར་ད་ཕར་ལས་ཕྱི་ཁ་ལས་བྱོན་ནང་ན་གི་ཡང་ཡང་ཆ་མངམ་སྦེ་བཏང་འབདཝ་ད་ལུ་ཁོང་ར་ལུ་གནམ་མེད་ས་མེད་ཉེན་ཁ་འོང་ནི་མས་པ་ལགས། ལགས་སོ། ཏེ་ཁབ་ཀྱི་འདི་ཉེན་ཁ་མེདཔ་འདི་ང་བཅས་ར་ག་ར་མཁྱེན་ས་ཨིན། ལགས་སོ། ད་བརྒྱ་ཆ་ལས་97 98རེ་རྐྱབ་མི་ཨ་ལུ་ཚུ་འབད་བ་ཅིན་བརྒྱ་ཆ་ལས་འདི་བརྒྱ་ཆ་སྦེ་བཙུགས་ད་ནུག་ལགས། ཨ་ནི་འབད་རུང་ཉེན་ཁ་མིན་འདུག། ལགས་སོ། ཨ་ནི་འབད་ནི་འདི་གིས་རེ་རེ་གཉིས་གཉིས་ཁབ་མ་རྐྱབ་མི་ཚུ་ཡོད་པ་ཅིན་ཏེ་ཡང་བསྐྱར་དུ་ར་ང་བཅས་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས། ཁབ་འདི་བཞེས་གནང་ཟེར། ལགས་སོ། ཏེ་ཡང་བཞེས་ཏེ་འབད་བ་ཅིན་དེ་ལས་ཉེན་ཁ་ག་ཏེ་ར་འགྱོ་རུང་ཉེན་ཁ་མིན་འདུག་ལགས་ཨ་ནི། ལགས་སོ། ད་གྲོས་བསྡུར་འབད་སྡོད་སྡོད་པ་ན་ར་དུས་ཚོད་རྫོགས་སོ་ཡི་ལགས། ད་དུས་ཚོད་རྫོགས་ཡོད་པ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་དྲི་བ་ཞུ་དགོཔ་ད་རུང་དག་ཅིག་ཡོད། ཨིན་རུང་དུས་ཚོད་ཀྱིས་མ་ལང་ལགས། ཏེ་འབད་དེ་འབད་སོང་ཅི་རུང་ང་བཅས་ཀྱིས་དུས་མཐུན་སྙན་ཞུ་ཟེར་ད་དོན་ཚན་ར་དེ་སྦེ་ཡོད་ལགས། ཏེ་དུས་མཐུན་སྙན་ཞུ་ཚུ་འབད་དགོཔ་རེ་ཐོན་འབད་བ་ཅིན་ཏེ་ལོག་སྟེ་ནཱ་ཌོག་ཊར་དང་གཅིག་ཁར་ལུ་ཏེ་ད་འབྲེལ་བ་འཐབ་སྦེ་འབད་ཞིནམ་ལས་ང་བཅས་ལས་རིམ་ཅིག་ད་རེས་ཏེ་ད་འགོ་འདྲེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནད་ཡམས་དང་འབྲེལ་བའི་གི་དུས་མཐུན་སྙན་ཞུ་དང་ཏེ་དེ་ལས་ཏེ་ས་མཚམས་སྒོ་རའི་གྲ་སྒྲིག་ཟེར་བའི་སྒང་ལས་ཏེ་ནད་ཡམས་ནཱ་འབྲུག་རྒྱལ་ཁབ་ནང་གི་སྙན་ཞུ་ཚུ་འདི་ད་ཌོག་ཊར་གྱིས་མ་བཏུབ་བཏུབ་སྦེ་ར་གསུངས་གནང་ཡི། ཏེ་དེའི་ནང་དོན་ཉིད་ལས་ས་མཚམས་སྒོ་རའི་གི་ཐད་ལས་འབད་དེ་འབད་སོང་ཅི་རུང་དེ་ནང་ལུ་ཏེ་ད་ག་དེ་སྦེ་འབད་དགོཔ་ཨིན་ན་སྐོར་ལས་ད་མ་གཞི་ད་དངོས་མཐོང་དང་གྲོས་བསྡུར་གྱི་ལས་རིམ་ཚུ་མར་ཕུན་ཚོགས་གླིང་ལས་སྦེ་འགོ་འདྲེན་འཐབ་ཅི། ཏེ་ཨིན་དེ་འབད་སོང་ཅི་རུང་དེ་ཚུ་ཁག་ཆེ་བའི་གི་དུས་ཚོད་དང་བསྟུན་ཏེ་ད་དུས་མཐུན་སྙན་ཞུ་རེ་འབད་དགོཔ་ཐོན་འགྱོ་ཅི་འབད་བ་ཅིན་ང་བཅས་ཀྱིས་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ར་ཏེ་ད་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ཏེ་ལས་རིམ་འདི་ཏེ་དུས་ཚོད་དེམ་ཅིག་སྦེ་ཚང་མི་ཨིན་ཟེར་ཞུ་ནི། ས་གནས་ཐེམ་ཐད་ཁར་ལས་ཕར་ཏེ་བཞུགས་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པའི་གི་དགོངས་དོན་དང་འཁྲིལ་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1003939ཅན་མ་ཆགས་མི་ MSNG Enterprise དང་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་ཆགས་མི་ MS Bhutan Furniture Manufacturing Unit གཉིསཔོ་འདི་འཕྲོ་ལས་ར་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཨིན་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་བརྒྱད་པའི་ཚེས་8ལས་10 སྤྱི་ཟླ་10པའི་གི་སྤྱི་ཚེས་3ལས་5 ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་བཅུ་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེམ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་མཁོ་མེད་མི་དགོ་ཟེར་མས། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་སྦྱར་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ནོར་ན་མི་དང་ས་ཕུད་མི་དེ་ལས་ཞིང་ཁ་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་གནང་ལེབ་དབུ་ཆེ་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་བཙུགས་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམས་ས་ལུ་བཙོག་ཆུ་ཁེངས་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་སྟོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་སྒོ་ཅིག་ངོས་འཛིན་འབད་དེ་ནོར་ཤི་ཤུག་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་སྒོ་ལས་ཐག་རིང་ས་ཅིག་ཁར་ནོར་གྱི་ཆག་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྱངམ་ཚུ་མ་ཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་དྲངམ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམས་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རིམ་བྱོན་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་དང་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་རྒྱ་སྐྱེད་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གིས་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གིས་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་འཆི་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་འཁྱིད་ཅོག་ད་སྤྱན་སྔ་ལས་སླབ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆ་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོདཔ། ICTG མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ICTGགིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནཱ་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་ཡོད་པ་ཅིན་ལེགས་ཤོམ་ཡོད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། གཞུང་གི་ICTGའཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ། རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན། དགེ་གནས་ཁ་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པན་སྦང་དང་ཡུ་བི་ལབ་ཙ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTG་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48་ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་དར་སའི་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ས་གནས་ཁག་ལས་ཕར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་ཏེ་ཊེ་རེནསི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་ཏེ་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་ལུ་སྦེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་ལུ་གྲལ་བཞུགས་གནང་ནུག། ཁེ་ན་ཌ་གིས་གཟའ་ཉིམ་གི་ཚེ་ལས་ཏེ་ནད་ཡམས་ཀོ་བིཌ་19་དང་འབྲེལ་བའི་གི་ཚད་འཛིན་གྱི་ལམ་ལུགས་ཚུ་ག་ར་ཏེ་ཡངས་ཆག་བཏང་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་དུ་ཞུ་གེ། འབྲུག་ཨོ་ལིམ་པིག་ཚོགས་པའི་གི་གཙོ་འཛིན་ཏེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་ཊེ་རེནསི་བྷུ་ཊཱན་ཊེ་རེལ་ཟེར་ཏེ་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། ཏེ་ཧཱ་ལས་བཀྲ་ཤིས་སྒང་ཚུན་ཚོད་ཏེ་ཀི་ལོ་མི་ཊར་403་འབད་མི་མི་ལམ་འདི་རྫོང་ཁག་དགུ་དང་རྒེད་འོག་27་དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོཝ་ཨིན་མས། རྨི་ལམ་སྒོ་འབྱེད་གནང་ས་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་དཔོན་ཁག་ཚུ་གིས་གྲལ་ཁར་གཏོགས་གནང་ནུག། རྨི་ལམ་སྒོ་འབྱེད་གནང་བའི་ཤུལ་ལུ་བློན་ཆེན་གྱིས་དབུ་ཁྲིད་མཛད་དེ་འགོ་དཔོན་ཚུ་གིས་སེམས་རྟོགས་ཁ་རྫོང་ནང་ལས་འགོ་བཙུགས་ཏེ་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་སྤུ་ན་ཁ་ཚུན་ཚོད་ཀི་ལོ་མི་ཊར་35བྱོན་ཡོདཔ་ཨིན། འབྲུག་རྒྱུན་འགྲུལ་རྨི་ལམ་ལོག་སྟེ་སེལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་སྟེ་སེལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། རྫོང་གཅིག་ནང་ལས་སྦེ་གཅིག་ནང་ལུ་ཏེ་ང་བཅས་ར་གི་ཁ་འཐེན་རེ་ལ་ལུ་ཅིག་ཁ་འཐེན་སྦེ་ཨིན་པས། ལ་ལུ་ཅིག་ཡིག་ཐོག་གི་ཐོག་ལས་སྦེ་ཁ་འཐེན་འདི་ཚུ་ག་ར་ཏེ་ཨ་ནི་ལམ་ནང་ལས་སྦེ་འགྱོ་སྟེ་ཏེ་ཨ་ནི་སྦེ་མཛད་ནུག་ཟེར་ཞུ་དོ་ལགས། ཏེ་ང་བཅས་ར་དཔོན་འདི་ཚུ་གིས་ཏེ་ཁ་འཐེན་རེ་བཏང་སྟེ་འབད་མི་འདི་ཚུ་ག་ར་ཨ་ནི་ཏེ་ཨ་ནི་ལམ་ནང་ལས་སྦེ་ར་བརྒྱུད་དེ་ཏེ་ལག་ལེན་འཐབ་ནུག་ཟེར་ཞུ་དོ་ལགས། རྨི་ལམ་ལོག་སྟེ་སེལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་སེམ་བི་ལིད་ཀྱིས་འབྲུག་ལྟ་བཤལ་ཚོགས་སྡེ་དང་ཆ་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། We wanted to restore a cultural asset. ང་བཅས་ཀྱི་ཁ་ཐུག་ལས་འབྲུག་ལུ་ལམ་སྲོལ་དང་འབྲེལ་བའི་ཉམས་གསོ་གི་ལཱ་ཚུ་འབད་ཞིནམ་ལས་ན་གཞོན་ཚུ་གིས་ཧ་གོ་སྦེ་བཟོ་ནི་གི་རེ་བ་བསྐྱེད་ཅི། ད་རུང་ས་ག་ག་གི་སྐུ་ཚུ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་སྤྱི་གི་ལྟ་བཤལཔ་ཚུ་འོང་བཅུག་ནི་ལུ་དམིགས་གཏད་བསྐྱེདཔ་ཨིན། ད་རུང་བདེ་སྲུངཔ་དང་སི་ཀའུཊསི་དེ་ལས་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་གཡུས་ཚན་ཁག་དང་གཞུང་གི་ཡིག་ཚང་དེ་བཟུམ་སྦེ་ལས་འཛིན་ཁག་ལས་འཐུས་མི་ཚུ་བརྩིས་ཏེ་མི་900ལྷགཔ་ཅིག་གིས་གྲོགས་རམ་འབད་ཡོདཔ་ཨིན་མས། འབྲུག་རྒྱུན་འགྲུལ་རྨི་ལམ་སྒོ་འབྱེད་དང་འབྲེལ་ཏེ་ད་རེས་ན་གཞོན་སི་ཀའུཊསི་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་ལམ་འདི་བདའ་སྟེ་འགྱོ་བའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཀྲ་ཤིས་སྒང་ལྷོད་ལྷོད་བསྡོམས་ཀྱིས་ཉིནམ་35གི་རྩིས་འགོར་ནི་ཨིན་མས། ང་བཅས་ར་གི་ལམ་འདི་ལེགས་ཤོམ་སྦེ་སེལ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ལས་ཀྱི་མི་ཚུ་ཡང་ཏེ་ཕར་ཚུར་འགྱོཝ་ད་ལུ་རྒྱུན་འགྲུལ་འབད་བ་ཅིན་དེ་ཡང་སྟབས་བདེ་ཏོག་ཏོ་འོང་ནི་མས་ལགས། ཅིག་མ་འོངས་པ་གི་ན་གཞོན་འདི་ཚུ་གིས་ཏེ་ང་བཅས་ར་གི་ཏེ་ལམ་སྲོལ་གྱི་ཏེ་དེམ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཁོང་ན་གཞོན་ཚུ་ལུ་ཡང་ཏེ་ཕན་ཐབས་གནམ་མེད་ས་མེད་འོང་ནི་མས་ཟེར་ཞུ་དོ་ལགས། འབྲུག་རྒྱུན་འགྲུལ་རྨི་ལམ་སྒོ་འབྱེད་འབད་མི་དེ་གིས་དང་ཕུ་གི་སྲོལ་ཉམས་སྲུང་འབད་ནི་གིས་མ་དོ་བར་ལྟ་བཤལ་གྱི་ལས་སྡེ་ལུ་ཡང་ཕན་ཐོགས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་ལུ་གྲལ་བཞུགས་གནང་ནུག། ཏེ་སྤུར་སྦྱང་ནང་ལུ་མི་དབང་རྒྱལ་པོའི་གི་སྲསམོ་མཆོག་གིས་ཏེ་རྗེས་དྲན་གྱི་ཞབས་ཏོག་ནང་ལུ་གྲལ་བཞུགས་གནང་སྟེ་ཐུགས་སྨོན་དང་མྱ་ངན་གྱི་གུས་འདུད་ཕུལ་གནང་མི་ཁར་ཏེ་ཇ་པཱན་གྱི་ལུགས་སྲོལ་དང་འཁྲིལ་ཏེ་གིས་སྦེ་བློན་ཆེན་བགྲེསཔ་གཤགས་མི་གི་ཏེ་རྗེས་དྲན་མཆོད་བཤམ་ནང་ལུ་མེ་ཏོག་དཀརཔོ་ཅིག་ཡང་ཕུལ་གནང་ནུག། ཏེ་མི་དབང་སྲསམོ་མཆོག་གིས་ཇ་པཱན་གྱི་བློན་ཆེན་ཕུ་མིའོ་ཀི་ཤི་དཱ་དང་བློན་ཆེན་བགྲེསཔ་གཤགས་མི་གི་ཨམ་ཨ་ཀེ་ཨ་བེ་དང་གཅིག་ཁར་ཡང་ཏེ་ཕྱག་གནང་ཞིནམ་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་འབྲུག་མི་ཚུ་གི་ཧོངས་ལས་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་ལུ་ཐུགས་གསོ་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་བགྲེསཔ་ཀྱི་སྤུར་སྦྱང་དེ་ཡང་ཏེ་ཊོ་ཀིའོ་གི་ས་གནས་ནི་པོན་བུ་ཌོ་ཀཱན་ཟེར་ས་ལུ་ཏེ་འགོ་འདྲེན་འཐབ་ཡོདཔ་ད་ཏེ་དེ་ཁར་ལུ་ཇ་པཱན་གྱི་མི་དབང་སྐུ་འཁོར་དང་ཇ་པཱན་གཞུང་དང་མི་སེར་ཚུ་གི་འཐུས་མི་ཚུ་དེ་ལས་འཛམ་གླིང་གི་རྒྱལ་ཁབ་ཚུ་ལས་ཏེ་ངོ་ཚབ་ཚུ་དང་བློན་ཆེན་བགྲེསཔ་གཤགས་མི་ཏེ་ཁོ་ར་གི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། སྨན་ཁང་ནང་ལུ་ནདཔ་ལོང་ར་མ་ཚུགས་མི་དང་ཏེ་དབང་པོ་སྐྱོན་ཅན་དེ་ལས་ལོ་ན་རྒས་མི་དང་ཏེ་ཐུག་རྐྱེན་བྱུང་མི་ཚུ་གི་དོན་ལུ་ཆབ་གསང་སྦོ་ལོགས་ཁ་ལུ་མེད་པ་ཅིན་ཏེ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཏེ་ཨིན་རུང་འཕྲལ་ཁམས་ཅིག་ཁར་ལུ་སྤ་རོ་ལས་ཏེ་མགོན་ཁྱིམ་གྱི་ཕྱོགས་དང་གཅིག་གིས་ཏེ་མ་དངུལ་གྱི་རྒྱབ་སྐྱོར་འབད་དེ་གིས་སྦེ་འབྲུག་ཆབ་གསང་ལས་ཚོགས་ཀྱིས་ཏེ་ཧཱ་རྫོང་ཁག་གི་གསོ་བའི་ལས་ཚན་ལུ་ཏེ་ཕར་ཚུར་འབག་བཏུབ་པའི་གི་ཆབ་གསང་24གྲོགས་རམ་སྦེ་བྱིན་མི་དེ་གིས་ཏེ་ཁོང་ཆ་ཁྱབ་ལུ་ཕན་ཐོགས་བྱུང་ཚུགས་པའི་གི་རེ་བ་འདུག། ཧཱ་རྫོང་ཁག་སྨན་ཁང་དེ་གསརཔ་རྐྱབ་སྟེ་ཡོདཔ་ལས་ཆབ་གསང་གི་མཐུན་རྐྱེན་ཡང་མ་བཏུབ་བཏུབ་སྦེ་ར་ཡོདཔ་ཨིན། ཨིན་ས་ཅི་རུང་ནདཔ་ཚུ་ཆབ་གསང་བཏང་པ་ནདཔ་བཞག་སའི་ཁང་མིག་གི་ཕྱི་ཁར་འགྱོ་དགོཔ་ལས་ནདཔ་ལམ་འགྱོ་མ་ཚུགས་མི་ཚུ་ལུ་ཆབ་གསང་གི་མཐུན་རྐྱེན་དེ་གིས་སྟབས་མ་བདེཝ་དང་དཀའ་ངལ་བྱུང་མི་ཚུ་སེལ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ཁ་ཐུག་བཙུགས་ཏེ་འགྱོ་དགོ་ལགས། རེ་ལཱ་ཁག་ཤས་ཅིག་སྟེ། ཨ་ནི་བཟུམ་སྦེ་སྟབས་བདེ་ནི་མས་ལགས། མི་འབག་སྟེ་འགྱོ་མི་དགོ་པས་ལགས། ཏེ་ནི་མེན་ཏེ་ལཱ་ཁག་སྦེ་ལཱ་ཁག་ཤས་ཏེ་ཆིབས་ཏེ་འགྱོ་དགོ་པས་ལགས། ཐག་རིང་ས་འབདཝ་ད་ལགས། ཏེ་ཨ་ནི་འབད་བ་ཅིན་ཏེ་སྟབས་བདེ་དྲགས་མས་ལགས། ཕར་ཐིམ་ཕུ་ངེའི་ཆ་རོགས་ཅིག་གི་ཨ་མ་ནི་ཆབ་གསང་མ་པ་ལས་ཨ་ནི་བཏག་ས་མ་ཁེལ། ཨ་བ་ཤོར་ཤོར་ས་སྡོདཔ་ད་ཨ་ནི་རྒྱལ་བ་ཆ་ག་འབད་རུང་ང་བཅས་ར་ཆབ་གསང་ནི་བཏོག་སྟེ་བཏོག་ཟེར་རུང་ཨ་ནི་ལྟདམོ་འབད་བ་ལས་ གནམ་མེད་ས་མེད་ཨ་ནི་ག་ནི་མིན་ནུག་པ་ལགས། གནམ་མེད་ས་མེད་ཕན་པས། ཧེ་མ་གི་ཡོད་མི་གི་ཁེབ་ས་ཨ་ནི་གི་ཆབ་གསང་ཨ་ནི་གི་ཏེ་མ་པ་རོགས་ཕན་ནི་ཕན་ཕན་པས་ལགས། ག་སྦེ་ཟེར་ཕྱི་ཁར་འགྱོ་མ་དགོ། ང་བཅས་ར་ནང་འཁོད་ནང་འབད་དགོ་ལས་ད་བྱ་ཐབས་རོགས་འདི། ཏེ་ཨིན་རུང་ཧེ་མ་གི་ལས་ད་ད་ལྟོ་ཡོད་མི་འདི་གིས་ར་ད་གནམ་མེད་ས་མེད་མི་སེར་ལུ་ཏེ་མི་སེར་ཉམ་ཆུང་ལུ་ར་ནི་གི་གནམ་མེད་ས་མེད་ཕན་ཐོགས་པས། ག་སྦེ་ཟེར་བ་ཅིན་ཏེ་ནི་གིས་ང་བཅས་ནད་གཡོགཔ་ཅིག་ལས་ཏེ་ནི་དགའ་ཡི་ཟེར་ཞུ་ནི་ཨིན་ལགས། ག་སྦེ་ཟེར་ནད་གཡོགཔ་འབད་བ་ཅིན་ལགཔ་བཤལ་ཕར་བཀལ་ཚུར་བཀལ་འབད་དགོ་ལས་ཧེང་སྐལ་ར་ནདཔ་འདི་ཚུ་ལོག་ནི་གི་གཞི་ཅིག་མས་ལགས། ཏེ་ཨ་ནི་གུ་འབད་དགོ་ལས་རོགས་གཙང་ཏོག་བཞག་འབད་དགོ་ལས་ཏེ་ཆབ་གསང་འབད་དགོཔ་ཏེ་འབད། ཏེ་ནི་ནང་གནམ་མེད་ས་མེད་བྱ་ཐབས་བདེ་ཏོག་ཏོ་སྦེ་ར་ཏེ་ནི་སྦེ་མཇལ་འོང་མས་ལགས། ད་རུང་འབྲུག་ཆབ་གསང་ལས་ཚོགས་ཀྱིས་ཆབ་གསང་གི་མཐུན་རྐྱེན་ཚུ་གཞན་མི་གསོ་བའི་སྨན་ཁང་ཚུ་ནང་ལུ་ཡང་བཀྲམ་ནི་གི་འཆར་གཞི་ཡོདཔ་ཨིན་མས། ཆུ་ཁ་ལས་ཀྱི་ཧེལཐ་ཝར་ཀར་ཅིག་གིས་ང་བཅས་ལུ་ཨ་ནི་སྐབས་འདི་ཏན་ཏན་འབད་དོ་བ་ལགས། ད་SNV དང་ཚུ་གིས་སྦེ་ཞིབ་འཚོལ་ཅིག་འབད་དོ་ད་ལུ་ང་བཅས་ཀྱི་སྨན་ཁང་མང་ཤོས་ཅིག་ནང་སྨན་ཁང་ཆུང་བ་དང་ཚུ་མང་ཤོས་ཅིག་ནང་ར་ཆབ་གསང་ཚུ་ཨ་ཙི་ཅིག་ནདཔ་གིས་ལྷོད་མ་ཚུགས། མི་རྒན་རྒས་ཀྱིས་ལྷོད་མ་ཚུགསཔ་སྦེ་འདུག། ཕྱི་ཁར་སྦེ་འདུག། ཨ་ཙི་སྟབས་མི་བདེ་བས་ཟེར་ནདཔ་ཚུདཔ་ད་ལུ། ཨ་ནི་སྦེ་ད་རྫོང་ཁག་རྫོང་ཁག་ནང་ལས་སྦེ་ཏེ་ད་ནེམ་རེ་འབད་མི་མིན་ནུག་ག་ཟེར་མནོ་སྦེ་ང་བཅས་ཀྱིས་ཨ་ནི་མེ་སྟག་གི་སྦྱིན་བདག་ཚེ་སྟོབས་རྒྱལ་ལུ་ཨེ་པྲོཆ་འབད་དོ་ད་ལུ་ཏེ་ད་རོགས་ཁོ་ཁ་ཐུག་ལས་ཕར་ཧཱ་ལུ་འདི་ད་ཁོ་ར་གིས་འབད་ད་གེ་ཟེར། དེ་བཟུམ་སྦེ་ཆབ་གསང་གི་མ་དངུལ་རྒྱབ་སྐྱོར་འབད་མི་མགོན་ཁྱིམ་གྱི་ཇོ་བདག་ཚེ་རིང་སྟོབས་རྒྱས་ཀྱིས་ཡང་ཕར་ཚུར་འབག་བཏུབ་པའི་གི་ཆབ་གསང་གི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་ཁས་ལེན་འབད་དེ་སྦེ་འདུག། ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་ནངས་པ་ཕྱི་ལས་ནང་འདྲེན་འབད་དེ་ཡོད་མི་ཏེ་ཚོང་གི་རིགས་ཧ་ལམ་ག་ར་ཆུ་ཤོག་ནང་བསྡམས་ཏེ་འོང་དོ་ཡོདཔ་ད་ཏེ་འདི་ནང་ལུ་ཡོད་མི་ཐོན་སྐྱེད་ཚུ་ལག་ལེན་འཐབ་པའི་གི་ཤུལ་ཆུ་ཤོག་ཚུ་ཕྱགས་སྙིགས་ནང་ལུ་བཀོ་དོ་ཡོདཔ་ཨིན། ཏེ་ཆུ་ཤོག་ཚུ་རུལ་ཚུན་ཚོད་ལུ་ལོ་མ་ཧིང་ཚུ་ཅིག་འགོརཝ་ཨིན་མས། དེ་འབདཝ་ལས་ཆུ་ཤོག་གི་ཕྱགས་སྙིགས་དང་ཏེ་ཆུ་ཤོག་ནང་འདྲེན་འཐབ་མི་ཚུ་ཏེ་མར་ཕབ་འབད་ནི་གི་དོན་ལུ་ཀྲོང་གསར་ལུ་སྦེ་ཏེ་ཟླཝ་གཅིག་གི་རིང་ཆུ་ཤོག་གིས་སྦེ་ཏེ་ཐོན་སྐྱེད་མ་འདྲཝ་འཐག་ནི་གི་སྦྱོང་བརྡར་ཅིག་བྱིན་པའི་བསྒང་འདུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་མོང་སྒར་ལས་ཨིན་མི་འཇམ་དབྱངས་མཚོ་སྐྱིད་ཨིནམ་ད་མོ་གིས་ཐགས་འཐག་སྟེ་ལོ་ལེ་ཤ་སོང་ཡོད་རུང་ཆུ་ཤོག་གི་ཕྱགས་སྙིགས་ཚུ་ལས་དྲ་ཕད་འཐག་མི་འདི་འགོ་དང་པ་ཨིན་མས། དང་པ་རང་ལུ་ཁེ་ཕན་འདུག་པ་ས། དེ་ལས་གཉིས་པ་འདི་རང་བཞིན་གནས་སྟངས་ལུ་ཕན་ཐོགས་པས་ས། ཨ་ནི་བཟུམ་སྦེ་ཝེསཊ་འདི་ཚུ་ཨ་ནི་བཟུམ་སྦེ་ཀ་ལེཀཊ་འབད་སྦེ་ཨ་ནི་བཟུམ་སྦེ་འཐག་ས་འཐག་སྦེ་ཨ་ནི་བཟུམ་སྦེ་རང་གིས་རང་འཐག་སྦེ་ཨ་ནི་བཟུམ་སྦེ་རོགས་ཀྱི་གདོང་ཁར་ལྕོགས་གྲུབ་བསྟན་སྦེ་ཨ་ནི་བཟུམ་སྦེ་འབདཝ་ད་འདི་དཔའ་ཡང་ཐོན་པ་ས། མོ་བཟུམ་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་གཞན་19ཡོདཔ་ད་ཁོང་ཆ་ཁྱབ་ཡང་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་ཀྲོང་གསར་བུམ་ཐང་དང་མོང་སྒར་ལས་ཨིན་མས། ཏེ་ཁོང་ཆ་ཁྱབ་ཀྱིས་དྲ་ཕད་ཚུ་འཐག་དོ་ཡོདཔ་ད་དེ་ཚུ་ཡང་ཕྱི་ལས་ནང་འདྲེན་འབད་ཡོད་མི་ཚུ་བཟུམ་སྦེ་མཐོངམ་ཨིན་མས། ཧེནཌ་བེག་ལོ་ཕུཊ་མེཊ་ང་བཅས་ཀྱི་སོ་ཕ་གི་ཨ་ནི་བཟུམ་གདན་ཨ་ནི་ཚུ་ག་ར་ཕྱི་རྒྱལ་ལས་ནང་འདྲེན་འབད་དེ་འདུག། ཏེ་ཨ་ནི་འདི་ཚུ་ད་ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་མས་ལགས། ད་ང་བཅས་ར་གི་ན་གཞོན་འདི་ཚུ་ལུ་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། པེན་སིལ་བེག། ང་བཅས་ཀྱིས་པི་སི་བཙུགས་སའི་ཧོད་དང་དྲ་ཕད་དེ་ལས་གློག་རིག་ལེབ་ཊོབ་བཙུགས་སའི་དྲ་ཕད་དང་བེ་ཏེན་གྱི་ཤུབས་ཚུ་འཐག་ཚུགས། མ་གཞི་ཅ་ཆས་འདི་ཚུ་གོང་མཐོ་བས། ཨིན་རུང་ང་བཅས་རའི་བཟོ་ཚུགས་པ་ཅིན་ཕན་ཐོགས་ནི་མས། यो फाइदा रहेछ सर। ད་ང་བཅས་དབང་པོ་སྐྱོན་ཅན་ཨ་ལོ་ཚུ་ལུ་ལཱ་ག་ནི་ཡང་མེད་པར་སྡོདཔ་ད་ལུ་ཨ་ནི་བཟུམ་ཐོབ་སྦེ་འབདཝ་ད་ལུ་ཁོང་འདི་ཚུ་གིས་ཤུལ་མ་ཡང་ཕན་ཐོགས་སྦོམ་འདུག། དེ་ལས་འོང་འབབ་ཡང་ཨ་ཙི་རེ་ཐོབ་ཚུགས་ནི་མས་ཟེར་མནོཝ་མས། ཏེ་ང་བཅས་ཅིག་འདི་ང་བཅས་ཀྱིས་ག་ཅི་མནོ་ཡི་ཟེར་བ་ཅིན་ཨ་ནི་བཟུམ་ང་བཅས་ཀྱིས་སྤང་ཐང་ནང་འཐག་ཚུགས་པ་ཅིན་ཕྱགས་སྙིགས་འདི་མར་ཕབ་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ག་ཅི་འབད་ཨ་ནི་སྤང་ཐང་རེ་རེ་ནང་ང་བཅས་ཆུ་ཤུབས་བོ་ར་འབད་བ་ཅིན་བོ་ར་10་15དེ་ཅིག་ཡོད་རུང་ཡང་མི་ལང་པས། ཏེ་ང་གིས་མནོ་ཡི་ཨ་ནི་སྤང་ཐང་གི་ཏེ་ང་བཅས་ཊེ་ནིང་ད་རེས་སྐབས་ཅིག་སྦྱོང་བརྡར་བྱིན་ཚུགས་པ་ཅིན་ཆུ་ཤུབས་འདི་མར་ཕབ་གནམ་མེད་ས་མེད་ང་བཅས་ཀྱིས་མར་ཕབ་འགྱོ་ཚུགས་ནི་མས་ཟེར། ཨིན་རུང་སྦྱོང་བརྡར་བྱིན་མི་ཚུ་གིས་འབད་བ་ཅིན་མི་ཚུ་གིས་ཕྱགས་སྙིགས་མ་བཀོ་བའི་ཧེ་མ་ལས་ཕྱི་སེལ་རྐྱབ་དགོཔ་འདུག་ཟེར་ཨིནམ་ད་དེ་སྦེ་འབད་ད་པ་ཅིན་ཆུ་ཤོག་ཚུ་ཐགས་འཐག་ནིའི་དོན་ལུ་ལོག་སྟེ་ལག་ལེན་འཐབ་བཏུབ་པས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་འབད་ཚར་ཞིནམ་ལས་ཁོང་རའི་རྫོང་ཁག་ནང་ལོག་འགྱོ་ཞིནམ་ལས་རིག་རྩལ་འདི་མི་གཞན་ཚུ་ལུ་སྟོན་ནི་ཨིན་མས། ཏེ་སྦྱོང་བརྡར་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་མི་སྦྱོང་བརྡར་འདི་གིས་ཡུན་བརྟན་གྱི་ཕྱགས་སྙིགས་འཛིན་སྐྱོང་ལུ་ཕན་ཐོགས་པའི་ཁར་རྒྱལ་ཁབ་ནང་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་འཚོ་བ་སྐྱོང་ནི་གི་གོ་སྐབས་བྱིན་ནི་ལུ་དམིགས་ཏེ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀེ་ན་ཌ་གིས་གཟའ་ཉིམ་གི་ཚེ་ལས་ཏེ་གནམ་གྲུ་དང་རེལ་ནང་འོང་མི་ཚུ་གི་དོན་ལུ་ཏེ་སྨན་ཁབ་རྐྱབ་དགོ་མི་དང་ཏེ་ཁ་རས་སྤུ་དགོ་མི་ཚུ་རྩིས་ཏེ་གིས་སྦེ་ཏེ་ནད་ཡམས་ཀོ་བིཌ་19་དང་འབྲེལ་བའི་གི་ཚད་འཛིན་གྱི་ལམ་ལུགས་ཚུ་ག་ར་ཏེ་ཡངས་ཆག་བཏང་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཏེ་དེ་སྦེ་འབད་མི་དེ་གིས་ཀེ་ན་ཌ་གི་ལྟ་བཤལ་ལས་སྡེ་དེ་ཏེ་ཡར་དྲག་བཏང་ཚུགས་ནི་བཟུམ་ཅིག་འདུག་ཟེར་བཀོད་ནུག། ཚད་འཛིན་གྱི་ལམ་ལུགས་ཡངས་ཆག་བཏང་ནི་སྦེ་ཐག་བཅད་མི་དེ་ཡང་རྒྱལ་ཁབ་དེ་ནང་གི་སྨན་ཁབ་ཀྱི་ཁྱབ་ཚད་དང་སྨན་ཁབ་དང་སྨན་དཔྱད་གསརཔ་ཐོབ་ཚུགས་མི་དེ་ལས་རྒྱལ་ཁབ་དེ་ནང་ནད་གཞི་ཁྱབ་སྤེལ་འགྱོ་བའི་དུས་ཚོད་ལས་ཐོན་ཡོད་པའི་གི་གནད་དོན་ཚུ་གུ་གཞི་བཞག་སྟེ་ཨིན་མས། ཏེ་ཀེ་ན་ཌ་གི་མི་རློབས་ལོ་12་ཡན་ཆད་འབད་མི་བརྒྱ་ཆ་90་ལྷགཔ་ཅིག་གིས་སྨན་ཁབ་ཚུ་རྐྱབ་སྟེ་ཡོདཔ་སྦེ་ཨིན་མས། ད་རེས་ཀྱི་ཟླཝ་ནང་རྒྱལ་ཁབ་དེ་གི་མི་རྒན་ཤོས་ཚུ་གི་དོན་ལུ་ཨོ་མི་ཀྲོན་གྱི་ནད་འབུབ་བཀག་ཚུགས་པའི་གི་ནུས་པ་ཡོད་མི་མོ་ཌར་ན་གི་སྨན་ཁབ་གསརཔ་དེ་ཡང་ཆ་འཇོག་འབད་ཡོདཔ་ཨིན། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ཀེ་ན་ཌ་གི་གསོ་བའི་བློན་པོ་གིས་ག་དེམ་ཅིག་སྦེ་གཞུང་གི་ཁ་ཐུག་ལས་ཚད་འཛིན་གྱི་ལམ་ལུགས་ཚུ་ལོག་སྟེ་ལག་ལེན་འཐབ་དགོ་པ་ཅིན་གྲ་སྒྲིག་འབད་ཡོད་ཟེར་བཤད་ནུག། ཏེ་གཟའ་ཉིམ་གི་ཚེ་ལས་ཕར་ཚུར་རྒྱུན་འགྲུལ་འཐབ་མི་ག་ར་ཨིན་རུང་གསོ་བའི་བརྡ་དོན་ཚུ་བྱིན་མི་དགོ་པའི་ཁར་སྨན་ཁབ་རྐྱབ་སྟེ་ཡོད་པའི་ར་ཁུངས་ཡང་བཀལ་མི་དགོ་ནི་མས། དེ་ལས་གནམ་གྲུ་དང་རེལ་ཚུ་ནང་རྒྱུན་འགྲུལ་འཐབ་མི་ཚུ་ཁ་རས་སྤུབ་དགོཔ་སྦེ་ཡོད་མི་དེ་ཡང་ཡངས་ཆག་བཏངམ་ཨིནམ་མ་ཚད་འགྲུལ་ཆེན་ནང་འགྱོ་མི་དང་ལཱ་འབད་མི་ཚུ་ཡང་སྨན་ཁབ་རྐྱབ་མ་དགོ་པའི་ཁར་ནད་གཞི་གི་བརྟག་དཔྱད་ཡང་འབད་མི་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་བཀྲ་ཤིས་ཀྱིས་སྙན་ཞུ་འབདཝ་ཨིན། འགྲུལ་འཕྲིན་གྱི་རིམ་ལུགས་ཝཊས་ཨེཔ་བཟོ་མི་ཚུ་གིས་ཏེ་འཕྲལ་ཁམས་ཅིག་ཁར་ལུ་རིམ་ལུགས་དུས་མཐུན་འབད་མི་དེ་ནང་ལུ་ཏེ་ཉེན་སྲུང་གི་སྟབས་མ་བདེཝ་ཅིག་ཡོདཔ་སྦེ་མཐོང་ཡོདཔ་ཨིན་མས། ཏེ་སྟབས་མ་བདེཝ་དེ་ཡང་རིམ་ལུགས་ནང་ལུ་གསང་བའི་ཐོག་ལས་འཛུལ་ཏེ་གིས་སྦེ་ཏེ་ལས་རིམ་བཀོད་མི་ཚུ་གིས་རིམ་ལུགས་ལག་ལེན་འཐབ་མི་གི་ཏེ་འགྲུལ་འཕྲིན་ཚུ་ནང་ལུ་འཛུལ་ཚུགས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་རིམ་ལུགས་ལག་ལེན་འཐབ་མི་ཚུ་གིས་ཏེ་ཁོང་ར་གི་འགྲུལ་འཕྲིན་ནང་ལུ་རིམ་ལུགས་དེ་ག་དེ་མགྱོགས་མགྱོགས་དུས་མཐུན་འབད་དགོཔ་སྦེ་སླབ་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་ཏེ་ཊེ་རེནསི་བྷུ་ཊཱན་ཊེལ་ཟེར་འབྲུག་རྒྱུན་འགྲུལ་མི་ལམ་དེ་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་ལུ་གྲལ་བཞུགས་གནང་ནུག། ཀེ་ན་ཌ་གིས་གཟའ་ཉིམ་གི་ཚེ་ལས་ཏེ་ནད་ཡམས་ཀོ་བིཌ་19་དང་འབྲེལ་བའི་གི་ཚད་འཛིན་གྱི་ལམ་ལུགས་ཚུ་ག་ར་ཡངས་ཆག་བཏང་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ལས་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་72ཀྱི་རིང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་8པའི་གི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་གསརཔ་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་5་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་ཡིག་ཚང་གསརཔ་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱད་ར་ཕྱད་སོང་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་འཁྱིད་ཅོག་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོདཔ། ICTG མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ICTGགིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནཱ་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་ཡོད་པ་ཅིན་ལེགས་ཤོམ་ཡོད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། གཞུང་གིས་ICTGའཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་རྒན་ནད་ཁང་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པན་སྦང་དང་ཡུལ་སྦིས་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTGཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། ཡ་ཅེ། ཡ་ཅེ། ཝེ། ཡ་ཅེ། ནི་ཅི་ཅེ། ཝེ། ཡ་ཅེ། ཝེ། རོ་ཅི་ཀི་ལ་ཤར་ཀོ་ཝེ། ཝེ། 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 ཅི་ཅེ། ཆུ་ཚོད་མ་ཐག་པ། ང་རོ་ཅི་ད་བེ་འུ་ར་དེ། ད་ཆུ་ར་ཀི་ར་ཡིན་འདི་གི་ད་ཅེ། དེ་ང་རོ་ཅི་གི་སོ་ཏག་ཏག་དྲག་དྲག་ད་ཨ་པ་ཁྱོད་ལུ་ནང་ཆ་ལས་སླབ་ཅི་མེན་ན་ཏེ། ཁྱོད་ར་རྐྱངམ་ཅིག་སྦེ་མ་ཤོར་ཏེ། འོངམ་ད་ལུ་ཆ་ར་དང་གཅིག་ཁར་ཤོག་ཟེར་སླབ་སླབ་མེན་མོ། རོ་ཁྱི་བདའ་འོངམ་ད་འགྱོ་ནི་མ་མ་ཏེ། འགྱོ་བ་ཅིན་རོ་ཁྱི་སོ་ཏོ་མ་ཏེ། ཁྱོད་ཅ་རེ་བརྗེད་སོང་མས་ཏེ། བདུན་ཕྲག་གཉིས་ཀྱི་ཧེ་མ་ཨཔ་བསམ་གཏན་བུ་འདི་རོ་ཁྱི་སོ་བཏབ་བྱུང་ཟེར་ཁྱོད་ཅ་རེ་བརྗེད་སོང་། ཨ་པ། རོ་ཁྱི་གིས་སོ་ཆུང་ཀུ་ཅིག་བཏབ་ཅིན་མི་ག་ཅི་སྦེ་ཤེས་ན། ཅི་ཅི། ཨ་ནི་ཨཔ་བསམ་གཏན་བུ་བྱུང་མི་འདི་ཟི་བ་ཁོང་ར་ར་འདུག་པ་ཏེ། ཏེ་རོ་ཁྱི་སོ་བཏབ་ཅིན་དུས་འཕྲལ་ལས་སྨན་ཁང་ནང་མ་བསྐྱལ། དེ་མ་ཚད་སོ་བཏབ་མི་རོ་ཁྱི་འདི་ཁྱོད་ནི་ཅན་འབད་ནི་འདི་གིས་བུ་འདི་དེ་ལས་ཏེ་ཤི་སོང་ན་མ་ཏེ། ཨ་ལུ་སོང་མ་ཏེ་རི་ག་ཅི་ཅི་ག་ནི་ཡང་མ་འབད་ཡ། ག་ནི་མ་འབད་ཡ་ཡི། ཏེ་ཨ་པ་ངེའི་ཆ་རོགས་ཨོ་མོ་འདི་རོ་ཁྱི་སོ་བཏབ་རུང་ག་ཅི་ཡང་མ་འབད་ཏེ། ཨ་ཞེ་ནག་གི་བུམོ་འདི་ཡ། ཨོ་ཨ་ཞེ་ནག་ཁོ་གི་བུམོ་འདི། ཨ་ཞེ་ནག་གི་བུམོ་འདི་འདི་རོ་ཁྱི་སོ་བཏབ་སྦེ་དུས་འཕྲལ་ལས་སྨན་ཁང་ནང་བསྐྱལ་ནུག་པ་ཏེ། དེ་མ་ཚད་རོ་ཁྱི་ཆེ་ནི་ཅན་མེན་པས་ལོ། རོ་ཁྱི་ཆེ་ནི་ཅན་ཨིནམ་མེན་ག་དེ་སྦེ་ཤེསཔ་ཨིན་ན། ད་ལྟོ་ནཱ་བུ་གིས་གཟིགས་མི་མཐོང་སྣང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་ཨིན་མི་རོ་ཁྱི་ལས་བརྟེན་སྤེལ་བའི་མཆེད་ནད་ཀྱི་སྐོར་ལས་ཨིན། ལྷག་པར་དུ་ང་བཅས་ཚུ་གིས་མཆེད་ནད་ཀྱི་སྐོར་ལས་དང་མཆེད་ནད་འདི་ག་དེ་སྦེ་སྤེལཝ་ཨིན་ན་གི་སྐོར་ལས་ཤེས་དགོཔ་འདི་གནམ་མེད་ས་མེད་གལ་ཆེ། ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ལུ་མཆེད་ནད་འདི་རོ་ཁྱི་གིས་སྦེ་སྤེལ་ཏེ་འདུག། དེ་འབདཝ་ལས་མཆེད་ནད་ཀྱི་སྐོར་ལས་ཁ་གསལ་སྦེ་ང་བཅས་ར་སྒོ་ནོར་སྨན་པ་ལས་ཉན་གེ་ལགས། ཏེ་དྲུང་འཚོ་ནད་གཞི་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ལགས། ད་ནི་རོ་ཁྱི་མཆེད་ནད་འདི་ད་ངོ་མ་འབད་བ་ཅིན་ད་ང་བཅས་ར་ནད་འབུབ་ཏེ་རོ་ཁྱི་ལུ་འཛིན་ཏེ་གིས་སྦེ་ཏེ་ནད་གཞི་འདི་སྤེལཝ་ཨིན་པས་ཟེར་ཞུ་ནི། ཏེ་ཨིང་སྐད་ནང་ལས་འབད་བ་ཅིན་འདི་ངོ་མ་འདི་ད་ང་བཅས་བཱའི་རལ་ཌི་ཟིས་ཟེར་གོཝ་ཨིན་ལགས། ད་ནཱ་དྲུང་འཚོ་གིས་འབད་བ་ཅིན་ཏེ་ནད་གཞི་འདི་གི་སྐོར་ལས་ང་བཅས་འབྲུག་མི་ཚུ་གིས་མཁྱེན་དགོཔ་ག་ཅི་ར་ཡོད་ག་སྨོ་ལགས། ཏེ་མཆེད་ནད་ཟེར་མི་ནད་གཞི་འདི་ཐོབ་ཚར་ཞིནམ་ལས་བཅོས་ཐབས་མེད་པའི་ནད་གཞི་ཅིག་ཨིན་ལགས། ཏེ་གཙོ་བོ་ར་ཏེ་སྔོན་འགོག་ལས་ཏེ་བཀག་འཛིན་འབད་དགོཔ་འདི་ཁག་ཆེ། ཏེ་གཉིས་པ་ལྷོདཔ་ད་ལུ་ཏེ་མཆེད་ནད་འདི་ཏེ་ང་བཅས་ར་སེམས་ཅན་ཚུ་གཙོ་བོ་ར་རོ་ཁྱི་ཏེ་དང་འདྲ་བའི་གཞན་མི་སེམས་ཅན་འོ་འཐུང་སེམས་ཅན་ཚུ་གིས་སོ་བཏབ་པ་ཅིན་འབོཝ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་སོ་བཏབ་ནི་ལས་འཛེམ་ནི་གི་འཛེམ་ཐབས་ཅིག། ཏེ་སོ་བཏབ་སྟེ་འབད་རུང་ཏེ་དུས་འཕྲལ་ལས་ཏེ་དེ་སྦེ་སྣང་མེད་བཅུག་སྟེ་བཞག་མ་བཞག་པར་སྦེ་དུས་འཕྲལ་ལས་སྨན་ཁང་ནང་འགྱོ་སྟེ་སྨན་ཁབ་རྐྱབ་ནི་གི་ལས་རིམ་ཚུ་རོགས་གཙོ་བོའི་ཁྱད་ཆོས་ཚུ་གིས་བརྩམ་ལགས། དེ་འབདན་རོ་ཁྱི་མཆེད་ནད་ཅན་གྱིས་སོ་མ་བཏབ་པ་ཅིན་ཏེ་མཆེད་ནད་འདི་མི་ཐོབ་ནི་མས་སྨོ་ལགས། ངོ་མ་འདི་ད་མང་ཆེ་བ་འབད་བ་ཅིན་འདི་རོ་ཁྱི་མཆེད་ནད་ཐོབ་ཚར་མི་རོ་ཁྱི་ཅིག་གིས་ཏེ་རོ་ཁྱི་སོ་སོ་ཅིག་ཡང་སོ་བཏབ་ཡང་ཅིན་སྒོ་ནོར་སེམས་ཅན་འབད་རུང་ང་བཅས་ར་མི་འབད་དེ་འབད་ཟེར་ཨ་ནི་གིས་སོ་བཏབ་སྟེ་གིས་སྦེ་ཡར་སོ་ཅིན་ཏེ་མང་ཆེ་བ་འབད་བ་ཅིན་ཏེ་ནི་གིས་སྤེལཝ་ཨིན་མས་ཟེར་ཞུ་ནི། ཨ་ནཱ་ལུ་ད་དོགས་པ་སེལ་དགོཔ་ཨ་ཙི་ཙི་ཡོད་ལགས། ཏེ་དང་པ་ར་ང་བཅས་མཆེད་ནད་མི་གུ་ཐོབ་མི་འདི་ཏེ་རོ་ཁྱི་རྐྱངམ་ཅིག་མེན་པར་ཏེ་འོ་འཐུང་སེམས་ཅན་ཏེ་ཨོམ་འཐུང་སྟེ་སྦོམ་མི་སེམས་ཅན་ག་ར་གིས་གལ་སྲིད་ག་དེམ་ཅིག་སྦེ་ང་བཅས་གཟུགས་ཁར་རྨ་ཡོད། ཏེ་རྨ་འདི་ཏེ་བཅད་ད་ཏེ་ཨ་ནི་འབད་བ་ཅིན་ཏེ་ནད་འབུབ་འདི་མཆེད་ནད་ཐོབ་མི་སེམས་ཅན་གྱི་མཚན་མ་ནང་ལས་བྱུང་སྟེ་གིས་ལགས། ཏེ་ཨ་ནི་སྦེ་ཐོབ་ཚུགས་ཡོད། ཏེ་འདི་དང་འདྲཝ་སྦེ་ང་བཅས་ར་སོ་མ་བཏབ་པར་ཏེ་ སེམས་ཅན་གྱི་སེན་མོ་གིས་སྦེ་བཞག་སྟེ་འབད་རུང་ཏེ་ཐོབ་ཚུགས་ཡོད་ཟེར་ཞུ་ནི་ལགས། འདི་ནང་དུ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་གཙོ་བོ་ར་ཏེ་མཆེད་ནད་མི་གུ་མི་དང་སྒོ་ནོར་སེམས་ཅན་གུ་ཐོབ་མི་འདི་ཏེ་ང་བཅས་ར་རོ་ཁྱི་མཆེད་ནད་ཐོབ་མི་ཚུ་གིས་སོ་བཏབ་ད་རྐྱངམ་ཅིག་ཐོབ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་ང་བཅས་ཀྱི་རོ་ཁྱི་འདི་མཆེད་ནད་ཅན་ཨིན་ན་མེན་ན་ཏེ་ག་དེ་སྦེ་ཤེས་ཚུགས་ག་ལགས། ད་འདི་ནང་ལུ་ད་ང་བཅས་ཨ་རྟག་ཧ་ལུགས་འབད་བ་ཅིན་ད་དཔྱེ་འབད་བ་ཅིན་ད་ང་གི་རོ་ཁྱི་ཨིན་པས། ད་ཨ་ནི་འབདཝ་ད་ལུ་ད་རོ་ཁྱི་འདི་ག་དེམ་ཅིག་སྦེ་ད་མཆེད་ནད་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་རང་གི་ད་མིང་འདི་འབོ་ཞིནམ་ལས་ཏེ་རོ་ཁྱི་འདི་གིས་ཏེ་རང་གི་ཆ་རོགས་བཟུམ་སྦེ་རྩེདམོ་རྩེ་ནི་སྦེ་སྡོད་ནི་འདུག་པ་ལགས། ཨིནམ་ད་ལུ་ད་རེས་མཆེད་ནད་འདི་ཐོབ་སྟེ་ཡར་སོང་པ་ཅིན་ད་རོ་ཁྱི་འདི་གིས་ད་ཡང་ཅིན་ང་གིས་ཕར་མིང་སྦེ་འབོ་སྟེ་གིས་སྦེ་འབད་དེ་འབད་ཟེར་རུང་འདི་ལུ་ངོས་ལེན་ཅིག་མེད། དེ་ལས་ཡང་ཅིན་ང་ར་ངོ་མ་ཤེས་ཨ་ནི་བཟུམ་སྦེ་ཏེ་དེ་ལས་ཏེ་གནམ་མེད་ས་མེད་ཧབ། དེ་ལས་འདི་དང་གཅིག་ཁར་ལུ་དེ་ལས་ཁ་ནང་ལས་མར་དེ་ལས་ཏེ་སྦག་སྦག་འདི་ཚུ་འཛག། དེ་ལས་མི་མཐོང་པ་ཅིན་དེ་ལས་མི་འདི་ཚུ་སོ་བཏབ། ནོར་མཐོང་རུང་སོ་བཏབ། དེ་ལས་གདོང་ཁར་ག་ཅི་ཡོད་མི་འདི་སོ་བཏབ། དེ་ནང་ལས་རྡོ་ཨིན་རུང་ཤིང་ཨིན་རུང་ད་ཨ་ནི་བཟུམ་སྦེ་སོ་བཏབ་སྦེ་འགྱོ་ཚུལ་གྱི་ནེམ་སྦེ་ཡོད་ཟེར་ཞུ་ནི་ལགས། རྟགས་མཚན་ད་ཨ་ནི་བཟུམ་སྦེ་ཡོད་འབད་བ་ཅིན་ཏེ་ང་བཅས་དུས་འཕྲལ་ལས་ཏེ་ང་བཅས་ར་གི་སྒོ་ནོར་སྨན་ཁང་འབད་དེ་འབད་རུང་དེ་ལས་དེ་ནང་ལུ་གསོ་བའི་གི་ནེམ་ནང་ལུ་འབད་དེ་འབད་ཟེར་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ར་དེ་ལས་ཏེ་རོ་ཁྱི་འདི་ཏེ་ཚ་སྐྱེད་ནད་གཞི་འདི་འཛིན་ཞིནམ་ལས་ཏེ་ཉིནམ་གཅིག་ལས་ཏེ་ཧབ་ཏ་གཉིས་དེ་ཅིག་ནང་འཁོད་ནང་ལུ་ཏེ་ཤི་འོང་ཟེར་ཞུ་ནི་ལགས། དེ་ད་ག་དེམ་ཅིག་སྦེ་མཆེད་ནད་ཅན་གྱི་རོ་ཁྱི་ཅིག་གིས་སོ་བཏབ་ད་པ་ཅིན་དེ་ལས་སྨན་ཁང་སྦོ་ལོགས་ཁར་མེད་པ་ཅིན་ཏེ་ང་བཅས་ཚུ་གིས་འབད་ཐབས་གཞན་མི་ག་ཅི་ར་ཡོད་ག་ལགས། ད་ག་དེམ་ཅིག་སྦེ་རོ་ཁྱི་མཆེད་ནད་འཛིན་མི་ཅིག་གིས་སོ་བཏབ་སྟེ་འབད་བ་ཅིན་ཏེ་དུས་འཕྲལ་ལས་ཏེ་གླང་ནདཔ་བཏབ་སྟེ་རྨ་ཚུ་འཁྱུ་འཁྱུ་སྟེ་མ་པ་འདི་དུས་འཕྲལ་ལས་ར་སྨན་ཁང་ནང་འགྱོ་དགོཔ་འདི་གནམ་མེད་ས་མེད་ཁག་ཆེཝ་ཅིག་ཨིན། དེ་འབདཝ་ད་ཉིནམ་ཕར་འགྱངས་ག་དེ་ཅིག་འགྱོ་ཅི་ཏེ་ཉེན་ཁ་འདི་ཏེ་དེ་ཅིག་ར་ཆེ་སྟེ་འགྱོ་འོང་ཟེར་ཞུ་ནི་ལགས། ཏེ་ད་མཇུག་ར་ང་བཅས་འབྲུག་མི་ཚུ་གིས་ཏེ་ནད་གཞི་འདི་སྤེལ་ནི་ལས་ཏེ་ག་དེ་སྦེ་ར་བཀག་ནི་སྨོ་ལགས། ད་ནད་གཞི་འདི་ང་བཅས་བཀག་ཐབས་མ་འབད་བ་ཅིན་ཏེ་ང་བཅས་ཤི་ནི་འདི་ཐག་ཆོད་ཨིན་ཟེར་ཞུ་ནི་ལགས། ད་ང་བཅས་འགྱོ་ད་ཡོད་མི་རོ་ཁྱི་འདི་ཚུ་གི་ཏེ་རོ་ཁྱི་འདི་དང་མེད་སྦེ་བཀོ་མ་བཞག་པར་འབད་ཞིནམ་ལས་ཏེ་ང་བཅས་ཀྱིས་ཐོ་བཀོད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ནད་དང་བསྟུན་ཏེ་གིས་དེ་ལས་ང་བཅས་ཀྱི་སྨན་ཁབ་ཀྱི་ལས་རིམ་ལོ་ལྟར་བཞིན་དུ་ཏེ་རོ་ཁྱི་མཆེད་ནད་ལས་བཀག་ནི་གི་དོན་ལུ་ཏེ་སྨན་ཁབ་བཙུགས་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་འགྱོ་ད་ཡོད་མི་གི་ཏེ་རོ་ཁྱི་འདི་ཚུ་གི་འདི་ཚུ་ཏེ་ང་བཅས་ཀྱིས་གོ་བ་སྤྲོད་བཞིན་དུ་ཏེ་ཨ་ནི་སྨན་ཁབ་དང་འདི་ཚུ་ཏེ་ལག་ལེན་འཐབ་ད་པ་ཅིན་ཏེ་ང་བཅས་གཅིག་འདི་ཨ་ནི་མཆེད་ནད་བཀག་ཚུགས་པས་ཟེར་ཞུ་ནི། ཏེ་གཉིས་པ་སོངམ་ད་ལུ་གཅིག་ང་བཅས་ར་གི་སྤྱང་ཁྱི་འདི་ཚུ་ཨིན་པས་ལགས། ད་ཨ་ནི་འབདཝ་ད་སྤྱང་ཁྱི་འདི་ཚུ་ཏེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་གིས་སྦེ་ཏེ་ང་བཅས་གཡུས་སྒོ་དང་དེ་ལས་ཏེ་ང་བཅས་ཀྱི་ཁྲོམ་དང་འདི་གིས་སྦེ་ཏེ་སྨན་ཁབ་ཀྱི་ལས་རིམ་ཨ་ནི་འདི་ཚུ་བཙུགས་འབདཝ་ད་ལུ་ཏེ་མི་སེར་འདི་ཚུ་གིས་ཏེ་ལེགས་ཤོམ་སྦེ་རྒྱབ་སྐྱོར་མཛད་ད་པ་ཅིན་ཏེ་ང་བཅས་ནད་གཞི་མཆེད་ནད་འདི་ཏེ་ད་ཏེ་ང་བཅས་བཀག་ཚུགས་ར་ཚུགས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ནཱ་དྲུང་འཚོ་གཉིས་ཀྱིས་འདི་གི་སྐོར་ལས་ཏེ་ཁ་གསལ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱིར་འཛམ་གླིང་ནང་མི་59000་དེ་ཅིག་ལུ་ཤི་རྐྱེན་འབྱུང་དགོ་མི་རྒྱུ་མཚན་འདི་ཡང་མཆེད་ནད་ལས་བརྟེན་ཏེ་ཨིནམ་ད་བརྒྱ་ཆ་80་འདི་མཐའ་ཟུར་གྱི་ས་གནས་ནང་ཕར་འབྱུང་དོ་ཡོདཔ་ཨིན་མས། རྐྱེན་ངན་ཕོག་མི་མང་ཤོས་ར་ཨ་ལུ་ལོ་ཚད་5་དང་14་གི་བར་ན་ཡོད་མི་ཚུ་ཨིནམ་ད་ག་དེ་ཅིག་སྦེ་སྨན་ཁང་ནང་ལས་མཆེད་ནད་ཀྱི་རྟགས་མཚན་ཐོན་པ་ཅིན་བརྒྱ་ཆ་100་ལུ་ཤི་རྐྱེན་འབྱུང་དོ་ཡོདཔ་ཨིན་མས། ད་མཆེད་ནད་འདི་བཀག་ཚུགས་པའི་ནད་གཞི་ཅིག་ཨིནམ་ལས་ང་བཅས་མི་རེ་རེ་བཞིན་དུ་གིས་སྒོ་ནོར་གྱི་དྲུང་འཚོ་མཁས་མཆོག་ཚུ་གིས་གསུངས་མི་བསླབ་བྱ་ཚུ་ཧ་གོ་དགོཔ་དང་སེམས་ཁར་བཞག་དགོཔ་འདི་གལ་ཆེ། དེ་འབདཝ་ལས་བརྟེན་ང་བཅས་ག་ར་ལགཔ་གཅིག་ཁར་འཐབ་སྟེ་གིས་མཆེད་ནད་འདི་འདས་པའི་ལོ་རྒྱུས་ཨིནམ་བཟོ་གེ་ལགས། འབྲུག་རྒྱལ་ཁབ་འདི་ཕྱི་གངས་ཀྱིས་བསྐོར་ནང་ག་ནི་བ་མཛེས་ཆ་དང་ལྡན་པའི་རང་བཞིན་གནས་སྟངས་ཚུ་གིས་བརྒྱན་ཏེ་རྒྱལ་ཁབ་འདི་ནང་ཡོད་པའི་མི་དང་སེམས་ཅན་ཚུ་ག་ར་དགའ་ཏོག་ཏོ་དང་སྐྱིད་ཉམས་སྐྱོང་ས་གི་རྒྱལ་ཁབ་ཅིག་ཨིན། ཏེ་འཛམ་གླིང་འདི་ནང་ལུ་སྐྱེད་ཚལ་དང་སེམས་ཅན་སྣ་ཚོགས་ཀྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཁྱབ་ཡོདཔ་ཨིནམ་ད་སྐྱེ་ལྡན་རིགས་སྣ་འདི་འགྲོ་བ་མིའི་འཚོ་ཐབས་ལུ་ག་ནི་བ་ཁག་ཆེ་ཤོས་ཅིག་ཨིན་མི་འདི་སྐྱེ་ལྡན་རིགས་སྣ་ལུ་བརྟེན་ཏེ་ཐོན་སྐྱེད་དང་ཞབས་ཏོག་ཚུ་ལེ་ཤ་ཅིག་ར་ཐོབ་ཚུགས་དོ་ཡོདཔ་ཨིན། འབྲུག་རྒྱལ་ཁབ་ནང་ལུ་མི་རློབས་བརྒྱ་ཆ་69་དེ་ཅིག་རང་བཞིན་གནས་སྟངས་ཀྱི་ཐོན་སྐྱེད་ལུ་བརྟེན་ཏེ་སྡོད་དོ་ཡོདཔ་ཨིན། དེ་འབདཝ་ལས་མི་ཚེ་འཚོ་སྐྱོང་གི་དོན་ལུ་སྐྱེ་ལྡན་རིགས་སྣ་ཚུ་ཉམས་སྲུང་དང་ཡུན་བརྟན་གྱི་སྒོ་ལས་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན། ཏེ་དེ་འབདཝ་ལས་སྤྱི་ལོ་1995་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ཚོགས་ཐེངས་73་པ་རྒྱབ་སྣོན་ཆ་འཇོག་མཛད་གནང་བའི་ཤུལ་ལུ་འབྲུག་རྒྱལ་ཁབ་འདི་སྐྱེ་ལྡན་རིགས་སྣའི་རྒྱལ་སྤྱིའི་ལྷན་འཛོམས་ནང་ལུ་འཐུས་མི་སྦེ་འཛུལ་ཞུགས་འབད་ཡོདཔ་ཨིན། དེ་གི་ཤུལ་ལས་སྤྱི་ལོ་1998ལུ་འབྲུག་གཞུང་གིས་སྐྱེ་ལྡན་རིགས་སྣའི་ལག་ལེན་འཆར་གཞི་ཅིག་གོང་འཕེལ་བཏང་སྟེ་རྒྱལ་ཁབ་ཀྱི་སྐྱེ་ལྡན་རིགས་སྣའི་ཐོན་སྐྱེད་ཉམས་སྲུང་གི་ཐོག་ལུ་སྲིད་བྱུས་ལམ་སྟོན་གྱི་ཡིག་ཆ་བཟུམ་ཅིག་སྦེ་འགོ་བཙུགས་ཡོདཔ་ཨིན། སྐྱེ་ལྡན་རིགས་སྣ་ལྟེ་བ་གི་དམིགས་གཏད་འདི་ཡང་སྐྱེ་ལྡན་རིགས་སྣའི་ཐོན་སྐྱེད་ཚུ་ཁེ་ཕན་ཅན་གྱི་སྒོ་ལས་ཉམས་སྲུང་འབད་དེ་འཚོ་བའི་གནས་སྟངས་དང་བཟའ་ཆས་དེ་ལས་རྒྱལ་ཁབ་ཀྱི་མཐའ་འཁོར་གནས་སྟངས་ཚུ་ཡུན་བརྟན་གྱི་ཐོག་ལས་བཞག་ནི་ཚུ་ཨིན་མས། དམིགས་དོན་ཚུ་སྒྲུབ་ཐབས་ལུ་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གི་གཤམ་འཁོད་ལས་རིམ་ཚུ་ཡང་རྒྱལ་ཡོངས་སྔོ་ཤིང་བསྡུ་གསོག། རྒྱལ་གཞུང་སྔོ་ཤིང་སྣ་ཚོགས་སྐྱེད་ཚལ། སྐྱེ་ལྡན་གསར་འཚོལ་དང་ཐོབ་བྱའི་ཁེ་ཕན་གོ་མཐུན་སྡེ་ཚན། སྐྱེ་ལྡན་རིགས་སྣ་བརྡ་དོན་ལས་ཚན། སོ་ནམ་སྐྱེ་ལྡན་རིགས་སྣ་ཉམས་སྲུང་དང་ལག་ལེན། རྒྱལ་ཡོངས་སྔོ་ཤིང་བསྡུ་གསོག། སྐྱེ་ཤིང་གི་དཔེ་བསྡུ་ལེན་འདི་སྤྱི་ལོ་1970གི་བར་ཁམས་ཅིག་ལུ་འབྲུག་གི་སྐྱེ་ཤིང་ལས་འགུལ་གཞི་བཙུགས་འབད་བའི་ཤུལ་ལུ་རྒྱལ་ཁབ་ནང་ལུ་སྔོ་ཤིང་བསྡུ་གསོག་གི་ཁེ་ཕན་འདི་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་སྔོ་ཤིང་བསྡུ་གསོག་འདི་ཌའི་ན་ཌ་གི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་གཞི་བཙུགས་འབད་ཞིནམ་ལས་སྤྱི་ལོ་2003ལུ་ལཱ་འབད་ནི་འགོ་བཙུགས་ཡོདཔ་ཨིན། ད་ལྟོ་བསྡུ་གསོག་འདི་ནང་ལུ་སྔོ་ཤིང་གི་དཔེ་ཚད་10000དེ་ཅིག་བསྡུ་ལེན་འབད་དེ་ཡོད་མི་ཚུ་ཡང་སྤྱི་ལོ་1914དེ་ཅིག་ལས་བསྡུ་ལེན་འབད་ནི་འགོ་བཙུགས་ཡོདཔ་ཨིན། ཏེ་ཨ་ནི་བསྡུ་གསོག་གི་ལཱ་འགན་ཚུ་ཡང་སྔོ་ཤིང་གི་དཔེ་ཚད་བཞག་ས་དང་འཚོལ་ཞིབ་དང་བསྡུ་ལེན་དེ་ལས་ཡིག་ཐོག་ཚུ་ཐོ་བཀོད་འབད་བའི་ཐོག་ལས་སྐྱེ་ཤིང་མེ་ཏོག་དང་འབྲེལ་བའི་ཤེས་ཡོན་རྒྱ་སྐྱེད་བཏང་ནི། རྒྱལ་ཁབ་ནང་ལུ་སྔོ་ཤིང་དབྱེ་ཁག་གི་ཞབས་ཏོག་སྤྲོད་ནི་དང་སྔོ་ཤིང་གི་དབྱེ་སེལ་བརྟག་ཞིབ་འབད་ནི་ལུ་འགོ་འདྲེན་འཐབ་ནི། རྒྱལ་གཞུང་སྔོ་ཤིང་སྣ་ཚོགས་སྐྱེད་ཚལ། ཏེ་རྒྱལ་གཞུང་སྔོ་ཤིང་སྣ་ཚོགས་སྐྱེད་ཚལ་འདི་ཡང་སྤྱི་ལོ་1999ལུ་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ལུ་བཞུགས་ཏེ་མི་ལོ་25འཁོར་བའི་རྗེས་དྲན་བརྩི་སྲུང་གི་དོན་ལུ་གཞི་བཙུགས་འབད་ཡོདཔ་ཨིན། ཏེ་སྔོ་ཤིང་ལྡུམ་ར་འདི་ནང་ལུ་རྒྱལ་ཁབ་ནང་ཡོད་པའི་སྐྱེ་ཤིང་གི་རིགས་ཚུ་འཛུགས་སྐྱོང་དང་ཉམས་སྲུང་འབད་དེ་མི་མང་ལུ་གོ་བརྡ་སྤེལཝ་ཨིན། སྐྱེ་ལྡན་གསར་འཚོལ་དང་ཐོབ་བྱའི་ཁེ་ཕན་གོ་མཐུན་སྡེ་ཚན། སྐྱེ་ལྡན་གསར་འཚོལ་དང་ཐོབ་བྱའི་ཁེ་ཕན་གོ་མཐུན་སྡེ་ཚན་འདི་སྤྱི་ལོ་2009ལུ་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་རྒྱབ་སྐྱོར་ཐོག་ལུ་གཞི་བཙུགས་འབད་ཡོདཔ་ཨིན། སྡེ་ཚན་འདི་གིས་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་ཐོན་སྐྱེད་དང་སྔར་སྲོལ་རིག་པ་ཚུ་ཐོབ་བྱ་དང་བརྟག་ཞིབ་འབད་ཞིནམ་ལས་དེ་དང་འབྲེལ་བའི་ཁེ་ཕན་ཚུ་འདྲ་མཉམ་གྱི་ཐོག་ལས་བརྗེ་སོར་འབད་ཚུགསཔ་བཟོ་དོ་ཡོདཔ་ཨིན། སྐྱེ་ལྡན་རིགས་སྣ་བརྡ་དོན་ལས་ཚན། ལས་ཚན་འདི་སྤྱི་ལོ་2003གྱི་ལོ་ལུ་སྐྱེ་ལྡན་རིགས་སྣའི་བརྡ་དོན་ཚུ་ཡིག་ཐོག་ལུ་བཀོད་ནི་དང་ཁྱབ་སྤེལ་འབད་ནིའི་དོན་ལུ་གཞི་བཙུགས་འབད་ཡོདཔ་ཨིན། སྡེ་ཚན་འདིའི་ཐོག་ལས་གཅིག་སྒྲིལ་སྐྱེ་ལྡན་རིགས་སྣའི་བརྡ་དོན་ཚུ་མི་མང་ལུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་ཨིན། སོ་ནམ་སྐྱེ་ལྡན་རིགས་སྣ་ཉམས་སྲུང་དང་ལག་ལེན། ཏེ་སྡེ་ཚན་འདི་ནང་ལས་རིམ་ཁག་གཉིས་སྦེ་ཡོདཔ་ཨིན། སྔོ་ཤིང་རིག་ཚན་ཐོན་སྐྱེད་ལས་རིམ། སྔོ་ཤིང་རིག་ཚན་ཐོན་སྐྱེད་ལས་རིམ་འདི་གིས་ང་བཅས་རའི་རྒྱལ་ཁབ་ནང་ཡོད་པའི་སྔར་སྲོལ་ལོ་ཐོག་གི་རིགས་མ་འདྲཝ་ཚུ་འཛུགས་སྐྱོང་དང་ཉམས་སྲུང་གི་ལཱ་ཚུ་འབདཝ་ཨིན། སེམས་ཅན་རིག་ཚན་ཐོན་སྐྱེད་ལས་རིམ། སེམས་ཅན་རིག་ཚན་ཐོན་སྐྱེད་ལས་རིམ་འདི་ཡང་སྤྱི་ལོ་2005ཡི་ལོ་ནང་འགོ་བཙུགས་ཡོདཔ་ཨིན། ལས་རིམ་འདི་གི་ལཱ་འགན་འདི་ཡང་ང་བཅས་རའི་རྒྱལ་ཁབ་ནང་ཡོད་པའི་སྔར་སྲོལ་སྒོ་ནོར་གྱི་རིགས་མ་འདྲཝ་ཚུ་ལག་ལེན་དང་ཉམས་སྲུང་འབདཝ་ཨིན། འབྲུག་རྒྱལ་ཁབ་ཀྱི་སྐྱེ་ལྡན་གནས་སྟངས་འདི་ནང་ལུ་སེམས་ཅན་རིག་ཚན་ཐོན་སྐྱེད་མང་རབས་ཅིག་ཡོད་མི་འདི་གིས་རྒྱལ་ཁབ་དང་ལུང་ཕྱོགས་ཚུ་ནང་ལུ་ཁེ་ཕན་སྦོམ་བྱུང་དང་འབྱུང་བཞིན་པ་ཡོདཔ་ཨིན། སྒོ་ནོར་སེམས་ཅན་གྱི་རིགས་སྣ་ཚུ་ཡང་ནོར་དང་གཡག་ལུག་ར་རྟ་བོང་ཀུ་དྲེལ་མ་ཧེ་དེ་ལས་ཕགཔ་དང་བྱ་ཚུ་ཨིནམ་ད་སེམས་ཅན་ཚུ་གི་ནང་ལུ་རིགས་རྒྱུད་མ་འདྲཝ་ལེ་ཤ་ཅིག་ཡོདཔ་ཨིན། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་གཡག་རིགས་གཉིས་དང་ནུབ་གླང་གི་རིགས་རྒྱུད་གསུམ་དེ་ལས་ལུག་རིགས་གཉིས་དེ་ཅིག་ཞིབ་འཚོལ་གྱི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན། སྒོ་ནོར་འཚོ་སྐྱོང་འཐབ་མི་ཚུ་གིས་སྔར་སྲོལ་གྱི་རྟ་རིགས་བཞི་དང་ཕག་རིགས་གཉིས་ལས་ལྷགཔ་ཡོདཔ་མ་ཚད་གསོ་བྱའི་རིགས་10་དེ་ཅིག་ཡོདཔ་ཨིན་པས་ཤེས་རུང་དེ་ཚུ་ཞིབ་འཚོལ་ཅིག་མ་འབད་བར་ཡོདཔ་ཨིན་མས། ཨིན་རུང་མ་ཧེ་དང་ར་གི་ཐད་ཁར་ལྷོདཔ་ད་རིགས་རྒྱུད་ཀྱི་སྐོར་ལས་ག་ནི་ཡང་ཤེས་མ་ཚུགས་པར་ལུས་ཏེ་ཡོདཔ་ཨིན། སེམས་ཅན་རིག་ཚན་ཐོན་སྐྱེད་རིགས་རྒྱུད་འདི་འབྲུག་རྒྱལ་ཁབ་ཀྱི་སོ་ནམ་ཞིང་ལཱ་གི་རིམ་ལུགས་ནང་ལུ་མེད་ཐབས་མེདཔ་ཅིག་ཨིན་མི་འདི་ཡང་སེམས་ཅན་འདི་ཚུ་གི་གསོ་བའི་འཕྲོད་བསྟེན་བདག་འཛིན་འབད་ནི་ལུ་འཇམ་ཏོང་ཏོ་ཡོད་པའི་ཁར་ནད་གཞི་མ་འདྲཝ་ལས་བཀག་ཐབས་འབད་ནི་དང་འཛིན་སྐྱོང་འཐབ་ནི་ལུ་ཡང་ག་ནི་བ་སྟབས་བདེ་ཏོག་ཏོ་ཡོདཔ་ཨིན། དེ་མ་ཚད་སེམས་ཅན་འདི་ཚུ་གི་གནམ་གཤིས་གནས་སྟངས་མ་འདྲཝ་ཚུ་ནང་ལུ་འཆམ་ཚུགས་པའི་ཁར་རྩམ་འབྲུ་ཟ་ནི་དང་འཚོ་སྐྱོང་གི་ཐད་ཁར་གནམ་མེད་ས་མེད་ལེགས་ཤོམ་ཡོདཔ་ཨིན། སེམས་ཅན་འདི་ཚུ་ཡང་གྲོང་གསེབ་གཡུས་སྒོ་ཚུ་ནང་ལས་ཕར་སྡོད་མི་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཀྱི་འོང་འབབ་ཐོན་སྐྱེད་ངོ་མ་ཅིག་ཨིན། སྔར་སྲོལ་སེམས་ཅན་གྱི་རིགས་རྒྱུད་སྣ་ཚོགས་འདི་རིགས་རྒྱུད་གོང་འཕེལ་བཏང་ནིའི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་ཡང་དཔེར་ན་ནུབ་གླང་འདི་རྒྱ་ཚྭ་དང་རྒྱ་རྩམ་ཐོན་སྐྱེད་ལུ་མེད་ཐབས་མེདཔ་ཅིག་ཨིནམ་མ་ཚད་ཇར་སི་རིགས་གླ་རྩི་འདི་བཏོན་ནི་ལུ་ཡང་ཁག་ཆེ་ཏོག་ཏོ་ཅིག་ཨིན། དེ་མ་ཚད་སེམས་ཅན་འདི་ཚུ་གི་གནམ་གཤིས་གནས་སྟངས་འགྱུར་བ་ཚུ་ལུ་ཡང་སྒྲིག་གཅོད་འབད་ཚུགས་པའི་ཁར་ནད་རིགས་ཚུ་ལུ་ཡང་འཇམ་ཏོང་ཏོ་སྦེ་གདོང་ལེན་འབད་ཚུགསཔ་ཨིན། རྒྱལ་ཁབ་ནང་ལུ་སེམས་ཅན་རིགས་མཚུངས་ཐོན་སྐྱེད་ལེགས་ཤོམ་སྦེ་ཡོད་རུང་ད་རེས་ནངས་པ་འདི་ཚུ་མར་ཉམས་འགྱོ་བའི་དུས་སྐབས་ལུ་ལྷོད་དེ་ཡོདཔ་ཨིན། དེ་ཡང་སོ་ནམ་ཞིང་ལཱ་འབད་མི་ཚུ་གིས་རིགས་རྒྱུད་བཟང་དྲགས་ཀྱི་ཕ་སོན་ཚུ་ལུ་མཁོ་མངགས་འབད་དེ་ད་ལྟོ་ཡོད་མི་ཚུ་གསོ་སྐྱོང་འབད་ནི་ལུ་སྤྲོ་བ་མི་བསྐྱེད་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ལུ་འཁོར་ལམ་གྱི་མཐུན་འབྲེལ་ཡར་སེང་འགྱོ་མི་ལུ་བརྟེན་ཏེ་རྟ་རིགས་ཀྱི་སོན་ཚུ་ཡང་མཁོ་མངགས་མར་ཉམས་འགྱོ་དོ་ཡོདཔ་ཨིན། ད་རེས་ནངས་པ་སྒོ་ནོར་ཐོན་སྐྱེད་ཚུ་གོང་ཚད་རིན་ཏོག་ཏོ་གི་ཐོག་ལས་ནང་འདྲེན་འབད་དེ་འཇམ་ཏོང་ཏོ་སྦེ་ཐོབ་ཚུགསཔ་ལས་བརྟེན་ཏེ་ཨིན། ད་ལྟོ་རྒྱལ་ཁབ་ནང་ལུ་གཡུས་བྱའི་རིགས་བརྒྱ་ཆ་47་དེ་ཅིག་དང་གཡུས་ཕག་བརྒྱ་ཆ་60། ནུབ་གླང་ཁྲ་བམ་བརྒྱ་ཆ་40་ལས་ཉུངམ་ཅིག། དེ་ལས་གཡུས་རྟ་རིགས་བརྒྱ་ཆ་97་ལས་ལྷག་སྟེ་ཡོདཔ་ད་ལུག་རིགས་བརྒྱ་ཆ་100་དེ་ཅིག་ཡོདཔ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་གིས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་དང་སྒོ་ནོར་ལས་ཁུངས་དང་རྫོང་ཁག་སྒོ་ནོར་སྡེ་ཚན་ཚུ་གི་འབྲེལ་ཡོད་ལས་སྡེ་དང་སོ་ནམ་ཞིང་པའི་ལས་སྡེ་དེ་ལས་རྩམ་འབྲུ་ལུ་བརྟེན་ཏེ་སྡོད་མི་དང་གཅིག་ཁར་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་སེམས་ཅན་རིགས་མཚུངས་ཐོན་སྐྱེད་ཚུ་ཉམས་སྲུང་དང་འཛིན་སྐྱོང་འབད་དེ་ཡུན་བརྟན་ཐོག་འཚོ་སྐྱོང་འབད་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན། ད་ཨ་ནི་འབདཝ་ད་ལུ་ད་ཕྱག་ལུ་འགན་ཁུར་འདི་ དེ་སྦེ་འཛིན་སྐྱོང་འབད་ཐངས་ལུ་ལས་འཆར་བཞི་ཡོདཔ་ཨིན། དེ་ཡང་སེམས་ཅན་རིགས་མཚུངས་ཐོན་སྐྱེད་ཀྱི་ཁག་ཆེ་བའི་སྐོར་ལས་གོ་བ་བརྡ་སྤྲོད་འབད་ནི། སེམས་ཅན་རིགས་མཚུངས་ཀྱི་དབྱེ་ཞིབ་དང་ཐོ་དེབ་བཞག་ནི། གསོག་འཇོག་ཁང་ནང་ལུ་སྐྱེ་ལྡན་ཁྲ་འབབ་ཚུ་ཧེ་མ་ག་ཨིནམ་སྦེ་ཉམས་སྲུང་འབད་ནི། སོ་ནམ་ཞིང་ལཱ་འབད་མི་ཚུ་གིས་སྒོ་ནོར་གསོ་ཁང་ནང་ལུ་བཅའ་མར་གཏོགས་ཏེ་ཉམས་སྲུང་དང་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་ཚུ་ཨིན་མས། སེམས་ཅན་གྱི་དབྱེ་ཁག་དང་ཡིག་ཆ་ཚུ་སེམས་ཅན་གྱི་གཟུགས་སྟོབས་དང་ཁྲག་གི་དབྱེ་བ་དེ་ལས་སྤུ་གི་སྤུས་ཚད་ལུ་གཞི་བཞག་སྟེ་དབྱེ་ཁག་འབད་དོ་ཡོདཔ་ཨིན། ལ་ནོར་གཡག་ལུ་རིགས་རྒྱུད་གཉིས་ཡོདཔ་ཨིནམ་ད་དེ་ཡང་ཤར་དང་ནུབ། དེ་མ་ཚད་ལུག་རིགས་གཉིས་ཡོདཔ་ཨིནམ་ད་དེ་ཡང་རྒྱ་གར་དང་མེ་རག་སག་སྟེང་དེ་ལས་སིབ་སུ་གི་རིགས་ཡོདཔ་ཨིན། སེམས་ཅན་རིགས་རྒྱུད་ཀྱི་ཕ་སོན་དང་སོན་རྩ་ཡུན་བརྟན་འདི་ཚུ་ནང་འཁོད་སེམས་ཅན་སྣ་ཚོགས་བརྡ་དོན་རིམ་ལུགས་ནང་ལུ་ཐོ་བཀོད་འབད་དེ་ཡོདཔ་ཨིན། ལས་རིམ་འགོ་འདྲེན་འདི་འགོ་དང་པ་ནེ་དར་ལེནཌ་གཞུང་གིས་སོ་ནམ་སྐྱེ་ལྡན་རིགས་སྣ་ཉམས་སྲུང་ལས་འགུལ་བརྒྱུད་དེ་རྒྱལ་ཡོངས་སེམས་ཅན་རིགས་མཚུངས་ཐོན་སྐྱེད་འདི་སྤྱི་ལོ་2005་ལུ་འགོ་བཙུགས་ཡོདཔ་ཨིན། ལས་རིམ་འདི་ཡུན་བརྟན་དང་སྒྲིང་སྒྲིང་བཟོ་ཐབས་ལུ་གཅིག་སྒྲིལ་སྒོ་ནོར་དང་ལོ་ཐོག་ཉམས་སྲུང་ལས་འགུལ་ཅིག་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་GEF་གི་མ་དངུལ་རྒྱབ་སྐྱོར་ཐོག་ལུ་སྤྱི་ལོ་2007་ལུ་འགོ་བཙུགས་ཡོདཔ་ཨིན། སེམས་ཅན་རིགས་མཚུངས་ཐོན་སྐྱེད་བསྡུ་ལེན་དང་གསར་འཚོལ། སེམས་ཅན་ཚུ་འཕྲོད་བསྟེན་དང་ཕ་སོན་ངོ་མ་དེ་ལས་ནད་མེད་པའི་སེམས་ཅན་ཚུ་གདམ་ཁ་རྐྱབ་ཨིན། དེ་གི་ཤུལ་ལས་འཕྲོད་བསྟེན་དང་ཕ་སོན་ངོ་མ་དེ་ལས་ནད་མེད་པའི་སེམས་ཅན་ལུག་དང་ར་གླང་དེ་ལས་བྱ་ཕོ་ཚུ་ཕ་སོན་བསྡུ་ལེན་འབད་དེ་ཤེལ་དམ་ནང་ལུ་བླུགས་ཞིནམ་ལས་རྫས་སྦྱོར་ཚུ་ཕ་སོན་གྱི་མ་ཧེ་དང་འཁྲིལ་ཏེ་བླུགས་དོ་ཡོདཔ་ཨིན། དཔེ་ཚད་འདི་གསོག་འཇོག་ཁང་ནང་ལུ་འབག་ཞིནམ་ལས་འཕྲུལ་ཆས་ནང་ལུ་ ཌིག་རི་སེལ་ཤི་ཡས་37ལུ་བཞག་མི་འདི་གཟུགས་ཀྱི་དྲོད་ཚད་དང་འདྲ་མཉམ་སྦེ་བཞག་ནིའི་དོན་ལུ་ཨིན། ཕ་སོན་འདི་འཕྲུལ་ཆས་ནང་ལུ་བཞག་པའི་ཤུལ་ལུ་ཕ་སོན་ཚུ་ག་དེམ་ཅིག་ཡོདཔ་ཨིན་ན་མའི་ཀོརོ་སི་ཀོབ་ལག་ལེན་འཐབ་སྟེ་བརྟག་ཞིབ་འབད་དོ་ཡོདཔ་ཨིན། ཕ་སོན་བརྟག་ཞིབ་འབད་ཞིནམ་ལས་ཕ་སོན་གྱི་ཁ་བྱང་དང་འཁྲིལ་ཏེ་དེ་ནང་ལུ་རྫས་སྦྱོར་ཚུ་བླུགས་ཏེ་དྲོད་ཚད་མར་ཕབ་ནི་གི་འཕྲུལ་ཆས་ནང་ལུ་བཙུགས་ཏེ་དྲོད་ཚད་འདི་ཌིག་རི་སེལ་ཤི་ཡས་5ལུ་ཕབ་ནིའི་དོན་ལུ་དུས་ཡུན་ཆུ་ཚོད་གཅིག་དང་ཕྱེད་ལས་གཉིས་དང་ཕྱེད་ཀྱི་བར་ན་སེམས་ཅན་རང་སོའི་ཕ་སོན་དང་འཁྲིལ་ཏེ་བཞག་དོ་ཡོདཔ་ཨིན། དཔེ་ཚད་འདི་དུང་ཅོ་ནང་ལུ་མ་བཙུགས་པའི་ཧེ་མ་ཕ་སོན་གྱི་དབྱེ་ཞིབ་འབད་དེ་དུང་ཅོ་ནང་ལུ་བཙུགསཔ་ཨིན། དུང་ཅོ་རེ་གི་ནང་ལུ་ཕ་སོན་ས་ཡ་200རེ་གསོག་འཇོག་འབད་དོ་ཡོདཔ་ཨིན། དེ་གི་ཤུལ་ལས་ཕ་སོན་གྱི་དུང་ཅོ་ཚུ་སྐར་མ་10དེ་ཅིག་གི་རིང་ལུ་ལི་ཀུའིཌ་ནའི་ཊོ་ཇེན་གྱི་སྒྲོམ་ནང་ལུ་བཙུགས་ཏེ་མཐོ་ཚད་སེན་ཊི་མི་ཊར་3དེ་ཅིག་ལི་ཀུའིཌ་ནའི་ཊོ་ཇེན་གྱི་ལྟག་ལུ་བཞག་དོ་ཡོདཔ་ཨིན། དེ་ལས་ཙམ་ཅིག་ལི་ཀུའིཌ་ནའི་ཊོ་ཇེན་གྱི་ནང་ལུ་དྲོད་ཚད་ཌིག་རི་སེལ་ཤི་ཡས་མའི་ནས་196དེ་ཅིག་ལུ་གསོག་འཇོག་འབད་དོ་ཡོདཔ་ཨིན། ད་ལྟོ་གསོག་འཇོག་ཁང་ནང་ལུ་ལུག་གི་ཕ་སོན་4500དང་སོ་ཇའི་ཕ་སོན་500དེ་ཅིག་དང་སྒོ་ནོར་གྱི་ཕ་སོན་180དེ་ཅིག་བསྡུ་ལེན་འབད་དེ་ཡོདཔ་ཨིན། ཏེ་ཨ་ནི་ཕ་སོན་ཚུ་ཡང་གལ་སྲིད་སེམས་ཅན་གྱི་རིགས་རྒྱུད་ཚུ་མར་ཉམས་འགྱོ་ནི་དང་མེདཔ་ཐལ་ནི་ལས་ཉེན་ཁ་ཡོད་པ་ཅིན་ལོག་སྟེ་ལག་ལེན་འཐབ་ནིའི་དོན་ལུ་ཨིན་མས། དེ་མ་ཚད་ཕགཔ་དང་བྱ་ནོར་གྱི་རིགས་ངོ་མ་ཚུ་གསོག་འཇོག་ཁང་ནང་ལུ་གསོག་འཇོག་འབད་དོ་ཡོདཔ་ཨིན། གཡུས་ཁ་གི་སྒོ་ནོར་སེམས་ཅན་ཉམས་སྲུང་དང་ལག་ལེན་གྱི་དཀའ་ངལ་གཙོ་ཆེ་ཤོས་ར་ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་ཏེ་ང་བཅས་ར་ཕྱི་ཁ་ལས་ཚུར་ཐོན་ཁུངས་ཤུགས་ཡོད་མི་གི་ནོར་གྱི་རིགས་བྱ་གི་རིགས་ཕགཔ་གི་རིགས་ལ་སོགས་པ་ད་ནང་འདྲེན་འབད་དེ་ཡོད་པའི་སྐབས་སུ་ད་དེ་ནང་དོན་ཉིད་ལས་ཏེ་ང་བཅས་ར་གི་གཡུས་ཁ་གི་སྒོ་ནོར་སེམས་ཅན་གྱི་རིགས་འདི་ཚུ་ད་གཡུས་ཕག་འབད་རུང་གཡུས་བྱ་གཡུས་ནོར་ལ་སོགས་པ་ཏེ་འདི་ཚུ་འདི་ད་ཐོན་ཁུངས་ག་ནི་བ་ཆུངམ་ལུ་བརྟེན་ཏེ་གིས་སྦེ་ཏེ་འདི་ལུ་ད་ང་བཅས་ར་མི་སེར་གསོ་སྐྱོང་འཐབ་མི་འདི་ཚུ་གིས་ཏེ་འདི་ལུ་སྤྲོ་བ་འདི་ཏེ་མར་ཉམས་སུ་ཅིག་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ད་འདི་ལུ་ད་སྤྲོ་བ་བསྐྱེད་བཅུག་ནི་གི་ཐབས་ལུ་ང་བཅས་ར་ནཱ་སྐྱེ་ལྡན་རིག་གནས་ལྟེ་བ་ཁ་ཐུག་ལས་དང་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་གཞན་ཡང་ད་འབྲེལ་བ་ཡོད་པའི་ལས་ཁུངས་ཚུ་གིས་ཏེ་ག་དེ་དྲག་དྲག་རྒྱབ་སྐྱོར་དང་གོ་བ་བརྡ་སྤྲོད་བྱིན་དོ་འབད་ས་ཅིག་རུང་ཏེ་ཉིནམ་གཅིག་བ་ཉིནམ་གཅིག་ད་ང་བཅས་ར་གཡུས་ཁ་གི་སྒོ་ནོར་སེམས་ཅན་གྱི་རིགས་འདི་ཚུ་ཉམས་གསོ་འབད་ནི་འདི་ཏེ་ཉིནམ་གཅིག་བ་ཉིནམ་གཅིག་ལཱ་ཁག་འགྱོ་དོ་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལུ་ལྷོདཔ་ད་ད་རེས་ནངས་པ་ད་གཡུས་ཁ་གི་སྒོ་ནོར་སེམས་ཅན་གྱི་རིགས་ད་དཔེར་ན་འབད་བ་ཅིན་གཡུས་བྱ་ད་གཡུས་ཕག་གཡུས་རྟ་དེ་ལས་ང་བཅས་ར་ནུབ་གླང་ད་ཁྲ་སྤམ་དང་ནུབ་གླང་འདི་ཚུ་ཏེ་མང་ཤོས་ཅིག་ར་ཏེ་ད་རེས་ནངས་པ་ད་སླ་བསྲེ་མེདཔ་སྦེ་ཡོད་མི་འདི་ད་ས་གནས་མཐའ་ཟུར་ཚུ་ནང་ལུ་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ང་བཅས་ག་ར་གིས་མཁྱེན་གསལ་ཨིན། ཚོང་འབྲེལ་འབད་ས་གི་ས་ཁོངས་ནང་ལུ་ད་ཐོན་ཁུངས་ཆུང་ནི་འདི་གིས་ཕར་ལུ་ཏེ་སྐྱེལ་མ་ཚུགས་པའི་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཏེ་དེ་ལས་དེ་གིས་སྦེ་ཏེ་ཁོང་ལུ་ཏེ་འོང་འབབ་ཡང་ཏེ་ལེགས་ཤོམ་ཅིག་སྦེ་ཐོབ་མི་ཚུགས་པས་ཟེར་ཞུ་ནི། ད་གསུམ་པ་གི་ཐད་ལུ་ལྷོདཔ་ད་ད་ང་བཅས་ར་གཅིག་འདི་ད་ང་བཅས་ར་ནཱ་གི་གསོག་འཇོག་ཁང་ནང་ལུ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་དང་པ་ར་ང་བཅས་མི་སྟོབས་ལས་འབད་རུང་ད་གཅིག་ལས་འབད་ཏེ་མ་དངུལ་ལས་འབད་རུང་ཏེ་མ་ལང་པའི་དཀའ་ངལ་ཡོད་ཟེར་ཞུ་ནི། སེམས་ཅན་རིགས་མཚོན་ཐོན་སྐྱེད་ཚུ་སྒོ་ནོར་གསོ་ཁང་ཐོག་ཉམས་སྲུང་དང་གོང་འཕེལ་འདི་རྒྱལ་ཁབ་ནང་འཁོད་ཀྱི་ས་གནས་16དེ་ཅིག་གི་ནང་ལུ་ལག་ལེན་འཐབ་ཡོདཔ་ཨིནམ་ད་ལས་རིམ་འདི་སྤྱི་ལོ་2007ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་གཅིག་སྒྲིལ་སྒོ་ནོར་དང་ལོ་ཐོག་ཉམས་སྲུང་ལས་འགུལ་དང་འཛམ་གླིང་མཐའ་འཁོར་མ་དངུལ་རྒྱབ་སྐྱོར་གྱི་ཐོག་ལས་འགོ་བཙུགས་ཡོདཔ་ཨིན། སྒོ་ནོར་གསོ་སྐྱོང་ཁང་གི་ལས་རིམ་ཚུ་གི་དམིགས་གཏད་གཙོ་བོ་ར་མི་སྡེའི་ནང་ལུ་སེམས་ཅན་རིགས་མཚོན་ཐོན་སྐྱེད་འདི་གོང་འཕེལ་བཏང་ཞིནམ་ལས་ཡུན་བརྟན་གྱི་ཐོག་ལག་ལེན་འཐབ་དོ་ཡོདཔ་ད་སེམས་ཅན་ཚུ་གི་གནམ་གཤིས་གནས་སྟངས་དང་བསྟུན་ཏེ་སྡོད་ཚུགསཔ་བཟོ་དོ་ཡོད་པ་གིས་མ་ཚད་མ་འོངས་གནམ་གཤིས་འགྱུར་བ་ཚུ་ལུ་ཡང་གདོང་ལེན་འབད་ཚུགསཔ་བཟོ་དོ་ཡོདཔ་ཨིན། ལས་རིམ་འདི་ནང་ལུ་སྒོ་བསྡུར་ཞལ་འཛོམས་དང་འགྲེམས་སྟོན་ཁྱད་ཆོས་ཁ་སྐོང་དེ་ལས་ཚོང་སྒྱུར་ལས་རིམ་ཚུ་འགོ་འདྲེན་འཐབ་སྟེ་གོ་བ་བརྡ་སྤྲོད་ཚུ་འབད་དོ་ཡོདཔ་ཨིན། སེམས་ཅན་རིགས་མཚོན་ཐོན་སྐྱེད་འཛིན་སྐྱོང་གི་ལས་རིམ་ཚུ་ཡང་དཔེར་ན་དབུ་རྫོང་རོང་དང་ཕྱི་མོང་ལུ་གཡུས་བྱ་དང་གཡུས་ཕག་ཉམས་སྲུང་ལས་རིམ། གསང་སྦས་ཁ་ལུ་ནུབ་གླང་མེ་རག་དང་བྱི་དེ་ལས་ཆོས་འཁོར་ལུ་གཡག་ཉམས་སྲུང་ལས་རིམ་ཚུ་གཞི་བཙུགས་འབད་དེ་ཡོདཔ་ཨིན། ཡ་གི་ཁ་ཐུག་ལས་ང་བཅས་ལུ་འབོར་ཆེ་ཏོག་ཏོ་རྒྱབ་སྐྱོར་གནང་ཞིནམ་ལས་ཏེ་ཕར་སྤང་ཐང་རྒེད་འོག་ནང་སྤང་ཐང་གཡུས་ཆེན་ནང་གཡུས་ཕག་དང་གཡུས་བྱ་གི་ལས་རིམ་ཅིག་འགོ་བཙུགས་ཡི། འགོ་བཙུགས་ཞིནམ་ལས་ང་བཅས་ལོ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ལོ་བཞི་གི་ནང་འཁོད་ནང་ང་བཅས་ཧེ་མ་འགོ་བཙུགས་ད་འདི་ཨ་ཙི་ཅིག་ཆུང་ཀུ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཕགཔ་གི་འབད་བ་ཅིན་གཉིས་དང་གསུམ་གྱི་ནང་འཁོད་ནང་ཁྱིམ་རེ་རེ་ལུ། ཏེ་བྱ་ཡིབ་བྱ་གི་འབད་བ་ཅིན་10་གི་ནང་འཁོད་ནང་ང་བཅས་ཁྱིམ་རེ་རེ་ལུ་ཚ་རོགས་འབད་དེ་གིས་སྦེ་འགོ་བཙུགས་ཡི། ཏེ་ང་བཅས་རྫོང་ཁག་ཁ་ཐུག་ལས་བཏུབ་མ་བཏུབ་སྦེ་མི་སེར་འདི་ཚུ་ལུ་ཡང་སྦྱོང་བརྡར་ཡང་ཕར་སྤྲོད། ཏེ་འདི་གིས་ཁ་སྐོང་སྦེ་ཁོང་ཚུ་ལུ་དགོ་མི་ཅ་ལ་འདི་ཚུ་འདི་ག་ར་ང་བཅས་ཀྱིས་རྒྱབ་སྐྱོར་འབད། ཏེ་ཡར་NBC་དང་ང་རྫོང་ཁ་ཐུག་ལས་བསྟུན་གྲོས་འབད་ཞིནམ་ལས་རྒྱབ་སྐྱོར་འབད་སྦེ་ཏེ་འགོ་བཙུགས་ཡི། འགོ་བཙུགས་ཞིནམ་ལས་ད་ལྟོ་གི་གནས་སྟངས་ནང་ལྷོདཔ་ད་འདི་ཏེ་གྲུབ་འབྲས་འདི་སྦོམ་ཆེ་ཏོག་ཏོ་ར་ཐོན་ཡི་ཟེར་ཞུ་ནི་ཨིན་ལགས། འོ་ཏེ་ཕན་ཐོགས་པའི་ཁེ་ཕན་ཧང་ཏེ་ཐོགས་པ་ཨིན་ལགས། ད་རེས་ནངས་པ་གཞུང་ལས་མི་སེར་གྱི་སྐྱིད་སྡུག་གཟིགས་ཏེ་སྦེ་སྒོ་ནོར་ལས་བརྟེན་སྡོད་མི་ཚུ་ལུ་ཕགཔ་གི་ཁྱིམ་རྐྱབ་ནི་གི་དོན་ལུ་མཐུན་རྐྱེན་ཡང་ཚང་སྦེ་གནང་སྟེ་བཀའ་དྲིན་ཆེ། ཏེ་དེ་བཟུམ་གནང་དགོ་པའི་གནད་དོན་གཙོ་བོ་ར་གཡུས་ཁ་གི་ཕགཔ་གི་རིགས་ཚུ་ཉམས་མ་བཅུག་པར་བཞག་ནི་གི་དོན་ལུ་ཨིན་མས་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ཏེ་ང་བཅས་གཡུས་ཁ་ལུ་ཕགཔ་གི་ཁྱིམ་ལེགས་ཤོམ་མེད་པར་འདམ་རྩྭ་ནང་བཞག་དགོཔ་ཨིན། ཏེ་ད་རེས་ནངས་པ་གཞུང་གི་བཀའ་དྲིན་ལས་བརྟེན་ཕགཔ་ཚུ་ཡང་ང་བཅས་མི་བཟུམ་སྦེ་ར་ཁྱིམ་ལེགས་ཤོམ་ནང་བཞག་ཚུགས་པས་ཟེར་ཞུ་ནི། ཨ་ནི་ལས་འགུལ་འདི་གིས་ཁོང་མི་སེར་སོ་ནམ་པ་ཚུ་ལུ་སྦྱོང་བརྡར་དང་སེམས་ཅན་བཞག་ནི་གི་ཅ་ཆས་ཚུ་གནང་སྟེ་ཡོདཔ་མ་ཚད་མི་སེར་སོ་ནམ་ལས་སྡེ་ཚུ་བཟོ་སྟེ་ཁོང་གི་ཐོན་སྐྱེད་ཚུ་ཚོང་འབྲེལ་འབད་ནི་གི་དོན་ལུ་གྲོགས་རམ་ཚུ་གནང་སྟེ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་དང་སྒོ་ནོར་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་རྒྱལ་ཁབ་ནང་ཡོད་པའི་སྒོ་ནོར་གྱི་རིགས་སྣ་ཐོན་སྐྱེད་ཚུ་འཛིན་སྐྱོང་དང་ཉམས་སྲུང་གི་ཕྱག་ལཱ་ཚུ་མཛད་དོ་ཡོདཔ་ཨིན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་སྒང་འཇུག་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་པ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བདག་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བརྟག་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བརྟག་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་ཐོག་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བརྟག་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འགྱོ་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ནད་གཞི་བཀག་ཐབས་དང་རྩ་མེད་གཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། དྲིན་གྱི་བདག་ཉིད་སྐྱབས་རྗེ་མཆོག། སྐུ་ས་གཞི་ཐམས་ཅད་ཞབས་ཀྱིས་བཅགས། གསུང་ཉིད་ཚད་མེད་པ་ཆོས་སྐུ་བསྐོར། ཐུགས་སེམས་ཅན་རྣམས་ལུ་སྙིང་རྗེ་སྐྱེས། ངེའི་དྲིན་ཅན་བླ་མ་ཕྱག་འཚལ་ལོ། ངེའི་དྲིན་ཅན་བླ་མ་ཕྱག་འཚལ་ལོ། ཁྱོད་འདྲ་བའི་མཚན་ལྡན་བླ་མ་ཅིག། སྐྱབས་རྗེ་གི་ཁྲི་ལུ་ཕེབས་ཞིནམ་ལས། འབྲུག་མི་སེར་བློ་སེམས་ཁྱོད་ལུ་གཏད། ཁྱོད་མ་ཎི་ཡིག་དྲུག་འདི་གིས་འཇམ། ཆོས་ལྡན་གྱི་རྒྱལ་ཁབ་མི་སྡེ་མཐུན། སྦེ་དགའ་ལོ་བཞིན། འབྲུག་མི་སེར་མ་རབས་ཤ་ཁྲག་སྤང་། རོ་ནོ་མི་སེམས་ཅན་བདེ་བར་སྐྱེ། མི་རང་སོའི་ཕྱི་མི་ལམ་ཅིག་འགྲུབ། ངའི་དྲིན་ཅན་བླ་མའི་ཐུགས་རྗེ་ཨིན། ངའི་དྲིན་ཅན་བླ་མ་ཕྱག་འཚལ་ལོ། ལུས་ཀྱི་བི་གོ་ལས་ཆ་ཅིག་ཕུལ། ངག་གི་བི་གོ་ལས་ཞབས་བརྟན་ཕུལ། ཡིད་བདེ་བའི་སྒོ་ལས་སྨོན་ལམ་བཏབ། བླམ་ཁྱོད་གསུང་བཀའ་བཞིན་སྒྲུབ་ནི། ངའི་དྲིན་ཅན་བླ་མ་སྐྱབས་རྗེ་མཆོག། བསྐལ་བརྒྱའི་བར་དུ་བཞུགས་སུ་གསོལ། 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 གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་དང་པ་ར་གནས་ཚུལ་དང་ཏེ་གཟའ་སྐར་བཟང་ངན་འདི་བཟུམ་སྦེ་ར་ཏེ་མི་མང་གསལ་བསྒྲགས་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་ཏེ་གནས་ཚུལ་གཙོ་དོན་འདི་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་ཏེ་ཊེན་སི་བྷུ་ཊཱན་ཊེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་ཏེ་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་པུར་སྦྱང་ནང་ལུ་གྲལ་བཞུགས་གནང་ནུག། འགྲུལ་འཕྲིན་གྱི་རིམ་ལུགས་ཝཊས་ཨེཔ་ཚུ་མི་ཚུ་གིས་ཏེ་འཕྲལ་ཁམས་ཅིག་ཁར་ལུ་རིམ་ལུགས་དུས་མཐུན་འབད་མི་འདི་ནང་ལུ་ཉེན་སྲུང་གི་སྟབས་མ་བདེཝ་ཅིག་ཡོདཔ་སྦེ་མཐོང་ཡོདཔ་ཨིན་མས། གནས་ཚུལ་རྒྱས་ཤིང་རྒྱསཔ་ཏེ་ཁ་གསལ་ཏེ་ཞུ་གེ། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་ཏེ་མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་ཊེན་སི་བྷུ་ཊཱན་ཊེལ་ཟེར་ཏེ་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། ཏེ་ཧཱ་ལས་བཀྲ་ཤིས་སྒང་ཚུན་ཚོད་ཀི་ལོ་མི་ཊར་413འབད་མི་ཏེ་མི་ལམ་འདི་རྫོང་ཁག་དགུ་དང་རྒེད་འོག་27དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོཝ་ཨིན་མས། མི་ལམ་སྒོ་འབྱེད་གནང་ས་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་དཔོན་ཁག་ཚུ་གིས་གྲལ་ཁར་གཏོགས་གནང་ནུག། སྨོན་ལམ་སྒོ་འབྱེད་གནང་བའི་ཤུལ་ལུ་བློན་ཆེན་གྱིས་དབུ་ཁྲིད་མཛད་དེ་འགོ་དཔོན་ཚུ་གིས་སེམས་རྟོགས་ཁ་རྫོང་ནང་ལས་འགོ་བཙུགས་ཏེ་འབྲུག་རྒྱུན་འགྲུལ་སྨོན་ལམ་བདའ་སྟེ་སྤུ་ན་ཁ་ཚུན་ཚོད་ཀི་ལོ་མི་ཊར་35བྱོན་ཡོདཔ་ཨིན། འབྲུག་རྒྱུན་འགྲུལ་སྨོན་ལམ་ལོག་སྟེ་གསལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་སྟེ་གསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། རྫོང་གཅིག་ནང་ལས་སྦེ་གཅིག་ནང་ལུ་ཏེ་ང་བཅས་ར་གི་ཁ་འཐེན་རེ་ལ་ལུ་ཅིག་ཁ་འཐེན་སྦེ་ཨིན་པས། ལ་ལུ་ཅིག་ཡིག་ཐོག་གི་ཐོག་ལས་སྦེ་ཁ་འཐེན་འདི་ཚུ་ག་ར་ཏེ་ཨ་ནི་ལམ་ནང་ལས་སྦེ་འགྱོ་སྟེ་ཏེ་ཨ་ནི་སྦེ་མཛད་ནུག་ཟེར་ཞུ་དོ་ལགས། ཏེ་ང་བཅས་ར་དཔོན་འདི་ཚུ་གིས་ཏེ་ཁ་འཐེན་རེ་བཏང་སྟེ་འབད་མི་འདི་ཚུ་ག་ར་ཨ་ནི་ཏེ་ཨ་ནི་ལམ་ནང་ལས་སྦེ་ར་བརྒྱུད་དེ་ཏེ་ལག་ལེན་འཐབ་ནུག་ཟེར་ཞུ་དོ་ལགས། སྨོན་ལམ་ལོག་སྟེ་གསལ་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་སེམ་བི་ལིཊ་གིས་འབྲུག་ལྟ་བཤལ་ཚོགས་སྡེ་དང་གཅིག་ཁར་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། We wanted to restore a cultural asset. ང་བཅས་ཀྱི་ཁ་ཐུག་ལས་འབྲུག་ལུ་ལམ་སྲོལ་དང་འབྲེལ་བའི་ཉམས་གསོ་གི་ལཱ་ཚུ་འབད་ཞིནམ་ལས་ན་གཞོན་ཚུ་གིས་ཧ་གོ་སྦེ་བཟོ་ནི་གི་རེ་བ་བསྐྱེད་ཅི། ད་རུང་ས་ག་ག་གི་སྐུ་ཚུ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་སྤྱི་གི་ལྟ་བཤལཔ་ཚུ་འོང་བཅུག་ནི་ལུ་དམིགས་གཏད་བསྐྱེདཔ་ཨིན། ད་རུང་བདེ་སྲུངཔ་དང་སི་ཀའུཊསི་དེ་ལས་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་གཡུས་ཚན་ཁག་དང་གཞུང་གི་ཡིག་ཚང་དེ་བཟུམ་སྦེ་ལས་འཛིན་ཁག་ལས་འཐུས་མི་ཚུ་བརྩིས་ཏེ་མི་900ལྷགཔ་ཅིག་གིས་གྲོགས་རམ་འབད་ཡོདཔ་ཨིན་མས། འབྲུག་རྒྱུན་འགྲུལ་སྨོན་ལམ་སྒོ་འབྱེད་དང་འབྲེལ་ཏེ་ད་རེས་ན་གཞོན་སི་ཀའུཊསི་24གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་ལམ་འདི་བདའ་སྟེ་འགྱོ་བའི་སྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཀྲ་ཤིས་སྒང་ལྷོད་ལྷོད་བསྡོམས་ཀྱིས་ཉིནམ་35གི་རྩིས་འགོར་ནི་ཨིན་མས། ང་བཅས་ར་གི་ལམ་འདི་ལེགས་ཤོམ་སྦེ་བསལ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ལས་ཀྱི་མི་ཚུ་ཡང་ཏེ་ཕར་ཚུར་འགྱོཝ་ད་ལུ་རྒྱུན་འགྲུལ་འབད་བ་ཅིན་འདི་ཡང་སྟབས་བདེ་ཏོག་ཏོ་འོང་ནི་མས་ལགས། ཅིག་མ་འོངས་པ་གི་ན་གཞོན་འདི་ཚུ་གིས་ཏེ་ང་བཅས་ར་གི་ཏེ་ལམ་སྲོལ་གྱི་ཏེ་དེམ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཁོང་ན་གཞོན་ཚུ་ལུ་ཡང་ཏེ་ཕན་ཐབས་གནམ་མེད་ས་མེད་འོང་ནི་མས་ཟེར་ཞུ་དོ་ལགས། འབྲུག་རྒྱུན་འགྲུལ་སྨོན་ལམ་སྒོ་འབྱེད་འབད་མི་དེ་གིས་དང་ཕུ་གི་སྲོལ་ཉམས་སྲུང་འབད་ནི་གིས་མ་དོ་བར་ལྟ་བཤལ་གྱི་ལས་སྡེ་ལུ་ཡང་ཕན་ཐོགས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱུན་འགྲུལ་སྨོན་ལམ་གྱི་ཁུངས་དང་དགོས་པ་དེ་ལས་ཏེ་ད་ལས་ཕར་དེ་གི་ལཱ་དང་ཏེ་ལས་རིམ་ཚུ་གི་སྐོར་ལས་ཏེ་ཁ་གསལ་སྦེ་ཧ་གོ་ནི་གི་དོན་ལུ་ཏེ་ང་གིས་འབྲུག་རྒྱུན་འགྲུལ་སྨོན་ལམ་གྱི་ཏེ་ལས་འགུལ་མདོ་ཆེན་སྒོམ་བསོད་ནམས་རིན་ཆེན་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་ད་རེས་སྐབས་ཅིག་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ཕྱིའི་རྒྱལ་ཁབ་ཀྱི་ལྟ་བཤལ་འདི་ཚུ་ཡང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོང་ནི་གི་འཛུལ་སྒོ་འདི་ཚུ་ཕྱེ། དེ་དང་འབྲེལ་ཏེ་གིས་སྦེ་ཏེ་ནཱ་བུ་གིས་ད་དང་ཕུ་ང་བཅས་ར་གི་ཏེ་ཕམ་འདི་ཚུ་གིས་ཏེ་རྫོང་ཁག་གཅིག་ནང་ལས་གཅིག་ནང་ལུ་རྒྱུན་འགྲུལ་འཐབ་པའི་སྐབས་ལུ་ཏེ་བྱོན་སྲོལ་ཡོད་མི་གི་ད་དང་ཕུ་སྣུམ་འཁོར་ལམ་འདི་མིན་ནུག་སྨོ་ལགས། ཨ་ནི་འབདཝ་ད་གཞུང་ལམ་ཟེར་སླབ་ཨིན་མས། མི་ལམ་ཟེར་སླབ་ཨིན་མས། ཏེ་ཨ་ནི་གི་ལས་རིམ་ཅིག་ནཱ་བུ་གིས་དེ་སྦེ་བརྩམས་ཏེ་འདུག། ཏེ་འདི་དང་གཅིག་ཁར་ད་ང་བཅས་རའི་རྫོང་ཁག་20ག་ཏེ་ལུ་ཡང་ཏེ་གཞུང་ལམ་དེ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ད་ཧཱ་ལས་ཕར་བཀྲ་ཤིས་སྒང་ཚུན་ཚོད་ཀྱི་ལམ་འདི་ར་ཏེ་ནཱ་བུ་གིས་གདམ་ཁ་གནང་དགོ་མི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། ད་མ་པ་ང་བཅས་ར་གི་འབྲུག་ལུ་ཏེ་མི་ལམ་འདི་བརྒྱ་དང་སྟོང་སྦེ་འདུག་ལགས། ལགས་སོ། དེ་འབདཝ་ད་ད་འདི་གི་གྲལ་ཁ་ལས་ཏེ་ལམ་ཁག་ཆེ་ཤོས་ཅིག་ཏེ་ང་བཅས་ར་ཧཱ་ལས་སྦེ་བཀྲ་ཤིས་སྒང་ཚུན་ཚོད་ཀྱི་གཞུང་ལམ་འདི་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཧེ་མ་ཕམ་གྱི་སྐབས་ལས་ར་ཏེ་ཨ་ནི་ལམ་འདི་ཏེ་ཕར་ཤར་ལས་སྦེ་བྱང་ཚུན་ཚོད་ཀྱི་ལམ་འདི་ཁག་ག་ཅི་ཆེཝ་ཟེར་བ་ཅིན་ཏེ་ང་བཅས་ར་ཏེ་ད་ཚོང་རྐྱབ་ནི་ཡོད་རུང་ཏེ་ང་བཅས་ར་གི་ཏེ་ད་ང་བཅས་ར་གི་དཔོན་འདི་ཚུ་ཡང་ཏེ་གཞུང་ལམ་འདི་ནང་ལས་ཕར་ཏེ་ལེ་ཤ་ཅིག་ར་ཏེ་མི་སེར་ཚུ་དང་ཕྱད་མཇལ་ཁ་གནང་། དེ་མ་ཚད་པར་ཏེ་དང་ཕུ་འབད་བ་ཅིན་ཏེ་ད་ང་བཅས་ར་གི་ཏེ་ད་ཨིང་སྐད་ནང་འབད་བ་ཅིན་མེ་སེན་ཇར་ཟེར་ཞུཝ་མས། ཏེ་ང་བཅས་ར་འབོད་སྒམ་སྒམ་འདི་ཚུ་གི་ཏེ་ཕར་ཚུར་ཁ་འཐེན་འདི་ཚུ་ཡང་ག་ར་ཁོང་གིས་སྦེ་ཏེ་ཨ་ནི་གཞུང་ལམ་འདི་ནང་ལས་སྦེ་ཏེ་རྒྱུན་འགྲུལ་སྦེ་གནང་ནུག་ཟེར་ཞུ་དོ་ལགས། ཏེ་ད་ཧཱ་ལས་སྦེ་བཀྲ་ཤིས་སྒང་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་གི་ལབ་ཙ་འབད་བ་ཅིན་ལ་12དེ་ཅིག་འདུག་ལགས། བསྡོམས་ཀྱིས། ཏེ་ད་རྫོང་ཁག་དགུ་རྒེད་འོག་27གྱི་ནང་ལས་སྦེ་བྱོན་ཡི་ཟེར་ཞུ་དོ་ལགས། ང་བཅས་ཀྱི་འབྲུག་རྒྱུན་འགྲུལ་མི་ལམ་འདི། ཏེ་ད་འདི་ཁག་ཆེཝ་འདི་མ་པ་ག་ར་གིས་མཁྱེན། ག་ཅི་སྨོ་ཟེར་བ་ཅིན་ཏེ་དང་ཕུ་ལམ་འགྲུལ་འཁོར་གྱི་ལམ་མེད་པའི་སྐབས་ལུ་ཏེ་ལམ་ངོ་མ་ཅིག་ཏེ་ཨ་ནི་གཞུང་ལམ་ཨིན་པས་ཟེར་ཞུ་དོ་ལགས། ཏེ་འདི་ནང་ལུ་ཏེ་ང་བཅས་ར་གི་བླམ་སློབ་དཔོན་ཆོས་གནང་མི་འདི་ཚུ་ཏེ་ང་བཅས་ར་གི་རྒཔོ་ཏེ་དམག་མི་འདི་ཚུ་འདི་ཚུ་ག་ར་ལམ་ཨ་ནཱ་ལས་འགྱོ་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལམ་ཁག་ཆེ་དྲགས་ཅིག་བརྩིཝ་མས་ལགས་ང་བཅས་ར་གིས། ཏེ་མ་པ་གསེབ་ལམ་ཟེར་གཞན་ལེ་ཤ་འདུག་ལགས་གསེབ་ལམ་འདི། ལགས། དེ་འབདཝ་ད་ཨ་ནི་འདི་གཞུང་ལམ་འབད་ནི་འདི་གིས་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་མཐའ་ཡུན་མེད་པར་མཐའམ་གཉིས་ནང་ལས་གཅིག་ནང་ལས་སྦེ་གཅིག་ནང་ལུ་ཏེ་ལམ་འདི་ཏེ་དང་ཕུ་གཞུང་ལམ་འབད་ནི་འདི་གིས་ཁག་ཆེ་ཤོས་ཅིག་བརྩིཝ་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་འདི་ནང་ལས་ཕར་ཏེ་ཕྱི་རྒྱལ་ཁབ་ལས་བྱོན་མི་གི་ལྟ་བཤལཔ་དང་ཏེ་ང་བཅས་ར་འབྲུག་ནང་འཁོད་ཀྱི་ད་མི་སེར་འདི་ཚུ་ཏེ་འདི་ནང་ལས་ཕར་རྒྱུན་འགྲུལ་རེ་འཐབ་འབདཝ་ད་དེ་ལས་བརྟེན་པའི་གི་ང་བཅས་ར་གི་རྒྱལ་ཁབ་དང་ཏེ་ནཱ་ལས་ཕར་ཡོད་མི་གི་ད་གཡུས་སྒོ་ཨིན་མས་སྨོ་ལགས། གཡུས་སྒོ་དང་ཏེ་མི་སྡེ་ནང་ལུ་ཁེ་ཕན་ཅིག་ག་དེ་སྦེ་ར་འབྱུང་ཚུགས་ཟེར་ལགས། ད་ཨ་ནི་སྦེ་ད་ང་བཅས་ལམ་འདི་ཏེ་ལོ་གསུམ་ཡར་སོ་ཡི། ཉམས་བཅོས་འབད་སྦེ་ཏེ་ད་རེས་སྒོ་འབྱེད་རྟེན་འབྲེལ་ཅིག་མཛད་ཡི་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ང་བཅས་རྒེད་འོག་27་རྫོང་ཁག་དགུ་ནང་ལས་མར་འགྱོཝ་ད་ལུ་ད་མི་སྡེ་ནང་ལས་ཕར་ཏེ་ཁེ་ཕན་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ད་ཁོང་ལམ་ན་ཧིང་ལམ་ཉམས་བཅོས་འབདཝ་ད་ཡང་ཏེ་ང་བཅས་ར་མི་སྡེ་གི་ཏེ་མི་སེར་ཚུ་གིས་སྦེ་འབད་ཡི་ལགས། ཁོང་གིས་ཏེ་ཁོང་ཡང་གླ་ཆ་ཡང་ལེགས་ཤོམ་སྦེ་སྤྲོད། དེ་མ་ཚད་ད་འདི་ད་ལས་ཕར་འབད་རུང་ར་ཏེ་ད་ལམ་ཉམས་བཅོས་འབད་ནི་འདི་འགན་ཁུར་འདི་ཁོང་ལུ་ར་ཕོག་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་གླ་ཆ་གི་ལཱ་ཅིག་ཨིན་པས། ཁོང་ལུ་ཡང་ཁེ་ཕན་འདུག། ང་བཅས་ལུ་ཡང་ཁེ་ཕན་འདུག་ལགས། གཅིག་ཨ་ནི་གཅིག་ཁེ་ཕན་ག་ཅི་ཐོན་ཡི་ཟེར་བ་ཅིན་ཏེ་ད་ང་བཅས་ར་ཏེ་ཧ་ལས་པའི་བཀྲིས་སྒང་ཚུན་ཚོད་ལུ་ཏེ་ཡུདཔ་ཅིག་ཟླཝ་གཅིག་འགོརཝ་མས་ལགས་ལམ་འགྱོཝ་ད་ལུ། ལགས། ཏེ་འདི་ནང་ལུ་ཏེ་ཞག་ཡང་ཉལ་དགོ་པས། ཡུདཔ་ཅིག་ཟླཝ་གཅིག་ནང་ལུ་ཏེ་ཡུདཔ་ཅིག་ད་སྒར་འདི་ཡང་ལེ་ཤ་དགོ་པས་ལགས། ཀེམཔ་ཟེར་ཞུཝ་མས། དེ་འབདཝ་ད་ལུ་ང་བཅས་ཀྱིས་ཀེམཔ་འདི་ངོས་འཛིན་འབད་དེ་ཡོད། དེ་འབདཝ་ད་ཁྱིམ་མི་རྐྱབ་ལགས། ཏེ་ངོས་འཛིན་འབད་སྒར་ཅིག་ཏེ་ངོས་འཛིན་འབད་ཞིནམ་ལས་ཏེ་ང་བཅས་ཀྱིས་རཝ་རྐྱབ། ཆུ་ཡི་རྐ་འཐེན། ལགས། ཏེ་ཆབ་གསང་རེ་བཟོ་སྦེ་བཞག་ནི་ལགས། དེ་འབདཝ་ད་ངོ་མ་ང་བཅས་དམིགས་ཡུལ་ངོ་མ་ག་ཅི་སྨོ་ཟེར་བ་ཅིན་དམིགས་ཡུལ་ངོ་མ་འདི་ང་བཅས་ར་མི་སྡེ་ནང་ལུ་ཏེ་དཔལ་འབྱོར་གྱི་ཁེ་ཕན་ཅིག་མི་འོང་ག་ཟེར་མནོ་སྟེ་ཏེ་ད་ཨིང་སྐད་ནང་འབད་བ་ཅིན་ཧོམ་སི་ཊེ། ཕཱམ་ཧའུསི་ད་མགྲོན་ཁྱིམ་བཟུམ་ཅིག་སྦེ། ལགས། ཏེ་ནཱ་གི་ཁྱིམ་བཟུམ་ཅིག་ད་གཡུས་ཁ་ལུ་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་རྒྱུན་ལམ་འདི་ཨ་ནཱ་ལས་འགྱོ་བ་ཅིན་ཏེ་ནཱ་གི་ཁྱིམ་འདི་མགྲོན་ཁྱིམ་སྦེ་ང་བཅས་ཀྱིས་ཏེ་ད་ཕྱི་ཁ་ལས་ལྟ་བཤལ་ཅིག་འོང་སྟེ་འབད་རུང་ང་བཅས་ར་འབྲུག་པའི་གི་ལྟ་བཤལ་པ་ཡོད་དེ་འབད་རུང་འདི་ནང་ལུ་སྡོད་པ་ཅིན་ཁོང་ལུ་ཡང་ཁེ་ཕན་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ལགས། དེ་འདྲཝ་སྦེ་འདི་རུ་ཁོང་ར་གི་གཡུས་ཁ་གི་ཏེ་ཚོང་འབྲེལ་ཏེ་ཁོང་ར་གི་གཡུས་ཁ་ལས་ཐོན་མི་གི་ཅ་ཆས་འདི་ཚུ་ཡང་ཏེ་འདི་ནང་ལུ་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་དོ་ལགས། ད་ལགས། ཁེ་ཕན་ཨ་ནེམ་ཅིག་མཐོང་ཡི་ལགས་ང་གིས། ལགས་ལགས། ད་འདི་ནང་ལུ་ལམ་འགྲུལ་འབད་བའི་སྐབས་ལུ་ད་འདི་ནང་ལམ་འགྲུལ་འབད་མི་མི་སེར་འདི་ཚུ་ཏེ་ད་ང་བཅས་གོ་དོ་བཟུམ་ཅིག་འབད་བ་ཅིན་ཏེ་ལམ་འདི་ནང་ལས་ཕར་མི་རྒྱུན་འགྲུལ་མ་འཐབ་པར་ད་ཡུདཔ་ཅིག་ཡི་མི་ལོ་60་དེ་ཅིག་ཡར་སོང་བའི་ལོ་རྒྱུས་ཨིན་མས་པ་ལགས། ཏེ་ཨ་ནི་འབདཝ་ད་འདི་ནང་ལུ་རི་དྭགས་སེམས་ཅན་གཅན་གཟན་ག་བཟུམ་ཡང་འཁྱམས་སྡོད་སྡོདཔ་འོང་སྨོ་ལགས། ད་ནཱ་ལས་ཕར་ལམ་འདི་ཏེ་སྒོ་འབྱེད་འབད་ཚར་ཞིནམ་ལས་ཏེ་མི་འདི་ཚུ་རྒྱུན་འགྲུལ་འཐབ་པའི་སྐབས་ལུ་ཁོང་གི་ཚེ་སྲོག་ལུ་ཏེ་ཉེན་སྲུང་འདི་ཚུ་ག་དེ་སྦེ་དེ་གི་ཐབས་ལམ་ཅིག་ག་དེ་སྦེ་མཛད་དེ་ཡོད་ག། ལགས་སོ། ད་མ་པ་ཨིན། ལམ་ཐུང་ཀུ་མེན་པས། ཀི་ལོ་མི་ཊར་403་དེ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལམ་འདི་མང་ཤོས་ར་ཚལ་མ་ནང་ལས་འགྱོ་དགོ། ཏེ་ཚལ་མ་ནང་ལས་ཕར་འགྱོ་འབདཝ་ད་ལུ་ཉེན་ཁ་ཅིག་འདི་འདུག་ཟེར་ཞུ་དོ་ལགས། ཏེ་ཉེན་ཁ་ཡོད་དེ་འབད་རུང་ར་ཏེ་ད་ང་བཅས་ཀྱིས་ཐབས་ལམ་ཨ་ཙི་རེ་བཏོན་ཏེ་ཡོད་ཟེར་ཞུ་དོ། གཅིག་ག་ཅི་བཏོན་ཡི་ཟེར་བ་ཅིན་ཏེ་ང་བཅས་ར་གི་བདེ་སྲུང་གི་ཡིག་ཚང་དང་ང་བཅས་ལས་འགུལ་གྱི་ཡིག་ཚང་གི་བར་ན་ལུ་ཏེ་གན་རྒྱ་བཟུམ་ཅིག་བཟོ་སྟེ་ཡོད་ལགས། ད་ག་དེམ་ཅིག་སྦེ་ང་བཅས་ར་གི་ཏེ་ལྟ་བཤལ་པ་འབད་རུང་འདྲ་དེ་ཚུ་ཏེ་ལམ་འགྱོ་བའི་སྐབས་ལུ་ཏེ་དཀའ་ངལ་སྦོམ་སྦེ་ཐོན་ཚུགས་པ་ཅིན་ཏེ་འཕྲལ་ལས་ར་ཏེ་ཁོང་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་ནི་གི་ཏེ་དེ་ཚུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་དོ་ལགས། ཏེ་ད་ག་ཅི་སྨོ་ཟེར་ཁོང་ལས་རོགས་སྦྱོང་བརྡར་འབད་དེ་བདེ་སྲུངཔ་འདི་ཚུ་ག་ར་ངང་ཉིད་འདུག། ཁོང་གིས་ཨ་ནི་ད་ཨིང་སྐད་ནང་འབད་བ་ཅིན་སརཆ་ཨེནཌ་རེསི་ཀིའུ་ལོ་ཨི་མར་ཇེན་སི་གི་ཊིམ་ལོ་ཟེར་ལེ་ཤ་འདུག་ལགས། ད་འདི་ཚུ་གིས་ང་བཅས་ལུ་ཏེ་ད་རོགས་རམ་འབད་གནང་ད་ཟེར་ཞུཝ་ད་ལུ་ཏེ་ཁོང་གིས་ཁ་གསལ་ཅིག་ཟེར་ཞུ་དོ་ལགས། ཏེ་དཀའ་ངལ་སྦོམ་སྦེ་ཏེ་ད་ལྟོ་འདི་ད་ང་བཅས་སྒོ་འབྱེད་རྟེན་འབྲེལ་འབད་ཚརཝ་ཅིག་ཨིན། ཏེ་ད་སེམས་ཅན་ག་དེ་སྦེ་ཕྱེ་འོང་ག་ག་དེམ་ཅིག་ཡོད་ག་ཏེ་ང་བཅས་ཀྱིས་ད་ལྟོ་མ་པ་ཞུ་མི་ཤེས་པས། ད་ཡོད་ཡང་ཡོདཔ་འོང་། ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་བདེ་སྲུང་གི་ཡིག་ཚང་གིས་སྦེ་ང་བཅས་ལུ་རྒྱབ་སྐྱོར་ཧྲིལ་བུམ་སྦེ་གནང་ནི་སྦེ་ཏེ་ཉེན་སྲུང་དང་ལྡན་པའི་གི་དཀའ་ངལ་ཐོན་སོང་པ་ཅིན་ཏེ་ཁོང་གིས་ང་བཅས་ལུ་རྒྱབ་སྐྱོར་འབད་ནི་ཟེར་ཏེ་ང་བཅས་ར་གི་ནང་ན་ལུ་བསྟུན་གྲོས་དེ་སྦེ་འབད་དེ་ཡོད་ཟེར་ཞུ་དོ་ལགས། ལགས་སོ་ལགས། ད་ལམ་འདི་ད་རེས་ཚར་གཅིག་འགོ་བཙུགས་ཚར་ཞིནམ་ལས་ད་ལས་ཕར་མི་ཉམས་པར་བཞག་ནི་གི་དོན་ལུ་ད་འཕྲལ་འཕྲལ་ར་སེལ་དགོ་པས་སྨོ་ལགས། ཨ་ནི་སེལ་འབདཝ་ད་འདི་ནང་ལུ་ཡང་མ་དངུལ་ཅིག་དགོ་པས། ཏེ་ད་རེས་ནངས་པ་གི་ད་མ་པ་ཏེ་འདི་ནང་ལས་ཕར་ལམ་འགྲུལ་འབད་མི་ཚུ་ལས་ཕྱིའི་ལྟ་བཤལཔ་འདི་ཚུ་ལས་ཏེ་འཐུས་རེ་བསྡུ་ནི་གི་ལོ་རྒྱུས་ཅིག་དེ་སྦེ་འདུག། ཏེ་ཨ་ནི་འདི་ཚུ་གིས་ད་ལམ་ཉམས་བཅོས་འབད་ནི་གི་དོན་ལས་སྦེ་ཨིན་ན་ག་དེ་སྦེ་ཨིན་ན་འཐུས་བསྡུ་ནི་གི་སྲོལ་ཅིག་ལགས། ད་བསྡུ་བའི་སྐབས་ལུ་ཡང་ཏེ་འདི་ག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཅིག་གསུངས། ལགས་སོ། ད་མ་པ་ང་བཅས་ར་གི་ལས་འགུལ་འདི་ཡོདཔ་ཅིག་མཇུག་བསྡུ་ཡི་ད། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འདི་རོགས་རམ་འདི་ཕྱི་ཁ་ལས་གནང་སྟེ་ཡོད་ལགས། ཀེ་ན་ཌ་ལས། ལགས། ཏེ་རོགས་མིས་ཊར་སེམ་བྷ་ལའིཊ་ཟེར། ད་ཁོ་གིས་མ་དངུལ་འདི་མཁོ་སྤྲོད་འབད་ཞིནམ་ལས་ཏེ་ང་བཅས་ལས་འགུལ་ནང་བཙུགས་ཏེ་ཡོད་ལགས། ལགས། དེ་མ་ཚད་པར་ཏེ་ང་བཅས་གཞུང་གིས་ཡང་མ་དངུལ་ལས་རོགས་རམ་འབོར་ཆེ་ཏོག་ཏོ་སྦེ་ར་གནང་སྟེ་ཡོད་ལགས། ཉམས་བཅོས་འབད་ནི་གི་དོན་དག་ལས། ད་ལས་འགུལ་འདི་མཇུག་བསྡུ་ཞིནམ་ལས་ཤུལ་ལས་ཏེ་ལམ་འདི་ལེགས་ཤོམ་སྦེ་བཞག་དགོ་པ་ཅིན་མ་དངུལ་འདི་ཁག་ཆེ་ར་ཆེ་ཟེར་ཞུ་དོ། ད་འདི་གི་བཟློག་ཐབས་ལས་ག་ཅི་འབད་དོ་ཟེར་བ་ཅིན་ད་གཅིག་འདི་ང་བཅས་ར་འཐུས་མི་མེམ་བར་ཤིབ་ཟེར་ཞུཝ་མས། ཏེ་ད་རང་མི་རང་རྐྱང་གིས་མེམ་བར་སྦེ་འདི་ནང་ལུ་བཅའ་མར་གཏོགས་ཆོག། དེ་དང་བསྟུན་ཏེ་སྦེ་ང་བཅས་འཐུས་ཅིག་ལེན་འོང་། དེ་མ་ཚད་པར་ད་རུང་ལྟ་བཤལ་པ་ཚུ་ནཱ་འོང་ང་བཅས་ཀྱིས་ཏེ་རྒྱུན་ལམ་ནང་ལས་འགྱོ་དགོ་པ་ཅིན་ཏེ་ཁོང་ནང་ལས་འཐུས་ཨ་ཙི་ཅིག་ང་བཅས་ཀྱིས་ཏེ་ལེན་ནི་གི་དེམ་འཆར་གཞི་ཡོད་ལགས། ལགས། ལགས། བཀའ་དྲིན་ཆེ་ལགས། ད་ད་རེས་ནཱ་དུས་ཚོད་བཏོན་ཏེ་ར་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་གནས་ཚུལ་འཕྲོ་མཐུད་དེ་ར་ཞུ་གེ། ཏེ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་ཁ་ཙ་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་ཏེ་པུར་སྦྱང་ནང་ལུ་གྲལ་བཞུགས་གནང་ནུག། ཏེ་པུར་སྦྱང་ནང་ལུ་ཏེ་མི་དབང་རྒྱལ་པོའི་གི་སྲསམོ་མཆོག་གིས་རྗེས་དྲན་གྱི་ཞབས་ཏོག་ནང་ལུ་གྲལ་བཞུགས་གནང་སྟེ་ཐུགས་སྨོན་དང་མྱ་ངན་གྱི་གུས་འདུད་ཕུལ་གནང་མི་ཁར་ཏེ་ཇ་པཱན་གྱི་ལུགས་སྲོལ་དང་འཁྲིལ་ཏེ་གིས་སྦེ་བློན་ཆེན་བགྲེསཔ་གཤགས་མི་གི་ཏེ་རྗེས་དྲན་མཆོད་བཤམས་ནང་ལུ་མེ་ཏོག་དཀརཔོ་ཅིག་ཡང་ཕུལ་གནང་ནུག། ཏེ་མི་དབང་རྒྱལ་པོའི་གི་སྲསམོ་མཆོག་གིས་ཇ་པཱན་གྱི་བློན་ཆེན་ཧྥུ་མིའོ་ཀི་ཤི་དཱ་དང་ཏེ་བློན་ཆེན་བགྲེསཔ་གཤགས་མི་གི་ཨམ་ཨ་ཀི་ཨ་བེ་དང་གཅིག་ཁར་ལུ་ཡང་ཏེ་ཕྱག་གནང་ཞིནམ་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་འབྲུག་མི་ཚུ་གི་ཧོངས་ལས་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་ལུ་ཏེ་ཐུགས་གསོ་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་བགྲེསཔ་ཀྱི་པུར་སྦྱང་འདི་ཡང་ཏེ་ཊོ་ཀིའོ་གི་ས་གནས་ནི་པོན་བུ་དོ་ཀཱན་ཟེར་ས་ལུ་ཏེ་འགོ་འདྲེན་འཐབ་ཡོདཔ་ད་ཏེ་འདི་ཁར་ལུ་ཇ་པཱན་གྱི་མི་དབང་སྐུ་འཁོར་དང་ཇ་པཱན་གཞུང་དང་མི་སེར་ཚུ་གི་འཐུས་མི་ཚུ་དེ་ལས་འཛམ་གླིང་གི་རྒྱལ་ཁབ་ཚུ་ལས་ཏེ་ངོ་ཚབ་ཚུ་དང་བློན་ཆེན་བགྲེསཔ་གཤགས་མི་ཁོ་ར་གི་བཟའ་ཚང་ཚུ་གིས་ཏེ་གྲལ་ཁར་གཏོགས་ཡོདཔ་ཨིན་མས། ད་རེས་ནངས་པ་ཕྱི་ལས་ཏེ་ནང་འདྲེན་འབད་དེ་ཡོད་མི་ཏེ་ཚོང་གི་རིགས་ཧ་ལམ་ག་ར་ཏེ་ཆུ་ཤོག་ནང་ལུ་བསྡམས་ཏེ་འོང་དོ་ཡོདཔ་ད་ཏེ་འདི་ནང་ལུ་ཡོད་མི་ཐོན་སྐྱེད་ཚུ་ལག་ལེན་འཐབ་པའི་གི་ཤུལ་ཏེ་ཆུ་ཤོག་ཚུ་ཕྱགས་སྙིགས་ནང་ལུ་བཀོ་དོ་ཡོདཔ་ཨིན། ཏེ་ཆུ་ཤོག་ཚུ་རུལ་ཚུགས་ས་ལུ་ཏེ་ལོ་མ་ཧིང་ཚདཔ་ཅིག་འགོརཝ་ཨིན་མས། ཏེ་དེ་འབདཝ་ལས་ཆུ་ཤོག་གི་ཕྱགས་སྙིགས་དང་ཏེ་ཆུ་ཤོག་ནང་འདྲེན་འཐབ་མི་ཚུ་མར་ཕབ་འབད་ནི་གི་དོན་ལུ་ཏེ་ཀྲོང་གསར་ལུ་སྦེ་ཟླཝ་གཅིག་གི་རིང་ཏེ་ཆུ་ཤོག་གིས་སྦེ་ཐོན་སྐྱེད་མ་འདྲཝ་འཐག་ནི་གི་ཏེ་སྦྱོང་བརྡར་ཅིག་བྱིན་མི་གང་ར་འདུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་མོང་སྒར་ལས་ཨིན་མི་འཇམ་དབྱངས་མཚོ་སྐྱིད་ཨིནམ་ད་མོ་གིས་ཐགས་འཐག་སྟེ་ལོ་ལེ་ཤ་སོང་ཡོད་རུང་ཆུ་ཤོག་གི་ཕྱགས་སྙིགས་ཚུ་ལས་དྲ་ཕད་འཐག་མི་འདི་འགོ་དང་པ་ཨིན་མས། དང་པ་རང་ལུ་ཁེ་ཕན་འདུག་པ་ས། དེ་ལས་གཉིས་པ་འདི་རང་བཞིན་གནས་སྟངས་ལུ་ཕན་ཐོགས་པས་ས། ཨ་ནི་བཟུམ་སྦེ་ཝེསཊ་འདི་ཚུ་ཨ་ནི་བཟུམ་སྦེ་ཀ་ལེཀཊ་འབད་སྦེ་ཨ་ནི་བཟུམ་སྦེ་འཐག་ས་འཐག་སྦེ་ཨ་ནི་བཟུམ་སྦེ་རང་གིས་རང་འཐག་སྦེ་ཨ་ནི་བཟུམ་སྦེ་རོགས་ཀྱི་གདོང་ཁར་ལྕོགས་གྲུབ་བསྟན་སྦེ་ཨ་ནི་བཟུམ་སྦེ་འབདཝ་ད་འདི་དཔའ་ཡང་ཐོནམ་པ་ས། མོ་བཟུམ་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་གཞན་19ཡོདཔ་ད་ཁོང་ཆ་ཁྱབ་ཡང་ཐིམ་ཕུག་དང་སྤ་རོ་དབང་འདུས་ཕོ་བྲང་དང་ཀྲོང་གསར་བུམ་ཐང་དང་མོང་སྒར་ལས་ཨིན་མས། ཏེ་ཁོང་ཆ་ཁྱབ་ཀྱིས་དྲ་ཕད་ཚུ་འཐག་དོ་ཡོདཔ་ད་དེ་ཚུ་ཡང་ཕྱི་ལས་ནང་འདྲེན་འབད་ཡོད་མི་ཚུ་བཟུམ་སྦེ་མཐོངམ་ཨིན་མས། ཧེནཌ་བེག་ལོ་ཕུཊ་མེཊ་ང་བཅས་ཀྱི་སོ་ཕ་གི་ཨ་ནི་བཟུམ་གདན་ཨ་ནི་ཚུ་ག་ར་ཕྱི་རྒྱལ་ལས་ནང་འདྲེན་འབད་དེ་འདུག། ཏེ་ཨ་ནི་འདི་ཚུ་ད་ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་མས་ལགས། ད་ང་བཅས་ར་གི་ན་གཞོན་འདི་ཚུ་ལུ་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། པེན་སིལ་བེག། ང་བཅས་ཀྱིས་པི་ཙི་བཙུགས་སའི་ཧོད་དང་དྲ་ཕད་དེ་ལས་གློག་རིག་ལེབ་ཊོབ་བཙུགས་སའི་དྲ་ཕད་དང་བེ་ཏེན་གྱི་ཤུབས་ཚུ་འཐག་ཚུགས། མ་གཞི་ཅ་ཆས་འདི་ཚུ་གོང་མཐོ་བས། ཨིན་རུང་ང་བཅས་རའི་བཟོ་ཚུགས་པ་ཅིན་ཕན་ཐོགས་ནི་མས། यो फाइदा रहेछ सर। र ང་བཅས་དབང་པོ་སྐྱོན་ཅན་ཨ་ལོ་ཚུ་ལུ་ལཱ་ག་ནི་ཡང་མེད་པར་སྡོདཔ་ད་ལུ་ཨ་ནི་བཟུམ་ཐོབ་སྦེ་འབདཝ་ད་ལུ་ཁོང་འདི་ཚུ་གིས་ཤུལ་མ་ཡང་ཕན་ཐོགས་སྦོམ་འདུག། དེ་ལས་འོང་བ་ལུ་ཨ་ཙི་རེ་ཐོབ་ཚུགས་ནི་མས་ཟེར་མནོཝ་མས། ཏེ་ང་བཅས་གཅིག་འདི་ང་བཅས་ཀྱིས་ག་ཅི་མནོ་ཡི་ཟེར་བ་ཅིན་ཨ་ནི་བཟུམ་ང་བཅས་ཀྱིས་སྤང་ཐང་ནང་འཐག་ཚུགས་པ་ཅིན་ཕྱགས་སྙིགས་འདི་མར་ཕབ་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ག་ཅི་འབདན་ཨ་ནི་སྤང་ཐང་རེ་རེ་ནང་ང་བཅས་ཆུ་ཤུབས་བོ་ར་འབད་བ་ཅིན་བོ་ར་10་15་དེ་ཅིག་ཡོད་རུང་ཡང་མི་ལང་པས། ཏེ་ང་གིས་མནོ་ཡི་ཨ་ནི་སྤང་ཐང་གི་ཏེ་ང་བཅས་ཊེ་ནིང་ད་རེས་སྐབས་ཅིག་སྦྱོང་བརྡར་བྱིན་ཚུགས་པ་ཅིན་ཆུ་ཤུབས་འདི་མར་ཕབ་གནམ་མེད་ས་མེད་ང་བཅས་ཀྱིས་མར་ཕབ་འགྱོ་ཚུགས་ནི་མས་ཟེར། ཨིན་རུང་སྦྱོང་བརྡར་བྱིན་མི་ཚུ་གིས་འབད་བ་ཅིན་མི་ཚུ་གིས་ཕྱགས་སྙིགས་མ་བཀོ་བའི་ཧེ་མ་ལས་ཕྱི་སེལ་རྐྱབ་དགོཔ་འདུག་ཟེར་ཨིནམ་ད་དེ་སྦེ་འབད་ད་པ་ཅིན་ཆུ་ཤུབས་ཚུ་འཐག་འཐག་ནིའི་དོན་ལུ་ལོག་སྟེ་ལག་ལེན་འཐབ་བཏུབ་པས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་འབད་ཚར་ཞིནམ་ལས་ཁོང་རའི་རྫོང་ཁག་ནང་ལོག་འགྱོ་ཞིནམ་ལས་རིག་རྩལ་འདི་མི་གཞན་ཚུ་ལུ་སྟོན་ནི་ཨིན་མས། ཏེ་སྦྱོང་བརྡར་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་མ་དངུལ་རྒྱབ་སྐྱོར་འབད་མི་སྦྱོང་བརྡར་འདི་གིས་ཡུན་བརྟན་གྱི་ཕྱགས་སྙིགས་འཛིན་སྐྱོང་ལུ་ཕན་ཐོགས་པའི་ཁར་རྒྱལ་ཁབ་ནང་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་འཚོ་བ་སྐྱོང་ནི་གི་གོ་སྐབས་བྱིན་ནི་ལུ་དམིགས་ཏེ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྨན་ཁང་ནང་ལུ་ནདཔ་ལོང་ར་མ་ཚུགས་མི་དང་ཏེ་དབང་པོ་སྐྱོན་ཅན་དེ་ལས་ལོ་ན་རྒས་མི་དང་ཏེ་ཐུགས་རྐྱེན་བྱུང་མི་ཚུ་གི་དོན་ལུ་ཏེ་ཆབ་གསང་སྦོ་ལོགས་ཁར་མེད་པ་ཅིན་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཏེ་ཨིན་རུང་འཕྲལ་ཁམས་ཅིག་ཁར་སྤ་རོ་ལས་ཏེ་མགོན་ཁྱིམ་གྱི་ཕྱོགས་དང་གཅིག་གིས་ཏེ་མ་དངུལ་རྒྱབ་སྐྱོར་འབད་དེ་གིས་སྦེ་འབྲུག་ཆབ་གསང་ལས་ཚོགས་ཀྱིས་ཏེ་ཧཱ་རྫོང་ཁག་གི་གསོ་བའི་ལས་ཚན་ལུ་ཕར་ཚུར་འབག་བཏུབ་པའི་གི་ཆབ་གསང་ཁལ་གཅིག་བཞི་གྲོགས་རམ་སྦེ་བྱིན་མི་དེ་གིས་ཏེ་ཁོང་ཆ་ཁྱབ་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ཧཱ་རྫོང་ཁག་སྨན་ཁང་འདི་གསརཔ་རྐྱབ་སྟེ་ཡོདཔ་ལས་ཆབ་གསང་གི་མཐུན་རྐྱེན་ཡང་མ་བཏུབ་བཏུབ་སྦེ་ར་ཡོདཔ་ཨིན། ཨིན་ས་ཅི་རུང་ནདཔ་ཚུ་ཆབ་གསང་བཏང་པར་ནདཔ་བཞག་སའི་ཁང་མིག་གི་ཕྱི་ཁར་འགྱོ་དགོཔ་ལས་ནདཔ་ལམ་འགྱོ་མ་ཚུགས་མི་ཚུ་ལུ་ཆབ་གསང་གི་མཐུན་རྐྱེན་འདི་གིས་སྟབས་མ་བདེཝ་དང་དཀའ་ངལ་བྱུང་མི་ཚུ་སེལ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ཁ་ཐུག་བཙུགས་ཏེ་འགྱོ་དགོ་ལགས། རེ་ལ་ཁ་ཤས་ཅིག་ཏེ་ཨ་ནི་བཟུམ་སྦེ་སྟབས་བདེ་ནི་མས་ལགས། མི་འབག་སྟེ་འགྱོ་མི་དགོ་པས་ལགས། ཏེ་ནི་མེན་ཏེ་ལ་ཁ་སྦེ་ལ་ཁ་ཤས་ཅིག་ཅིག་སྟེ་འགྱོ་དགོ་པས་ལགས། ཐག་རིང་ས་འབདཝ་ད་ལགས། ཏེ་ཨ་ནི་འབད་བ་ཅིན་ཏེ་སྟབས་བདེ་དྲགས་མས་ལགས། ཕར་ཐིམ་ཕུག་ངེའི་ཆ་རོགས་ཅིག་གི་ཨ་མ་ནི་ཆབ་གསང་མ་པ་ལས་ཨ་ནི་བཏགས་ས་མ་ཁེལ། ཨ་བ་ཤོར་ཤོར་ས་སྡོདཔ་ད་ཨ་ནི་རྒྱལ་བ་ཆ་ག་འབད་རུང་ང་བཅས་ར་ཆབ་གསང་ཨ་ནི་གཏོར་ཏེ་གཏོར་ཟེར་རུང་ཨ་ནི་ལྟེམ་པ་འབདཝ་ལས་གནམ་མེད་ས་མེད་ཨ་ནི་ག་ནི་མིན་ནུག་པ་ལགས། གནམ་མེད་ས་མེད་ཕན་པས། ཧེ་མ་གི་ཡོད་མི་གི་ཁེབ་ས་ཨ་ནི་གི་ཆབ་གསང་ཨ་ནི་གི་ཏེ་མ་པ་རོགས་ཕན་ནི་ཕན་ཕན་པས་ལགས། ག་ཅི་སྨོ་ཟེར་ཕྱི་ཁར་འགྱོ་མ་དགོ། ང་བཅས་ར་ནང་འཁོད་ནང་འབད་བ་ལས་ཏེ་བྱ་ཐབས་རོགས་འདི་ཏེ་ཨིན་རུང་ཧེ་མ་གི་ལས་ཏེ་ད་ལྟོ་ཡོད་མི་འདི་གིས་རུང་ཏེ་གནམ་མེད་ས་མེད་མི་སེར་ལུ་ཏེ་མི་སེར་ཉམ་ཆུང་ལུ་རུང་ནི་གི་གནམ་མེད་ས་མེད་ཕན་ཐོགས་པས། ག་ཅི་སྨོ་ཟེར་བ་ཅིན་ཏེ་ནི་གི་ང་བཅས་ནད་གཡོགཔ་ཅིག་ལས་ཏེ་ནི་དགའ་ཡི་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་ནད་གཡོགཔ་འབད་བ་ཅིན་ལག་པ་བཤེད་ཕར་བཀལ་ཚུར་བཀལ་འབད་བ་ལས་ཧེང་སྐལ་ནདཔ་འདི་ཚུར་ལོག་ནི་གི་གཞི་ཅིག་མས་ལགས། ཏེ་ཨ་ནི་གུ་འབད་བ་ལས་རོགས་གཙང་དོ་བཞག་འབད་བ་ལས་ཏེ་ཆབ་གསང་འབད་དགོཔ་ཏེ་འབད་ཏེ་ནི་ནང་གནམ་མེད་ས་མེད་བྱ་ཐབས་བདེ་ཏོག་ཏོ་སྦེ་ར་ཏེ་ནི་སྦེ་མཇལཝ་མས་ལགས། ད་རུང་འབྲུག་ཆབ་གསང་ལས་ཚོགས་ཀྱིས་ཆབ་གསང་གི་མཐུན་རྐྱེན་ཚུ་གཞན་མི་གསོ་བའི་སྨན་ཁང་ཚུ་ནང་ལུ་ཡང་བཀྲམ་ནི་གི་འཆར་གཞི་ཡོདཔ་ཨིན་མས། ཆུ་ཁ་ལས་ཀྱི་ཧེལཐ་ཝར་ཀར་ཅིག་གིས་ང་བཅས་ལུ་ཨ་ནི་སྐབས་འདི་ཏན་ཏན་འབད་དོ་བ་ལགས། ད་ཨེསི་ཨེན་བི་དང་ཚུ་གིས་འབད་ཞིབ་འཚོལ་ཅིག་འབད་དོ་ད་ལུ་ང་བཅས་ཀྱི་སྨན་ཁང་མང་ཤོས་ཅིག་ནང་སྨན་ཁང་ཆུང་བ་དང་ཚུ་མང་ཤོས་ཅིག་ནང་ར་ཆབ་གསང་ཚུ་ཨ་ཙི་ཅིག་ནདཔ་གིས་ལྷོད་མ་ཚུགས། མི་རྒན་རྒས་ཀྱིས་ལྷོད་མ་ཚུགསཔ་སྦེ་འདུག། ཕྱི་ཁར་སྦེ་འདུག། ཨ་ཙི་སྟབས་མི་བདེ་བས་ཟེར་ནདཔ་ཚུདཔ་ད་ལུ། ཨ་ནི་སྦེ་ད་རྫོང་ཁག་རྫོང་ཁག་ནང་ལས་སྦེ་ཏེ་ད་ནེམ་རེ་འབད་མི་མིན་ནུག་ག་ཟེར་མནོ་སྦེ་ང་བཅས་ཀྱིས་ཨ་ནི་མེ་སྟག་གི་སྦྱིན་བདག་ཚེ་སྟོབས་རྒྱལ་ལུ་ཨེ་པྲོཆ་འབད་དོ་ད་ལུ་ཏེ་ད་རོགས་ཁོ་ཁ་ཐུག་ལས་ཕར་ཧཱ་ལུ་ཏེ་ད་ཁོ་ར་གིས་འབད་ད་གེ་ཟེར། དེ་བཟུམ་སྦེ་ཆབ་གསང་གི་མ་དངུལ་རྒྱབ་སྐྱོར་འབད་མི་མགོན་ཁྱིམ་གྱི་ཇོ་བདག་ཚེ་རིང་སྟོབས་རྒྱས་ཀྱིས་ཡང་ཕར་ཚུར་འབག་བཏུབ་པའི་གི་ཆབ་གསང་གི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་ཁས་ལེན་འབད་དེ་སྦེ་འདུག། ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། འགྲུལ་འཕྲིན་གྱི་རིམ་ལུགས་ཝཊས་ཨེཔ་བཟོ་མི་ཚུ་གིས་ཏེ་འཕྲལ་ཁམས་ཅིག་ཁར་ལུ་རིམ་ལུགས་དུས་མཐུན་འབད་མི་དེ་ནང་ལུ་ཏེ་ཉེན་སྲུང་གི་སྟབས་མ་བདེཝ་ཅིག་ཡོདཔ་སྦེ་མཐོང་ཡོདཔ་ཨིན་མས། ཏེ་སྟབས་མ་བདེཝ་དེ་ཡང་ཏེ་རིམ་ལུགས་ནང་གསང་བའི་གི་ཐོག་ལས་འཛུལ་ཏེ་ཏེ་ལས་རིམ་བཀོ་མི་ཚུ་གིས་ལས་རིམ་རིམ་ལུགས་ལག་ལེན་འཐབ་མི་གི་ཏེ་འགྲུལ་འཕྲིན་ཚུ་ནང་ལུ་འཛུལ་ཚུགས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་རིམ་ལུགས་ལག་ལེན་འཐབ་མི་ཚུ་གིས་ཏེ་ཁོང་ར་གི་འགྲུལ་འཕྲིན་ནང་ལུ་རིམ་ལུགས་དེ་ག་དེ་མགྱོགས་མགྱོགས་ཏེ་དུས་མཐུན་འབད་དགོཔ་སྦེ་སླབ་ནུག། གནས་ཚུལ་ཚུ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ཚར་གཅིག་ཕུལ་གེ། མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་ཏེ་ཊེན་སི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་རྨི་ལམ་འདི་ཏེ་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཁ་ཙ་ཇ་པཱན་ལུ་སྦེ་ཏེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་པུར་སྦྱང་ནང་ལུ་ཏེ་གྲལ་བཞུགས་གནང་ནུག། འགྲུལ་འཕྲིན་གྱི་རིམ་ལུགས་ཝཊས་ཨེཔ་བཟོ་མི་ཚུ་གིས་ཏེ་འཕྲལ་ཁམས་ཅིག་ཁར་ལུ་རིམ་ལུགས་དུས་མཐུན་འབད་མི་འདི་ནང་ལུ་ཉེན་སྲུང་གི་སྟབས་མ་བདེཝ་ཅིག་ཡོདཔ་སྦེ་མཐོང་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ཅིག་ལས་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་72ཀྱི་རིང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པའི་གི་དགོངས་དོན་དང་འཁྲིལ་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1003939ཅན་མ་ཆགས་མི་ཨེམ་ཨེསི་ཨེན་ཇི་ཨེན་ཊར་པརའིཛ་དང་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་ཆགས་མི་ཨེམ་ཨེསི་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་གཉིས་འདི་འཕྲོ་ལས་ར་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཨིན་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་བརྒྱད་པའི་ཚེས་8ལས་10 སྤྱི་ཟླ་10པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་བཅུ་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་ཁོམ་མེད་མི་དགོ་ཟེར་མས། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམ་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་སྦྱར་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ཡང་ནོར་ན་མི་དང་གསརཔ་ལྷོད་མི་དེ་ལས་གཞན་ཁར་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་སྣང་ལེབ་དབུ་ཆེ་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་ཚུད་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམ་ས་ལུ་བཙོག་ཆུ་ཁེངས་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་སྟོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་གོ་ཅིག་ངོས་འཛིན་འབད་དེ་ནོར་ཤི་ཤུགས་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་གོ་ལས་ཐག་རིང་ས་ཅིག་ཁར་ནོར་གྱི་ཆག་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྱངམ་ཚུ་མ་ཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20་དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམ་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རེ་ཆད་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་ད་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་རྒྱ་སྐྱེད་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གི་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གི་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་ང་བཅས་ར་མི་མང་གི་དོན་ལུ་ཞབས་ཏོག་འདི་ཚུ་ག་ཅི་ར་ཕུལ་དོ་ག། ཏེ་ཞབས་ཏོག་འདི་ཕུལ་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་དང་དེ་ལས་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན་ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་ཞིནམ་ལས་སྦེ་ང་དང་གཅིག་ཁར་ལུ་ཁོང་ནཱ་སྐུ་མགྲོན་གསུམ་ཡོད་ཟེར་ཞུ་ནི། ད་ངེ་གི་གཡས་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་བློ་བཟང་ཟེར་ཞུ་མི། ཁོ་ར་ནཱ་ཕུན་ཚོགས་གླིང་ཁྲོམ་སྡེ་གི་བཟོ་རིག་འགོ་དཔོན་སྦེ་ཕྱག་ཞུ་མི་ཟེར་ཞུ་ནི་ཨིན་ལགས། ཏེ་འདི་གི་རྩ་བར་བཞུགས་ཏེ་ཡོད་མི་འདི་འབད་བ་ཅིན་ཁོ་རའི་མཚན་འདི་འབད་བ་ཅིན་ལྷུན་གྲུབ། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་གཙོ་འཛིན་འགོ་དཔོན་སྦེ་འགོ་དཔོན་འོགམ་སྦེ་ཕྱག་ཞུ་མི་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་ཏེ་རྒྱ་མཚོ་འབྲུག་པ་ལགས། ཁོ་བཟུམ་ཅིག་འབད་བ་ཅིན་ཏེ་ཁོ་ར་མ་པ་ཨིན་ནི་འདི་ཁོ་ར་སྒེར་སྡེ་གི་ཕྱག་ལཱ་གནང་མི་ཨིན་པས། ཏེ་འདི་ནང་ལུ་ཏེ་ཁོ་ར་ཁྲོམ་སྡེ་དང་གཅིག་ཁར་ལུ་སྦེ་ཏེ་ཕྱགས་སྙིགས་ཀྱི་འཛིན་སྐྱོང་ནང་ལུ་ཏེ་འཛིན་སྐྱོང་པ་སྦེ་ཏེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། ཨ་ནི་འབདཝ་ད་གཙོ་བོ་ཅིག་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ཕུན་ཚོགས་གླིང་ལུ་ཏེ་ཆུ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་གནས་སྟངས། དེ་ལས་ཕྱགས་སྙིགས་དང་འབྲེལ་བའི་གི་ཕྱགས་སྙིགས་འཛིན་སྐྱོང་གི་སྟབས་མ་བདེཝ་གི་གནས་སྟངས་འདི་ཏེ་རྒྱལ་སྤྱི་གི་གནས་སྟངས་ལུ་ར་ཏེ་སྟབས་མ་བདེཝ་གི་གནས་སྟངས་འདུག། ཨིན་རུང་ཡང་ཏེ་ང་བཅས་ནཱ་ཕུན་ཚོགས་གླིང་བཟུམ་ཅིག་འབད་རུང་ཁོང་རའི་ཁ་ཐུག་ལས་འཛིན་སྐྱོང་ཅིག་ག་དེ་སྦེ་འཐབ་དོ་ག། གཞན་དང་གཞན་ཡང་ཏེ་ང་བཅས་ར་ཁྲོམ་གྱི་མཐུན་རྐྱེན་དང་འབྲེལ་བའི་གི་སྟབས་མ་བདེཝ་གི་དཀའ་ངལ་དང་འདི་ཚུ་སེལ་ཐབས་ག་དེ་སྦེ་ར་མཛད་དོ་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ལས་རིམ་འདི་ཕུལ་གེ་ཟེར་ཞུ་ནི། ད་དང་པ་ར་ནཱ་ང་བཅས་ར་བཟོ་རིག་འགོ་དཔོན་ལུ་ད་སྤྱིར་བཏང་གི་ང་བཅས་ར་ད་ཁྲོམ་སྡེ་ཚུ་ནང་ལུ་ཞབས་ཏོག་འདི་ཚུ་ཅོག་ར་འཐདཔ་སྦེ་ར་ཕུལ་དོ་འོང་ལགས། ཨིན་རུང་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་དོན་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་ཅིག་ག་དེ་སྦེ་ར་ཕུལ་དོ་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ད་ཁྲོམ་ནང་ལུ་ཏེ་མ་པ་མཐུན་རྐྱེན་འདི་ཚུ་འདི་ཏེ་མང་ཤོས་ར་ཏེ་གཅིག་འདི་ལམ་ཨིན་མས། དེ་ལས་ཏེ་གཅིག་འདི་ཡུར་བ་གི་ཨིན་མས། དེ་ལས་གཅིག་འདི་འཐུང་ཆུ་ཨིན་མས། དེ་ལས་གཅིག་འདི་ཏེ་ད་ཕྱགས་སྙིགས་འདི་ཚུ་གི་ཏེ་བསྡུ་ལེན་འབད་ནི་གི་ཏེ་མང་ཤོས་ར་གཙོ་བོ་ར་ད་ཁག་གསུམ་བཞི་འདི་ད་ཨིནམ་ཅིག་ར་ཨིན་པས། ད་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་ཁྲོམ་སྦོམ་སེ་ཅིག་ནང་ལུ་ང་བཅས་ཨ་ནི་བལྟ་འབདཝ་ད་ལུ་ཆུ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་ང་བཅས་མི་སེར་འདི་ཚུ་དང་གཅིག་ཁར་ལུ་ལོ་རྒྱུས་སླབ་འབདཝ་ད་ལུ་ཉོགས་བཤད་མང་ཤོས་ཅིག་ད་ཆུ་ལངམ་སྦེ་མེད་པའི་གི་དཀའ་ངལ་འདི་ཚུ་ཅིག་གི་ལོ་རྒྱུས་ལོག་ལོག་ཅིག་ར་གོ་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ད་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཆུ་འདི་ཚུ་ག་དེ་སྦེ་བཀྲམ་སྤེལ་འབད་དོ་ག། འདི་ལངམ་སྦེ་ཡོད་ག་མེད་ག། ད་ལས་ཕར་གྱི་ཐབས་ཤེས་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་ག། ཨ་ནི་ཅིག་ལགས། ད་ང་བཅས་ཀྱི་མི་རློབས་འབད་བ་ཅིན་སྟོང་ཕྲག་27་ལྷགཔ་ཅིག་ར་མས་པ། 27་ལྷགཔ་ཅིག། ཨ་ནི་མི་རློབས་དང་ཏེ་ང་བཅས་ཀྱིས་མར་ལས་ཆུ་བཏོན་མི་གི་བགོ་བཤའ་རྐྱབ་ད་ལུ་ཏེ་མི་རེ་རེ་ལུ་ལི་ཊར་300 ཉིནམ་རེ་ལུ། ཉིནམ་རེ་ལུ་ཨ་ནེམ་ཅིག་བཏོན་མས་པ་ང་བཅས་མར་འོག་ལས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་མང་ཤོས་ར་ད་ལྟོ་འདི་ད་ཅི་འདི་དཀའ་ངལ་འདི་ད་གོང་འཕེལ་འགྱོཝ་མས་སྨོ། Construction activities། དེ་ལས་གཅིག་འདི་ང་བཅས་ཀྱི་གནམ་གཤིས་ཡར་གྱི་འགྱུར་བ་དང་འཁྲིལ་ཏེ་ཏེ་རྐ་འདི་ཚུ་མེདཔ་ཐལ། དེ་ལས་གཅིག་འདི་ང་བཅས་ཀྱི་ད་མི་སེར་འདི་ཚུ་གི་ ད་ཨ་ཙི་ཅིག་ལག་ལེན་འཐབ་ནི་འདི་ཨ་ཙི་ཅིག་ཁོང་གི་མེ་ནེཇ་མེནཊ་འདི་ཨ་ཙི་ཅིག་ཝིཀ་སྦེ་ང་བཅས་མཐོང་མས། ཨ་ནི་འབད་ནི་གིས་ཆུ་འདི་མང་ཤོས་ར་ཏེ་མ་ལངམ་སྦེ་ཐོནམ་འདི་ཨ་ནི་མས་པ། ཏེ་ང་བཅས་ཁྲོམ་ནང་ལས་འབད་བ་ཅིན་ཆུ་འདི་ལངམ་མ་ལངམ་སྦེ་ཡོད་ལགས། ད་རུང་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འཁྲིལ་བ་ཅིན་ཀོན་སུམ་ཤཱན་འདི་ལི་ཊར་140ལྷགཔ་ཅིག་ར་མས་པ་ལགས། མི་རེ་རེ་ལུ་མི་རེ་ལུ་ཨ་ནེམ་ཅིག་ལས་འགྱོ་ད་འབད་ཐབས་མི་ཆོག་པ། ཏེ་ང་བཅས་འདི་300ལངམ་མ་ལངམ་ཅིག་ཡོད་ལགས། ལོག་ལྟབ་ཡོད་ལགས། ཨིན་རུང་ཏེ་ང་བཅས་ནཱ་མ་པ་གཙོ་བོ་ར་ང་བཅས་ནཱ་འདི་ཨ་ཙི་ཅིག་ཚདཔ་ཀྱི་ས་ཁར་སྦེ་སྨོ། ཏེ་དྲོ་པ་ཡང་ཏེ་གཟུགས་འཁྱུ་དགོ་པས། ཉིན་མ་ཡང་གཟུགས་འཁྱུ་དགོ་པས། ཕྱི་རུ་ཡང་གཟུགས་འཁྱུ་དགོ་པས། ད་ཨ་ནི་འབདཝ་ད་ཨ་ཙི་ཅིག་གིས་བདག་མ་ཟིནམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ད་ད་ལས་ཕར་ད་ང་བཅས་འཆར་གཞི་12པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱི་ཝ་ཊར་ཕེ་ལེག་ཤིཔ་ཀྱི་ཏེ་ཡོད་ལགས་པོ་རོ་གརམ། ད་གཅིག་ཁག་གསུམ་སྦེ་ཡོདཔ་ད་ལུ་གཅིག་འདི་ད་ཨ་ཙི་ཅིག་ཏེ་ང་བཅས་ས་གོ་གི་གནས་སྟངས་དང་འཁྲིལ་ཏེ་ལཱ་འབད་མ་ཚུགས། ཏེ་གཉིས་འདི་གསུམ་ལས་གཉིས་འདི་ང་བཅས་ད་གཅིག་འདི་བརྒྱ་ཆ་99འདི་ཅིག་བཟོ་སོང་ཡི་ལགས། ཏེ་ཨོམ་ཆུ་ཊི་རིཊ་མེནཊ་པི་ལེནཊ། དེ་ལས་གཅིག་ཕར་པ་ས་ཁ་བར་ས་ཆུ་ཊི་རིཊ་མེནཊ་པི་ལེནཊ། ཏེ་ཨ་ནི་ད་ལྟོ་འབད་སྒང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་འཆར་གཞི་12འདི་མཇུག་བསྡུ་ཞིནམ་ལས་ཏེ་ང་བཅས་ལུ་ད་ཆུ་པོ་རོ་ཌག་ཤཱན་འདི་14MLD ཐོན་འོང་ལགས། མི་ལི་ཡཱན་པར་ཌེ། ཏེ་ཨ་ནི་ཐོནམ་ད་ལུ་ཏེ་ང་བཅས་ད་ལྟོ་གི་མི་རློབས་ཀྱི་བགོ་བཤའ་རྐྱབ་པ་ཅིན་ལི་ཊར་500ལྷགཔ་ཅིག་ཐོན་འོང་ལགས། ད་ཨ་ནི་འཆར་གཞི་12ཅིག་མཇུག་བསྡུ་ཅི། ཨ་ནི་འབདཝ་ད་ལུ་ཏེ་ང་བཅས་ཧོངས་ལས་འབད་བ་ཅིན་ཆུ་འདི་མ་ལངམ་ལངམ་སྦེ་ཏེ་ང་བཅས་ཀྱིས་སྤྲོད་དོ་ཟེར་ཞུ་ནི་ལགས། ང་བཅས་ར་ཕྱགས་སྙིགས་དང་འབྲེལ་བའི་གི་མས་ལགས། འདི་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཅིག་ག་དེ་སྦེ་ཡོད་ལགས། ཕྱགས་སྙིགས་དང་འབྲེལ་བའི་གི་ད་ང་བཅས་ཐིམ་ཕུག་དང་གཞན་མི་རྫོང་ཁག་ཚུ་ནང་ལུ་ཕར་འབད་བ་ཅིན་ད་ཨ་ནི་ཕྱགས་སྙིགས་ཀྱི་གནས་སྟངས་འདི་ཚུ་གནམ་མེད་ས་མེད་ཏེ་སྐྱོ་དྲགས་སྦེ་ར་ཏེ་ད་ཨིན་རུང་གི་གཞུང་ལས་གཞུང་གི་ཁ་ཐུག་ལས་འདི་ད་ཕྱགས་སྙིགས་ཀྱི་ས་གོ་འདི་ཚུ་མ་བཏུབ་བཏུབ་སྦེ་རྐྱབ། ད་རེས་འདི་ཏེ་གཞུང་གིས་ད་ཕྱགས་སྙིགས་འདི་ཚུ་ད་རང་གི་ཕྱགས་སྙིགས་ཁྱིམ་སྒོ་ཁ་ལས་བསྡུ་མི་ཡོད་པའི་གི་ཁར་ལུ་ད་རང་གི་ཕྱགས་སྙིགས་འབག་ཞིནམ་ལས་སྐྱེལ་སའི་གི་ས་གོ་འདི་ཚུ་ག་ཏེ་ཐེམ་ཐད་ཀར་ལས་ཕར་རྐྱབ་སྟེ་ཡོད་ལགས་ཐིམ་ཕུག་ལུ་འདི། ཨ་ནི་འབདཝ་ད་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། ད་སྤྱིར་བཏང་ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ད་འཆར་གཞི་འདི་གསརཔ་ཚར་ཅིག་ར་ཨིན་ཟེར་ཞུ་ནི་ལགས། ད་འགོ་བཙུགས་སྦེ་ད་ཟླཝ་གསུམ་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་ནང་འབད་བ་ཅིན་ད་ས་གནས་ས་ཁོངས་འཆར་གཞི་11དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཨ་ནི་འཆར་གཞི་འདི་འགོ་བཙུགས་ཏེ་ད་ཕྱགས་སྙིགས་འདི་ཐོན་ས་གི་ས་གོ་འདི་ང་བཅས་ར་སྡོད་ས་གི་བཞུགས་ས་གི་མི་སེར་བཞུགས་ས་གི་ཁྱིམ་ལས་ར་ཏེ་ད་ཕྱགས་སྙིགས་འདི་དབྱེ་སེལ་འབད་དེ་གིས་ད་རུལ་བཏུབ་དང་རུལ་མ་བཏུབ་ད་སྐམ་དང་རློནམ་ཟེར་སླབ་མས་པ་ལགས། ཏེ་ཨ་ནི་སྦེ་བཟོ་སྦེ་ད་བསྡུ་ལེན་འབདཝ་ད་ར་ད་ཡར་ལས་ར་ཁྱིམ་སྒོ་ལས་ར་ཏེ་བསྡུ་ལེན་འབདཝ་ད་ར་ད་སྐམ་དང་རློནམ་སྦེ་རུལ་བཏུབ་དང་མ་བཏུབ་སྦེ་འབད་དེ་ད་ས་གནས་ས་ཁོངས་འཆར་གཞི་འབད་བ་ཅིན་ད་ལྟོ་འགོ་བཙུགས་ཏེ་ས་གནས་ས་ཁོངས་འཆར་གཞི་དགུ་དེ་ཅིག་ནང་ལུ་ཏེ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ས་གནས་ས་ཁོངས་གཉིས་ནང་ལུ་འབད་བ་ཅིན་ད་པེ་དཀར་ཤིང་གི་ས་གནས་ས་ཁོངས་འཆར་གཞི་དང་པ་ས་གི་ས་གནས་ས་ཁོངས་འཆར་གཞི་ནང་འབད་བ་ཅིན་ད་དུས་ཅི་གི་འཆར་ལོ་འདི་ནང་ར་ང་བཅས་ད་ཟླཝ་དྲུག་དེ་ཅིག་གི་ཤུལ་མ་ལས་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ཕྱགས་སྙིགས་ཟེརཝ་ད་ཕྱགས་སྙིགས་ཀྱི་ནང་ལུ་ད་སྒེར་སྡེ་གི་ཁ་ཐུག་ལས་སྦེ་ད་ཕྱགས་སྙིགས་བསྡུ་ལེན་འབད་ནི་དང་འདི་ཚུ་ག་ར་ཏེ་ནཱ་ཁྱོད་རའི་ཁ་ཐུག་ལས་མཛདཔ་ཨིན་པས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འདི་གི་དཀའ་ངལ་དང་སྟབས་བདེཝ་མ་བདེཝ་ད་ལ་ལུ་ཅིག་གིས་ད་ད་ལྟོ་ནཱ་ཕྱགས་སྙིགས་ཕྱི་སེལ་རྐྱབ་དགོཔ་དང་འདི་བཟུམ་གྱི་ལོ་རྒྱུས་སླབ་སྟེ་ཨ་ནི་ཚུ་ཧ་མ་གོ་བར་སྦེ་དཀའ་ངལ་ཐོན་མི་གི་ལོ་རྒྱུས་འདི་ཚུ་ཡོད་ལགས། ཧེ་མ་འབད་བ་ཅིན་ནཱ་ག་དེ་སྦེ་ཡོད་ལགས། ཨ་ནི་གི་གནས་སྟངས་ཅིག་ད་འདི་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་ནི། ལགས་སོ་ལགས། ང་བཅས་ར་ནཱ་ཕུན་ཚོགས་གླིང་བཞུགས་མི་མི་སེར་ཚུ་གིས་མང་ཤོས་ཀྱིས་ར་མ་ཤེསཔ་འོང་ལགས། སྒེར་ལུ་ཕྱགས་སྙིགས་འཛིན་སྐྱོང་འབད་མི་གི་ལཱ་འདི་སྒེར་ལུ་ཅིག་ཏོག་ཏོ་ཡོད་ཟེར་མ་ཤེསཔ་འོང་ལགས། ཏེ་ཨ་ནི་འབད་ནི་འདི་གིས་ད་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་འདི་གིས་ག་དེ་སྦེ་འབད་དོ་ཟེར་སླབ་ད་ལུ་ལགས། ང་བཅས་ར་ནཱ་ཁྲོམ་སྡེ་གི་སྲིད་བྱུས་དང་འཁྲིལ་ཏེ་གིས་འབད་དོ་ཟེར་ཞུ་དོ་ལགས། ཏེ་ནཱ་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་མ་བཏུབ་བཏུབ་སྦེ་ག་རི་འདི་ང་བཅས་ར་ནཱ་ཨིང་སྐད་ནང་འབད་བ་ཅིན་ལིསི་ཟེར་ཡོད་ལགས། ག་རི་10དེམ་ཅིག་ཡོད་ལགས། ཏེ་ལགས་ཁ་ལགས། ཏེ་ཨེ་རི་ཡ་འབད་བ་ཅིན་ས་གོ་འབད་བ་ཅིན་ཛོན་1དང་ཛོན་2ཟེར་ཌི་བའིཌ་རྐྱབ་སྟེ་གིས་ཡོད་ལགས། ཛོན་1ནང་ལུ་འདི་ང་བཅས་ཀྱི་ཀར་པོ་རེ་ཊར་ཌམ་ཌ་ར་ཟེར་ཡོད་ལགས། ཨ་ནི་ནང་ལུ་སྒེར་འབྲུག་ཊེ་རེཤ་སོ་ལུ་ཤཱན་ཟེར་ཡོད་ལགས། ཏེ་ཆུ་ཁ་ཐུག་ང་བཅས་ནཱ་ཀོར་ཊའུན་ཟེར་སླབ་ཨིན་ལགས། བ་ཛར་གྱི་ཁྲོམ་ནང་ལུ་དེ་ལས་ནཱ་PWD ཨེ་རི་ཡ་ལགས། ཨ་ནི་ནང་ལུ་འདི་ཛོན་2ཟེར་སླབ་ཨིན་ལགས། ཛོན་2ནང་ལུ་འདི་ཊེ་རེཤ་ཝིལ་སར་བིསི་ཟེར་སླབ་ཨིན་ལགས། ཏེ་ང་བཅས་ཛོན་རེ་རེ་ནང་ལུ་ལགས་ག་རི་ལྔ་ལྔ་རེ་བྱིན་ཏེ་གིས་ཡོད་ལགས། ཏེ་ཨ་ནཱ་ལུ་ང་བཅས་ར་ལཱ་འབད་མི་ད་ལྟོ་འདི་ང་བཅས་ནཱ་མ་གི་ཇ་ག་བུ་འདི་ཚུ་ར་ཡོད་ལགས། ག་ཅི་ཟེར་ང་བཅས་ནཱ་གི་འབྲུག་པའི་ཨ་ལུ་འདི་ཚུ་གིས་འོང་མ་བཏུབ་པ་ཨིན་ལགས་ལཱ་འབད་བ་ལགས། ཏེ་ཨ་ནི་འབད་ནི་འདི་གིས་ཁོང་ར་ངོ་ཚ་སྟེ་གིས་མི་འོང་ལགས། ཏེ་ཧེ་མ་འབད་བ་ཅིན་འདི་ཡང་ང་བཅས་པེན་ཌེ་མིག་གི་ཊའིམ་ནང་ལུ་འདི་ཡང་ང་བཅས་ར་འབྲུག་པའི་ཨ་ལུ་འདི་ཚུ་གིས་ར་འབད་དེ་ཡོད་ལགས། ཕྱགས་སྙིགས་རིལ་བཏུབ་མི་དང་རིལ་མ་བཏུབ་མི་ཟེར་ཡོད་ལགས། ཏེ་ང་བཅས་ར་ནཱ་ཁྲོམ་སྡེ་གི་སྤྱི་ཚོགས་དང་འཁྲིལ་ཏེ་གིས་ལགས། ཏེ་གཟའ་ཉི་མ་དང་ལྷག་པ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཨ་ནི་རིལ་བཏུབ་མི་རིལ་མ་བཏུབ་མི་འདི་ཚུ་བསྡུ་སྦེ་ཡར་ང་བཅས་ལེནཌ་ཕིལ་དེ་ལས་ད་ལྟོ་ཊེམ་པོ་ར་རི་ང་བཅས་ཀྱིས་བདུན་ཕྲག་གཅིག་གི་དོན་ལས་ཡར་ལུ་ས་བརྐོ་སྟེ་གིས་བཞག་ཡི་ལགས། དོང་ནང་ལུ་ཨ་ནི་བླུག་པས་ལགས། ཨ་ནི་རིལ་བཏུབ་མི་འདི་ལགས། ཅིག་ད་ནཱ་གིས་གསུངས་ཡང་གསུངས་ཏེ་ད་ང་བཅས་ད་རེས་ནད་ཡམས་ཀྱི་སྐབས་ལུ་འབད་བ་ཅིན་ང་བཅས་ར་འབྲུག་པའི་མི་འདི་ཚུ་གིས་ད་ཨ་ལུ་འབྲུག་པའི་བུ་ན་གཞོན་འདི་ཚུ་གིས་ད་ཕྱགས་སྙིགས་བསྡུ་ལེན་དང་འདི་ཚུ་ནང་ལུ་ཕར་ཡང་ཆ་རོགས་འབདཝ་མས། ད་འདི་ད་ནད་ཡམས་འདི་ཞི་བའི་སྒང་ལས་ཏེ་ཁོང་གིས་ལཱ་འབད་མི་བཏུབ་པས་ཟེར་ཨ་ནི་བཟུམ་སྦེ་འབདཝ་ད་ལུ་ད་འདི་གིས་ཅིག་ད་ག་ཅི་ལས་བརྟེན་ཏེ་ཨིན་ན་ང་བཅས་ར་འབྲུག་པའི་མི་སེར་ཚུ་གིས་མང་ཤོས་ཅིག་ད་སྟབས་མ་བདེ་ནི་ད་འདི་སྟབས་མ་བདེཝ་ད་ཨ་ནི་བཟུམ་འབད་བ་ཅིན་ལཱ་འབད་རུང་འཚེར་སྣང་མེདཔ་བཟུམ་ཅིག་ཏེ་སྟབས་བདེ་ཏོག་ཏོ་འགྱོ་བ་ཅིན་ལཱ་འདི་ལུ་ཡང་ཞེན་ཏོག་ཏོ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་ང་བཅས་འབྲུག་པའི་མི་སེར་ལུ་འདུག་པ། ཨིན་རུང་ཨ་ནི་བཟུམ་གྱི་ལཱ་ནང་ལུ་ཅིག་ག་དེ་སྦེ་འདུག་ལགས། མ་པ་ད་ནཱ་སྒེར་གྱི་ཁ་ཐུག་ལས་ལཱ་འབདཝ་ད་ལུ་ད་ནཱ་གིས་ཕྱགས་སྙིགས་བསྡུ་ལེན་འབད་འབདཝ་ད་འདི་ཁེབ་ས་ཡོད་པའི་ལཱ་ཅིག་འབད་ནི་འདི་གིས་འབད་དོ་འོང་པ་ལགས། ཨ་ནི་འབདཝ་ད་ད་ང་བཅས་ན་གཞོན་ཚུ་གིས་འདི་ཧ་གོ་དགོཔ་ག་དེ་སྦེ་ཁག་ཆེ་ལགས། འདི་ནངས་པ་ཅིག་ལུ་ཞབས་ཏོག་ཨིན་པས། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ཁེབ་ས་དང་འོང་འབབ་བཟོ་ཚུགས་པའི་གི་ཁེ་ཕན་ཅིག་འདུག་ག་ལགས། ག་དེ་སྦེ་འདུག་ལགས། གཅིག་ལས་འབདཝ་ད་ལུ་ལགས་ད་ཁོང་ར་ཧེ་མ་འབད་བ་ཅིན་ནཱ་ལཱ་འབད་དེ་སྦེ་དེ་ལས་ཤུལ་མ་ཐོན་འགྱོཝ་ད་ལུ་ང་ཁོང་རེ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 ་ཨོ་ཕིས་ནང་འབོ་སྦེ་དྲི་ད་ཡི་ལགས། ཁྱེད་ལཱ་བཀོ་བཞག་སྦེ་ཐོན་འགྱོ་དགོ་མི་དོན་དག་འདི་ག་ཅི་ཨིན་ན་ཟེར་དྲིཝ་ད་ལུ་ཕམ་གྱིས་ཆོས་དང་དམ་ཉམས་ཟེར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཕྱགས་སྙིགས་བསྡུ་མི་ལཱ་འདི་ཚུ་ཕར་ཨ་ཙི་གཡུས་ཁ་ནང་ཕར་མི་འདི་ཚུ་གིས་གནམ་མེད་ས་མེད་ཁ་བཏངམ་མས་ཟེར་ཨ་ནི་ཨིན་མས་ལགས་གཅིག་འདི་ལགས། ཏེ་མ་པ་ཁོང་གིས་པེ་མེནཊ་སིས་ཊམ་འབད་རུང་མ་བཏུབ་བཏུབ་འབད་རུང་ང་བཅས་ཀྱིས་15000རེ་ཕུལ་ཡི་ལགས་ཁོང་ལུ་ཟླཝ་རེ་ར། ཏེ་གཅིག་འདི་ཁོང་ར་ངོ་ཚ་སྟེ་གིས་ཨིན་མས་ལགས། ཏེ་གཅིག་འདི་ད་ཆ་རོགས་འདི་ཚུ་ད་ཨ་ནི་བཟུམ་སྦེ་འབད་ནི་འདི་གིས་ཨིན་མས་ལགས། ཏེ་ཇ་ག་ད་ལྟོ་ང་བཅས་འདི་སྒང་ལུ་ང་བཅས་ཨ་ནི་པེན་ཌེ་མིག་ནད་ཡམས་ཀྱི་ཊའིམ་ནང་ཡང་ང་བཅས་ཀྱིས་ཇ་ག་ཡང་ང་བཅས་ནཱ་ལུ་བཞག་ཡི་ལགས། ཁོང་ཁལ་གཅིག་དེམ་ཅིག་ནཱ་ནཱ་ར་ཕརསཊ་ལོག་ཌའུན་ནང་ར་ནཱ་ར་བཙུགས་ཏེ་བཞག་ཡི་པ་ལགས། ཏེ་ཁོང་ར་ཨིན་ནི་འདི་གིས་ང་བཅས་ར་འབྲུག་པའི་ཨ་ལུ་དང་གཅིག་ཁར་ལུ་གཉིས་ཆ་ར་མིགསི་རྐྱབ་སྦེ་ལགས། ཏེ་ཨ་ནི་སྦེ་ལཱ་འབད་བཅུག་ཡི་ལགས། ལགས་སོ། ད་མཐའ་འཁོར་སྐོར་ལུ་ཨ་ནི་ཞུ་ད་གེ་ལགས། ད་ང་བཅས་རྫོང་ཁག་ཁལ་གཅིག་ག་ཏེ་ར་འབད་རུང་སྟབས་མ་བདེཝ་གི་གནས་སྟངས་སྦོམ་ཤོས་ཅིག་ང་བཅས་ར་མི་འདི་ཚུ་གིས་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད། རང་གི་སྒོ་ཁར་ཡོད་མི་ཕྱགས་སྙིགས་འདི་ཅིག་ནང་བསྡམས་ཞིནམ་སྦེ་རོགས་གཞན་མི་ཅིག་གི་ས་གོ་ནང་བསྐྱལ་བཞག་ནི། ཨ་ནི་བཟུམ་གྱི་གནས་སྟངས་འདི་ཚུ་ནཱ་ག་དེ་སྦེ་ཡོད་ག། ག་དེམ་ཅིག་སྦེ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཉེས་བྱ་དང་འདི་ཚུ་ག་དེ་སྦེ་ར་ཡོད་ག། ཨ་ནི་ཅིག་ཏེ་སྟབས་བདེ་མ་བདེ་ག་དེ་སྦེ་ཐོན་ཏེ་ཡོད་ག། ཉོགས་བཤད་འདི་ཚུ་བཀོད་པ་ཅིན་ག་ལུ་བཀོད་ནི་ཨིན་ན། ཨ་ནི་བཟུམ་གྱི་ས་གོ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་འབད་ཐངས་ཀྱི་རིམ་པ་ཅིག་ལགས། ད་ཕུན་ཚོགས་གླིང་ཁྲོམ་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ཕྱགས་སྙིགས་འདི་དུས་ཚོད་བཟུང་སྟེ་སྦེ་བསྡུ་ལེན་འབད་དོ་པ་ལགས། ད་སྐམ་དང་རློནམ་རིལ་བཏུབ་དང་མ་བཏུབ་སྦེ། ད་ཁྲོམ་སྡེ་གི་ཁ་ཐུག་ལས་ཞབས་ཏོག་དེ་སྦེ་ཕུལ་རུང་ད་བཅའ་སྙིགས་འདི་ཅིག་གིས་ད་ངོས་ལེན་འབད་དེ་གིས་ད་དེ་ལུ་ཆ་རོགས་འབད་རུང་ར་དེ་ལས་བཅའ་སྤྱི་འདི་ཅིག་གིས་དེ་ལུ་ངོས་ལེན་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་སློབ་གྲྭ་འདི་ཚུ་དང་དེ་ལས་ང་བཅས་བདེ་སྲུངཔ་དེ་ལས་ད་འབྲེལ་བ་ཡོད་པའི་གི་ལུང་ཕྱོགས་ཀྱི་ཡིག་ཚང་འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གོ་བ་བརྡ་སྤྲོད་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ཕྱགས་སྙིགས་འདི་ད་ང་བཅས་ར་ཆུ་བཞུར་ཚུལ་བཞིན་མ་འགྲོ་ནང་ལུ་བསྡམས་སྦེ་ཏེ་སྣུམ་ཆས་ནང་དུ་ནང་ལུ་ཏེ་དུས་ཚོད་ཁར་མ་མེན་སྣུམ་འཁོར་བཏངམ་ད་དུས་ཚོད་ཁར་ཏེ་མ་བཀོ་བར་ཏེ་སྣུམ་ཆས་ནང་དུ་ནང་ལུ་མར་ཏེ་ཁྱིམ་གྱི་ཟུར་ཁ་ལས་མར་ཏེ་དེ་སྦེ་བཞག། ཏེ་དེ་སྦེ་བཞག་པའི་མཐའ་མ་ལུ་མཇུག་མཐའ་མཇུག་ལུ་ཏེ་ད་འདི་ནང་ལུ་ང་བཅས་ར་ད་སེམས་ཅན་འདི་ཚུ་རོ་ཁྱི་དང་ཨ་ནི་ཚུ་གིས་ཏེ་འདི་སྤྱོད་འབད་ཞིནམ་ལས་ཏེ་འདི་ད་དཀའ་ངལ་འདི་ཅོག་ར་འཐདཔ་སྦེ་ར་ཡོད་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་རུང་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཡང་ཏེ་ག་དེ་དྲག་དྲག་དང་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་དེ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་རུང་ཡང་ད་མ་དངུལ་འདི་ང་བཅས་ར་མ་ལང་སྟེ་འབད་རུང་ད་ཁྲོམ་སྡེ་གི་འོང་འབབ་ཀྱི་ནང་ལས་སྦེ་བཏོན་སྦེ་ཏེ་ད་ལུང་ཕྱོགས་ཀྱི་ཡིག་ཚང་དང་འབྲེལ་བ་ཡོད་པའི་དབང་འཛིན་གྱི་ད་གཅིག་ཁར་སྦེ་མཉམ་རུབ་སྦེ་ར་ཏེ་གོ་བ་བརྡ་སྤྲོད་འདི་ད་འབད་དེ་ར་ཡོད་ཟེར་ཞུ་ནི་ལགས། ལགས་སོ། མ་པ་ཨ་ནི་ག་དེམ་ཅིག་སྦེ་ད་ང་བཅས་ད་གཞན་ཁ་ལས་ཕར་འབད་བ་ཅིན་ཉོགས་བཤད་བཀོད་ས་ཀོམ་པི་ལེན་རྐྱབ་ས་དང་ཚུ་ད་ང་བཟུམ་ཅིག་གིས་ད་མི་ཅིག་གིས་ཕྱགས་སྙིགས་བཀོ་ས་མཐོང་པ་ཅིན་ཏེ་འདི་ཚུ་ནཱ་ཉོགས་བཤད་བཀོད་ནི་དང་དེ་ལས་བདག་འཛིན་འདྲཝ་ཅིག་འབད་བ་ཅིན་འདི་ལུ་ཉེས་ཆད་བཀལ་ནི་ཕའིན་འདི་ཚུ་བཀལ་ནི་འདི་བཟུམ་གྱི་ལམ་ལུགས་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ད་ཕྱགས་སྙིགས་ཀྱི་ད་ང་བཅས་ར་ད་སྒྲིག་གཞི་དང་བཅའ་ཁྲིམས་དང་འཁྲིལ་བ་ཅིན་ད་ཉོགས་བཤད་བཀོད་མི་རེ་ཐོན་པ་ཅིན་ད་འདི་ལུ་ངོས་ལེན་ཡོད་ཟེར་ཞུ་ནི་ལགས། ད་ཉོགས་བཤད་བཀོད་མི་ལུ་འདི་ཡང་ད་གསང་བའི་ཐོག་ལས་སྦེ་བཀོད་པ་ཅིན་ད་དཔེ་འབད་བ་ཅིན་50%དེ་ཅིག་ཏེ་འདི་གསང་བའི་གནས་གཞི་བཀོད་མི་འདི་ལུ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། ད་སྒྲིག་གཞི་དང་འཁྲིལ་ཏེ་འབད་བ་ཅིན་ད་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་གནོད་འགེལ་གྱི་ལཱ་ཏེ་རྣམ་པ་སྣ་ཚོགས་འབད་དེ་འདུག་པ་ལགས། ད་དཔྱེ་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་མི་མང་ས་གོ་ནང་ལས་མར་ད་ཆབ་གསང་རྒྱབ་དང་དུབ་བཏང་ནི་ལགས། ཏེ་གནང་བ་མེད་པའི་ས་གོ་ནང་ལས་མར་དེ་ལས་ད་ང་བཅས་ར་བཟོ་སྐྲུན་དང་འབྲེལ་བའི་གོང་འཕེལ་གྱི་ལཱ་གི་ད་འདི་ནང་ལས་ཐོན་མི་གི་ཕྱགས་སྙིགས་དང་ས་དང་རྡོ་འདི་ཚུ་ཏེ་གནང་བ་མེད་པའི་ས་གནས་དང་དེ་ལས་འབྲེལ་བ་ཡོད་པའི་དབང་འཛིན་གྱི་ངོས་འཛིན་མེད་པའི་ས་གོ་ནང་ལས་མར་ཏེ་ཨ་ནེ་སྦེ་ཕྱགས་སྙིགས་ག་ལྷོད་ས་བླུག་མི་ལུ་ ཏེ་ད་ང་བཅས་ར་ཏེ་སྒྲིག་གཞི་དང་འཁྲིལ་ཏེ་ཏེ་ནད་དང་ཉེས་ཁྲིམས་འདི་བཀལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་དང་ད་དྲང་སྟེ་གིས་སྦེ་ཏེ་སྙན་ཞུ་གསང་བའི་སྙན་ཞུ་བཀལ་མི་འདི་ཚུ་ལུ་ཡང་ཏེ་ང་བཅས་ད་སྒྲིག་གཞི་དང་འཁྲིལ་ཏེ་ར་སྦེ་ད་50%དེ་ཅིག་ཏེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ཞུ་ད་གེ་ལགས། བྱམས་ས་འབྲུག་པ་ལུ་ལགས། ད་ཁྱོད་ར་སྒེར་སྡེ་ཨིན་ན་སྦེ་ཕྱགས་སྙིགས་དང་འབྲེལ་བའི་གི་ལཱ་འབད་མི་ཅིག་སྦེ་འབདཝ་ད་ལུ་ཨ་ནཱ་ལུ་སྟབས་མ་བདེཝ་ཅིག་དང་གདོང་ལེན་ཅིག་ག་དེ་སྦེ་ར་ཡོད་ག། ད་མ་པ་ཨ་ནི་ད་འབདཝ་ད་ང་བཅས་ཕྱགས་སྙིགས་ལས་བརྟེན་ཏེ་གིས་སྦེ་མི་ཕྱུགཔོ་ཐལ་ས་ལེ་ཤ་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ད་ལས་ཕར་ད་ཨ་ནི་བཟུམ་གྱི་རྒྱ་སྐྱེད་འབད་ནི་གི་ཁྱོད་ར་གི་ལས་འགུལ་འདི་ཚུ་དེ་ལས་ཚོང་འདི་ཚུ་རྒྱ་སྐྱེད་འབད་ནི་གི་འདི་བཟུམ་གྱི་འཆར་གཞི་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ཧེ་མ་དང་ཕྱདཔ་ད་འདི་ད་ལྟོ་ང་བཅས་ར་ནཱ་ཕུན་ཚོགས་གླིང་ནང་བཞུགས་མི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་ར་བྱིན་ཏེ་གིས་ཡོད་ལགས། ང་བཅས་ཀྱི་ཁ་ཐུག་ལུ་ལགས། ཏེ་ཧེ་མ་འབད་བ་ཅིན་ཕྱགས་སྙིགས་ག་མནོ་ས་བཀོ་མི་གནམ་མེད་ས་མེད་ཡོད་ལགས། ཏེ་ད་ལྟོ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་རུལ་བཏུབ་དང་རུལ་མ་བཏུབ་མི་ཨ་ནི་འགོ་བཙུགས་ནི་འདི་གིས་ལགས། འགོ་བཙུགས་ཞིནམ་ད་ལུ་ཏེ་ཁོང་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་རྒྱབ་སྐྱོར་ཕུལ་ཏེ་གིས་ལགས་ང་བཅས་ཁ་ཐུག་ལུ། ད་རེས་ནངས་པ་རེ་རེ་གཉིས་གཉིས་ཨ་ནི་ཨི་ལི་གཱལ་ཌམ་པིང་ཟེར་མ་མཐོངམ་སྦེ་བཀོ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཚུ་འདི་ད་ང་བཅས་ཀྱི་སེམས་ཁ་ལས་ཚོརཝ་ད་ལུ་ཨོ་ཕིས་འགྱོ་མི་འདི་ཚུ་ཡིག་ཆ་ནང་འགྱོ་མི་འདི་ཚུ་ཨིན་མས་ལགས། ལ་ལུ་ཅིག་ཨམ་སྲུ་ཚོང་ཁང་ནང་ལཱ་འབད་མི་ཏེ་མ་པ་འདི་ཕར་ཨོ་ཕིས་ནང་འགྱོ་མི་ཨ་ནི་འདི་ཚུ་ཨིན་མས་ལགས། ཏེ་མ་པ་ང་བཅས་ར་ནཱ་ཁྲོམ་སྡེ་དང་ཁྲོམ་སྡེ་གི་ནང་གི་ཨ་ནི་གཟིམ་ཆུང་པ་དང་དེ་ལས་ང་བཅས་ཀྱི་ཁ་ཐུག་ལས་གཉིས་ཆ་ར་ང་བཅས་ཨ་ནི་ཨི་ལི་གཱལ་ཌམ་པིང་བཀོ་མི་འདི་ཚུ་ག་ང་བཅས་ཀྱིས་བཟུང་ཞིནམ་ད་ལུ་པེ་ནལ་ཊི་འདི་ཚུ་ཕའིན་འདི་ཚུ་བཀལ་ཏེ་གིས་ར་འབགཔ་ད་ལུ་ལགས། ཏེ་ཨ་ནི་ཞིབ་དཔྱད་རྐྱབ་ད་ལུ་མང་ཤོས་ར་ཨོ་ཕིས་འགྱོ་མི་འདི་ཚུ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་སྒེར་གྱི་ཁ་ཐུག་ལས་ལགས། ཁྲོམ་སྡེ་ནང་ལུ་ད་འཆར་གཞི་བརྩམས་ཏེ་ཡོད་ལགས། ཨ་ནི་མིཌ་ནའིཊ་ཀ་ལེག་ཤཱན་ཟེར་ཡོད་ལགས། ནུབ་མོ་ང་བཅས་ཀྱིས་ཕྱགས་སྙིགས་འཐུ་ནི་འགོ་བཙུགས་ནི་སྦེ་ཨིན་ལགས། ད་ཟླཝ་གཅིག་གཉིས་ཀྱི་རྒྱབ་ཁ་ལས་ང་བཅས་ཨ་ནི་འདི་མགྱོགས་པ་ར་འགོ་བཙུགས་འོང་ལགས། ཏེ་ད་ལྟོ་ག་ཅི་སྨོ་ཟེར་ན་གེཊ་ཕྱེ་ནི་འདི་གིས་ད་ལྟོ་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཨ་ནི་ཨོབ་ཛར་ཝེ་ཤཱན་ནང་རྐྱངམ་ཅིག་སྡོད་དེ་མེན་ལགས། འདི་གི་ཤུལ་མ་ང་བཅས་ཀྱིས་ནུབ་མོ་འགོ་བཙུགས་འོང་ལགས། ཨོལ་མོསཊ་100%ར་པུ་ར་ང་བཅས་ནུབ་མོ་འགོ་བཙུགས་འོང་ལགས། ཏེ་ཨ་ནི་འབདཝ་ད་ལུ་ནུབ་མོ་འགོ་བཙུགས་ཞིནམ་ད་ལུ་དེ་ལས་ང་བཅས་ཀྱིས་ཨ་ནི་ཨི་ལི་གཱལ་ཌམ་པིང་འདི་ལགས་ཟི་རོ་སྦེ་ར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་འཆར་གཞི་ལེགས་ཤོམ་མས་ལགས། ད་གཙོ་བོ་ཅིག་ད་རེས་ང་བཅས་ད་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་འབད་བ་ཅིན་ད་ང་བཅས་ཁྲོམ་སྡེ་གཞན་མི་དང་ཕྱདཔ་ད་ད་མི་རློབས་སྦེ་གནམ་མེད་ས་མེད་ཅིག་མེད། ཨ་ནི་སྦེ་འབདཝ་ད་ལུ་ད་རེས་གནས་སྐབས་ཅིག་ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་འདི་ཚུ་མར་བབས་ཡར་སོང་ནུག་པ་ལགས། ད་ད་རེས་འབདཝ་ད་ལུ་ད་ང་བཅས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ནཱ་སྒོ་རའི་སྒོ་འདི་ཚུ་ཡང་ཕྱེ། དེ་ལས་ཕྱིའི་མི་འདི་ཚུ་ཡང་ནང་ན་འོང་ནི་འགོ་བཙུགས། དེ་ལས་ནང་ན་གི་མི་ཡང་ཕྱི་འགྱོ་འབདཝ་ད་ལུ་ད་མི་རློབས་འདི་ཚུ་ཡར་ཕར་འགྱོ་ནི་འགོ་བཙུགས་མས། ཨ་ནི་འབདཝ་ད་ལུ་ད་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེཝ་འདི་ལེ་ཤ་སྦེ་ར་ཐོན་ནི་བཟུམ་སྦེ་ད་ང་བཅས་ར་གིས་ད་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་འདི་ཚུ་གི་དོན་ལུ་ཅིག་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ཁྲོམ་སྡེའི་ཁ་ཐུག་ལས་ལགས་ནཱ་མཐའ་འཁོར་གྱི་འགོ་དཔོན་གྱིས་གསུང་རུང་བཏུབ་པས་ལགས། ད་ང་བཅས་ཀྱི་འཆར་གཞི་འདི་འབད་བ་ཅིན་ད་ང་བཅས་ར་ད་ལྟོ་ཡོད་མི་གི་ད་དུས་ཚོད་ཅིག་བཟོ་སྟེ་ཡོད་པ་ལགས། ཕྱགས་སྙིགས་བསྡུ་ལེན་འབད་མི་གི། ད་འདི་མ་ལང་པ་ཅིན་ད་ང་བཅས་ཀྱིས་ཁ་སྐོང་དོ་རུང་ད་ཉིནམ་ད་ལྟོ་འབད་བ་ཅིན་ད་ཉིན་ལྟར་བཞིན་དུ་ཚར་རེ་རེ་བཏང་དོ་པ་ལགས་སྣུམ་འཁོར་འདི། ད་འདི་གིས་མ་འཐུས་པ་ཅིན་ད་དོ་རུང་ང་བཅས་ད་ཁ་སྐོང་སྦེ་དོ་རུང་ད་ཉིནམ་རེ་རེ་ནང་ཚར་གཉིས་གཉིས་སྦེ་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་རུང་ཡིག་ཚང་ནང་འགྱོ་མི་ཚུ་ལུ་ད་ཞབས་ཏོག་བཟུམ་སྦེ་ད་གནམ་ནུབ་མོ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་ལགས། ད་ང་བཅས་ར་ཅིག་ཨ་ནི་མཁྱེན་དགོ་པས་པ་ལགས། ད་ཕྱགས་སྙིགས་ཀྱི་ནང་ལུ་འཛིན་སྐྱོང་འབདཝ་ད་ལུ་འདི་ནང་མ་དངུལ་འགྱོཝ་མས་ལགས། མ་དངུལ་འདི་ང་བཅས་ར་ཁྲོམ་འབབ་ཁྲོམ་སྡེ་གི་འོང་འབབ་ནང་ལས་བཏང་སྟེ་ཡོད་པ་ལགས། ད་རིམ་བཞིན་དུ་ཕྱགས་སྙིགས་འཛིན་སྐྱོང་གི་ཏེ་མ་དངུལ་འདི་ར་འབད་བ་ཅིན་ཡོདཔ་ཅིག་འབུམ་12དེ་ཅིག་འགྱོཝ་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ཟད་འགྲོ་འབུམ་ད་རིམ་བཞིན་དུ་འབུམ་12བཏང་སྟེ་འོང་འབབ་ཅིག་མིན་འདུག་པ་ལགས། ད་འོང་འབབ་འདི་ད་ཐོན་ས་འདི་ད་ང་བཅས་ཀྱི་ད་སྒྲིག་གཞི་དང་ལྟར་དུ་ད་ཉེས་བྱ་དང་ཉེས་ཁྲིམས་བཀལ་མི་གི་ཡོདཔ་ཅིག་50,000 60དེ་ཅིག་ཏེ་ཨ་ནེམ་ཅིག་དེ་ཅིག་ལོ་གཅིག་ནང་ཨ་ནེམ་ཅིག་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རང་མགོ་རང་འདྲོངས་བཟོ་ཚུགས་ནི་གི་དོན་ལུ་ད་ང་བཅས་ད་འཆར་གཞི་ནང་ལུ་ད་མདང་ཞག་ཁྲོམ་སྡེ་ཚོགས་འདུ་ནང་ལས་ཡང་དེ་སྦེ་ད་ཆ་འཇོག་མཛད་ཡི་ཟེར་ཞུ་ནི་ལགས། ད་ཞབས་ཏོག་སྤྱོད་མི་ག་ར་ལུ་ཁྲོམ་སྡེ་ནང་བཞུགས་མི་འཐུས་ཅིག་བསྡུ། ཏེ་ཨ་ནི་འཐུས་བསྡུ་ལེན་འབད་མི་འདི་ཡང་ཏེ་ལོག་སྟེ་ར་ད་ཕྱགས་སྙིགས་འཛིན་སྐྱོང་གི་ནང་ལུ་སྦེ་ར་ཏེ་དེ་སྦེ་ད་ལྟོ་ཚུན་ཚོད་འདི་འཐུས་མེད་ཟེར་ཞུ་ནི་ལགས། ད་འདི་ཡང་ང་བཅས་ཀྱིས་ད་ཧེ་མ་རུ་ད་ཞབས་ཏོག་ལྷན་ཁག་གི་ད་ཁྲལ་གྱི་སྲིད་བྱུས་ཏེ་92ཅན་མ་འདི་འདུག་པ་ལགས། ད་ཨ་ནི་ཡང་ད་ཁྲལ་གྱི་ཏེ་འདིའི་སྐབས་ཀྱི་མས་ལོ་ད་ལྟོ་འབདཝ་ད་ལོ་30དེ་ཅིག་ཡར་སོང་ཞུ་ནི་ལགས། ད་འདི་གི་སྐབས་ཀྱི་གནམ་ལོ་92ཀྱི་སྐབས་ཀྱི་ད་ཁྲལ་གྱི་འཐུས་འདི་འབད་བ་ཅིན་ད་ཁྱིམ་གུང་པ་རེ་རེ་གིས་ད་དངུལ་ཀྲམ་5དང་10ཏེ་ཨ་ནེམ་ཅིག་སྦེ་བསྡུ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ཏེ་བསྐྱར་ཞིབ་ད་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་འཛིན་གྱིས་བསྐྱར་ཞིབ་ཅིག་ཏེ་མཛད་གནང་དགོ་པས་ཟེར་ཞུ་ནི་ལགས། ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་བ་ཅིན་ད་སྒྲིག་གཞི་ནང་ལུ་འདི་ད་ཁྲོམ་སྡེ་ལུ་ད་ས་གནས་གཞུང་ཅིག་འབད་ཞིནམ་ལས་ཏེ་འདི་ནང་ལུ་དབང་ཚད་དུམ་གྲ་ཅིག་བྱིན་ཏེ་འདུག་ཟེར་ཞུ་ནི་ལགས། འཐུས་ཀྱི་ཁ་ཐུག་ལས་འབད་བ་ཅིན་མང་ཉུང་ཅིག་ཏེ་ད་ཁྲོམ་སྡེ་ཚོགས་སྡེ་ལས་སྦེ་བརྒྱུད་དེ་སྦེ་ཏེ་ད་ ད་མཇུག་མཐའ་མཇུག་འདི་ད་རུང་སྤྱིར་བཏང་མི་སེར་འདི་ཚུ་ཡང་གྲོས་བསྟུན་འབད་དགོ་ཟེར་ཞུ་ནི་ལགས། ཏེ་ད་ལས་རིམ་འདི་ཨ་ནི་བཟུམ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ལམ་ང་བཅས་དུས་ཚོད་ཚང་ར་ཚང་སོང་། ད་མཇུག་ར་ལགས་ནཱ་རྫོང་རིམ་འགོ་དཔོན་ཁ་ཐུག་ལས་ད་ད་རེས་ཀྱི་ལས་རིམ་དང་འབྲེལ་བ་ཡོད་མི་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ད་ང་བཅས་ཀྱི་ད་ཁྲོམ་འདི་གི་ད་ང་བཅས་ཀྱི་ཁྲོམ་མཐུན་རྐྱེན་འདི་ཚུ་འདི་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་སྤྱོད་ནི་འདི་གིས་ཏེ་མེ་ནེཇ་འབད་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ད་མཐུན་རྐྱེན་ལེ་ཤ་ཡོད་མི་ནང་ལས་ཁག་ཆེ་ཤོས་འདི་འཐུང་ཆུ། ད་འཐུང་ཆུ་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་མར་ལས་ས་དོང་ནང་ལས་བཏོན་དོ་ལགས། སོང་བཏོནམ་ད་ལུ་ཏེ་ལ་ལུ་ཁག་གསུམ་འདི་ཡར་ཀ་ཁ་ལས་ང་བཅས་སར་ཕེསི་ཝ་ཊར་ཨིན། ད་ཨ་ནི་འབདཝ་ད་ཆུ་འདི་ཡར་ལས་ཏེ་ང་བཅས་ཀ་ཁ་ལས་ཏེ་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི། ཨིནམ་ད་ལུ་ནཱ་ཏེ་ང་བཅས་བགོ་བཤའ་རྐྱབ་ད་ལུ་ཏེ་ཨ་ཙི་ཅིག་མ་ལམ་ཐོན་མི་འདི་གཙོ་བོ་ར་ཏེ་ང་བཅས་ཀྱི་བཟོ་སྐྲུན་གྱི་ཐད་ཁར་ལྷོདཔ་ད་གནམ་མེད་ས་མེད་འབད་དོ་ལགས། སྒེར་གྱི་ཧོངས་ལས་བཟོ་སྐྲུན་ཅིག་དེ་ལས་ཀོན་སི་ཊརཀ་ཤཱན་དེ་ལས་ནཱ་ང་བཅས་གཞུང་ལས་ཀོན་སི་ཊརཀ་ཤཱན་ཅིག་འབདཝ་ད་ལུ་ཏེ་ང་བཅས་ཀྱི་ཧེ་མ་གི་པའིཔ་འཐུང་ཆུ་གི་བཀྲམ་སྤེལ་འབད་མི་འདི་ཚུ་ཨ་ཙི་ཅིག་དཀའ་ངལ་ལག་ནང་ན་ཐོནམ་མས། ཐོ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་ཧེ་མ་ཡང་ད་ང་བཅས་ནཱ་ཏེ་གཞུང་གི་དམིགས་ཡུལ་འདི་ཏེ་24/7 སྦེ་བྱིན་དགོཔ་ཨིན། ཏེ་ང་བཅས་ཁྲོམ་སྡེ་ཁ་ཐུག་ལས་ཡང་དེ་སྦེ་དམིགས་ཡུལ་འདི་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་མི་སེར་འདི་ཚུ་ལུ་ཞབས་སྐྱོར་འདི་ག་ཅི་དགོཔ་སྨོ་ཟེར་བ་ཅིན་ཏེ་ལ་ལུ་གིས་ད་ཆུ་ང་བཅས་ཁྲོམ་སྡེ་ཁ་ཐུག་ལས་ཏེ་བཀའ་ཤོག་ཡང་བཀྲམ་སྟེ་ནོ་ཊི་ཕི་ཀེ་ཤཱན་གསར་སྦེ་ལགས། ད་ཁྱིམ་རེ་རེ་ལུ་རི་ཛར་ཝར་ཊེངཀ་རེ་རྐྱབ་ད་ཟེར། དེ་ལས་ཁྱེད་རི་ཛར་ཝར་ཊེངཀ་ནང་ལས་ཏེ་ང་བཅས་ཡར་ཐོག་ཁ་ལུ་ཁྱེད་རི་ཛར་ཝར་འབད། དེ་ལས་པམཔ་རྐྱབ་སྦེ་ཏེ་ཨ་ནི་སྦེ་ཏེ་ལག་ལེན་འཐབ་གནང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་འདི་ད་ད་ལྟོ་ཚུན་ཚོད་འདི་ཉིནམ་གཅིག་ལུ་གྷན་ཊ་དྲུག་སྦེ་བྱིན་དོ་ལགས། དྲོ་པ་གི་གསུམ་ཕྱི་རུ་གི་གསུམ། ད་ཨ་ནི་འབདཝ་ད་ལུ་ཏེ་ཨ་ནི་འབདཝ་ད་ལ་ལུ་འདི་ད་དྲོ་པ་བྱིན་མས། ཏེ་ཕྱི་རུ་འོངམ་ད་ལ་ལུ་འདི་ཨོ་ཕིས་ནང་ལས་ཡིག་ཚང་ནང་ལས་ད་ལཱ་ཁག་ཆེ་ཏོག་ཏོ་ཨིན་སྨོ། ཏེ་ལྷོད་མི་ཚུགས་པས། ཨ་ནི་འབདཝ་ད་ལུ་མར་ས་དོང་ནང་ལུ་ཏེ་ས་གི་ཏེ་ག་ཅི་ལོ་བེསི་མེནཊ་ནང་ལུ་རི་ཛར་ཝར་ཊེངཀ་ཡོད་པ་ཅིན་ང་བཅས་ཊའིམ་ཊུ་ཊའིམ་རི་ལིསི་འབད་ཨ་ནི་བཀང་སྟེ་འོང་མས་ལགས། ཨ་ནི་བཀང་ནི་གི་དོན་དག་ལས་ང་བཅས་ནོ་ཊི་ཕི་ཀེ་ཤཱན་ཡང་གསར་སྦེ་ལགས། ཏེ་ལ་ལུ་འདི་མིན་འདུག། ལ་ལུ་མེདཔ་ད་ར་ཏེ་ད་ལྟོ་དཀའ་ངལ་རེ་རེ་གཉིས་གཉིས་ཐོན་མི་འདི་དེ་སྦེ་ཨིན་ན་ཟེར་ང་ར་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་མ་པ་ཏེ་ང་བཅས་ད་ཅི་ཞུ་ཡི། ཏེ་ང་བཅས་ཀྱི་ནཱ་ཏེ་ཟད་འགྲོ་འདི་གནམ་མེད་ས་མེད་ཟད་འགྲོ་འགྱོཝ་མས་ལགས། ད་ཆུ་གི་ལག་ལེན་འཐབ་ང་བཅས་ཀྱི་ཆུ་ལེན་ཐངས་འདི་ཏེ་ཟླཝ་གཅིག་ལུ་འབུམ་དགུ་དང་བཅུ་ཐམ་ལས་མི་འོང་མས་ལགས། ཏེ་ང་བཅས་ཕར་ཟད་འགྲོ་འདི་འབུམ་17 16 དེ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཆུ་འདི་ཏེ་ཅར་ཇེསི་ཡར་སེང་གེ་ཟེར་སླབ་པ་ཅིན་ད་མི་སེར་གྱི་ཞབས་ཏོག་ཨིན་མས་སྨོ་ལགས། ད་ག་ར་ཏེ་གཞུང་གི་བསྟན་པའི་འདི་འབདཝ་ད་ཨ་ནི་འདི་ཨ་ཙི་ཅིག་ཏེ་ཡར་ད་སེང་ནི་ཡང་ལཱ་ཁག་འདུག། ད་ཨ་ནི་འབད་ནི་འདི་ཏེ་ང་བཅས་ཀྱི་ཟད་འགྲོ་འདི་ཐད་ཀར་དང་ཏེ་ཕར་ལས་ཆུ་གི་ནཱ་ཁྲལ་འདི་བསྡུ་སྦེ་ཨ་ནི་ཀམ་པེར་འབདཝ་ད་ལུ་ཏེ་ང་བཅས་འདི་གནམ་མེད་ས་མེད་གྱོང་གི་འདུག་ལགས། གྱོང་གི་འདུག། ད་ཨ་ནི་འབད་ནི་གིས་ཏེ་ད་ལྟོ་ཚུན་ཚོད་འདི་མ་པ་རྐྱབ་རྐྱབ་འབད་ཨིན་རུང་ཡང་ད་ད་ལས་ཕར་བཏབ་སྟེ་རང་གི་སྒོ་ཁ་ལུ་ད་ལ་ལུ་ལྡེ་མིག་རྐྱབ་བཞག། ཊེབ་ཁ་ཕྱེ་བཞག། ནཱ་ལས་ཆུ་བཏངམ་ཅིག་ཆུ་ཤ་ར་ར་ཐོན་འགྱོ། ད་ཨ་ནི་མི་འདུག་ལགས། ད་ཨ་ནི་འདི་ག་དེ་འབད་རུང་ནཱ་ཁྱིམ་གྱི་སྦྱིན་བདག་གནམ་མེད་ས་མེད་ནཱ་ཁྲོམ་ནང་མིན་འདུག་པ་ལགས། ས་གོ་གཞན་ཁ་ལུ། ད་ནཱ་སྡོད་མི་རེ་རེ་ཊེ་ནེནཊ་རྐྱངམ་རྐྱངམ་ཅིག་སྦེ་དེ་ལས་ཆུ་གི་ལག་ལེན་འཐབ་མི་གནམ་མེད་ས་མེད་ཅིག་བདག་འཛིན་འབད་མི་ཅིག་མིན་འདུག་པ། ད་ཨ་ནི་དཀའ་ངལ་ཅིག་འདུག། ད་ཨ་ནི་འབད་ནི་ད་ཁྱིམ་གྱི་སྦྱིན་བདག་དེ་ལས་ནཱ་ཁྱིམ་ནང་སྡོད་མི་འདི་ཚུ་གིས་ཏེ་ཨ་ཙི་ཅིག་ཆུ་འདི་ཕར་ཚུར་བྱོནམ་ད་ལུ་ཏེ་ཊེབ་འདི་ཚུ་བསྡམས་བཞག། ད་ཨ་ནི་ཅིག་རྒྱབ་སྐྱོར་འབད་གནང་བ་ཅིན་ཏེ་ཆུ་གི་འདི་ལང་རང་ལང་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ད་རེས་ལས་རིམ་ཕུལ་ནིའི་དུས་ཚོད་དེ་ཅིག་སྦེ་ཚང་མི་མས། ད་ནཱ་གསུམ་གྱིས་རང་སོ་གི་ཏེ་ད་ནཱ་ལས་ཞབས་ཏོག་འདི་ཚུ་ད་ལས་ཁུངས་ཁ་ཐུག་ལས་ག་དེ་སྦེ་ར་ཕུལ་དོ་ག་འདི་ཚུ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལོ་ད་ད་རེས་མ་པ་ད་ང་བཅས་ར་ཁྲོམ་སྡེ་ག་ཏེ་ར་འབད་རུང་ཞབས་ཏོག་འདི་ཚུ་མ་བཏུབ་བཏུབ་ར་ཕུལཝ་མས། འདི་ནང་ཉིད་ལས་ང་བཅས་ཁྲོམ་སྡེ་སྦོམ་ཚུ་ནང་ལས་ཕར་ཏེ་ད་རེས་ཀྱི་ཞབས་ཏོག་ཕུལ་ཐངས་དང་འདི་ཚུ་བལྟ་སྟེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཞབས་ཏོག་ཕུལ་ནི་འདི་མང་སུ་ཅིག་ཕར་ལས་བསྡུ་ནི་འདི་ཉུང་སུ་ཅིག་སྦེ་འབདཝ་ད་ལུ་འདི་ནང་ལུ་ཏེ་ག་ར་གིས་ད་ལྟོ་ཏེ་ད་ང་བཅས་ནཱ་འགོ་དཔོན་ཚུ་གིས་གསུང་ས་ལུ་ག་དེམ་ཅིག་གཟིགས་གཟིགསཔ་འོང་སྙན་གསན་གསནམ་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་འདི་ཏེ་དོན་དག་ཡོདཔ་ཅིག་སྦེ་བཅོས་ནི་ཏེ་གནམ་མེད་ས་མེད་འདྲེས་མ་བཏོན་ཏེ་གིས་སྦེ་ཏེ་ང་བཅས་ར་ད་ད་རེས་ཅིག་ཁག་ཆེ་ཤོས་ར་ཆུ་འདི་ཨིན་མས། ཆུ་འདི་ག་དེམ་ཅིག་ཁག་ཆེ་ན་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་ཚུ་ཡང་ལེགས་ཤོམ་སྦེ་བདག་འཛིན་འཐབ་ཁག་ཆེ། དེ་ལས་ང་བཅས་མཐའ་འཁོར་འདི་ཚུ་ཧིང་སངས་ས་སྦེ་བཞག་ནི་འདི་ཕྱགས་སྙིགས་ཨིན་མས། ཕྱགས་སྙིགས་འདི་ཚུ་ཡང་ད་ང་བཅས་ར་ནཱ་ཁྲོམ་སྡེའི་ཁ་ཐུག་ལས་འཛིན་སྐྱོང་འཐབ་ཚུགས་ས་འཐབ་མས། ཏེ་མི་རང་སོ་སོ་གི་ཕྱགས་སྙིགས་རེ་རེ་བདག་འཛིན་འབད་འཐབ་འདྲཝ་ཅིག་འབད་བ་ཅིན་ཏེ་འདི་རྟིང་བདའ་སྟེ་གིས་སྦེ་སླབ་མི་ཟེར་མི་ག་ཡང་འོང་དགོཔ་མེད་ལགས། ད་རང་གིས་རང་ཕྱགས་སྙིགས་ ནི་བདག་འཛིན་འཐབ་སྟེ་གི་འབདཝ་འདྲཝ་ཅིག་འབད་བ་ཅིན་མཐའ་འཁོར་ཡང་ཧིང་སངས་ས་རང་གི་འདི་ལུ་ཡང་ཁེ་ཕན་སྦོམ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ག་ར་ཐུགས་ཁར་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླ་དགུ་པའི་ཚེས་11ལུའམ་སྤྱི་ཟླ་11པའི་ཚེས་4གཟའ་སྤེནམ་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པའི་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་13གྱི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་སྙན་སྒྲོན་ཞལ་འཛོམས་དེ་སྤྱི་ཟླ་10པའི་སྤྱི་ཚེས་14ལུ་ཚོགས་ནི་ཨིནམ་ལས་ཆེ་བསྟོད་ཅན་གྱི་འཐུས་མི་ཚུ་གྲོས་གཞི་སྙན་སྒྲོན་ཞལ་འཛོམས་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་ལུགས་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་བྱུང་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅསཔ་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་ནི་ཡོད་རུང་རྫོང་ཁའི་ཐོག་ལུ་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མི་འབད་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལ་དྭགས་ཀྱི་གནས་ཁག་19ལྷགཔ་ཅིག་དང་དེའི་ནང་ལས་ཡང་ཧེ་མ་མཇལ་མ་མྱོང་བའི་གནས་རྩ་ཆེ་ཤོས་ཚུ་མཇལ་ནིའི་དོན་ལུ་གནམ་གྲུའི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དད་ཅན་ཡོངས་འབྱོན་ནིའི་ཐུགས་འདོད་ཡོད་པ་ཅིན་ས་ཐོག་ཚེས་གཅིག་ལས་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སེམས་ཅན་ཚུ་ཟུར་བཞག་ནད་བལྟ་འབད་དགོ་ཟེར་མི་འདི་ག་ཅི་སྨོ། དང་པ་ནང་འདྲེན་འབད་བའི་སེམས་ཅན་ཚུ་ལུ། ཕྱིའི་རྒྱལ་ཁབ་ལས་ནང་འདྲེན་འབད་བའི་སེམས་ཅན་ཚུ་རྒྱལ་ཁབ་ནང་ལུ་མ་འཛུལ་བའི་ཧེ་མ་ངོས་འཛིན་འབད་ཡོད་པའི་སྒོ་ར་ཁ་གི་ས་གོ་ཅིག་ཁར་སོ་སོ་སྦེ་བཞག་སྟེ་ནད་གཞི་ཡོད་མེད་བརྟག་དཔྱད་ཚུ་ལེགས་ཤོམ་སྦེ་འབད་མི་ལུ་སླབ་ཨིན། གཉིས་པ་གསོ་སྐྱོང་ཁང་ནང་གསརཔ་མཁོ་སྒྲུབ་འབད་མི་སེམས་ཅན་ཚུ། གལ་སྲིད་གསརཔ་མཁོ་སྒྲུབ་འབད་ཡོད་པའི་སེམས་ཅན་ཚུ་ལུ་ནད་གཞི་ཡོད་པ་ཅིན་ནད་གཞི་དེའི་རྟགས་མཚན་ཚུ་བལྟ་ནིའི་དོན་ལུ་ཧེ་མ་ལས་ཡོད་པའི་སེམས་ཅན་གཞན་ཚུ་དང་སླབ་མ་ཟེར་བར་གསོ་སྐྱོང་ཁང་གི་ཟུར་ཁ་ཅིག་ཁར་སྦེ་ལྟ་རྟོག་ལེགས་ཤོམ་སྦེ་འབད་མི་ལུ་སླབ་ཨིན། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ། སེམས་ཅན་ཟུར་བཞག་ནད་བལྟ་འབད་དགོཔ་འདི་ག་ཅི་ལས་བརྟེན་ཏེ་ཁག་ཆེཝ་སྨོ་ཟེར་བ་ཅིན། དང་པ་རྒྱལ་ཁབ་ནང་སེམས་ཅན་ནང་འདྲེན་ལས་བརྟེན་ཏེ་འོང་མི་ནད་གཞི་གསརཔ་ཚུ་ཁྱབ་སྤེལ་འགྱོ་ནི་ལས་བཀག་ཐབས་དང་། གཉིས་པ་རང་སོའི་སེམས་ཅན་གསོ་སྐྱོང་ཁང་ནང་སེམས་ཅན་གསརཔ་མཁོ་སྒྲུབ་འབད་བའི་སྐབས་སེམས་ཅན་ཚུ་ལུ་ནད་གཞི་ཡོད་མེད་བརྟག་དཔྱད་དང་། གལ་སྲིད་ནད་གཞི་རེ་ཡོད་པ་ཅིན་ཧེ་མ་ལས་ཡོད་པའི་སེམས་ཅན་གཞན་དང་སླབ་མ་ཟེར་བའི་ཧེ་མ་ནད་གཞི་དེ་ངོས་འཛིན་འབད་དེ་ནད་གཞི་ཡོད་པའི་སེམས་ཅན་ཚུ་ལུ་སྨན་བཅོས་ཚུ་དུས་འཕྲོ་ལས་འབད་དེ་དེ་ལས་སྦེ་རྒྱལ་ཁབ་ནང་འོང་བཅུག་ནི་དང་། དེ་ལས་ད་རུང་གསོ་སྐྱོང་ཁང་ནང་ཡོད་པའི་སེམས་ཅན་གཞན་དང་ཡང་སླ་བསྲེ་རྐྱབ་རུང་ཉེན་ཁ་ག་ནི་ཡང་མེད་པར་བཞག་ཐབས་ལུ་ཨིན། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་མ་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ། ག་དེམ་ཅིག་སྦེ་སེམས་ཅན་ཟུར་བཞག་ནད་བལྟ་དང་འཁྲིལ་ཏེ་འབད་དགོཔ་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་དང་པ་སེམས་ཅན་ཚུ་ལས་བརྟེན་ཕྱིའི་རྒྱལ་ཁབ་ལས་ང་བཅས་རའི་རྒྱལ་ཁབ་ནང་ཧེ་མ་ལས་མེད་པའི་སེམས་ཅན་གྱིས་བསྐྱེད་མི་ནད་གཞི་མ་འདྲཝ་ཚུ་འོང་ནི་གི་ཉེན་ཁ་ཡོད། གཉིས་པ་རང་གི་སེམས་ཅན་གསོ་སྐྱོང་ཁང་ནང་ནད་གཞི་ཁྱབ་སྤེལ་འབད་དེ་སེམས་ཅན་གཞན་ཚུ་གི་ཚེ་སྲོག་ལུ་གནོད་ནི་གི་ཉེན་ཁ་སྦོམ་ཡོདཔ་ཨིན། གསུམ་པ་ནད་གཞི་ཚུ་ལས་བརྟེན་སེམས་ཅན་ཚུ་གི་གྱངས་ཁ་མར་ཕབ་འགྱོཝ་ད་ར་སྒོ་ནོར་གྱི་ཐོན་སྐྱེད་མར་ཕབ་འགྱོ། དེ་གིས་སྦེ་རང་གི་འོང་འབབ་ལུ་ཡང་གནོད་པ་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། དེ་གིས་ཡང་མ་ཚད་ང་བཅས་རའི་རྒྱལ་ཁབ་ནང་ལུ་ ནད་གཞི་བཀག་ཐབས་དང་རྩ་མེད་བཏང་ཐབས་ཀྱི་ལཱ་ཚུ་འབད་དགོཔ་ད་ར་ཟད་འགྲོ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, welcome to BBS News. I'm Sonam Pem. Our top stories. His Royal Highness Prince Jigyel Ugyen Wangchuck inaugurates Trans-Bhutan Trail. Her Royal Highness Princess Sonam Dechen Wangchuck attends state funeral of former Japanese Prime Minister Shinzo Abe. And some countries urging WhatsApp users to update the app to avoid security threat. His Royal Highness Prince Jigyel Ugyen Wangchuck, representative of His Majesty the King and the President of Bhutan Olympic Committee, has formally inaugurated the Trans-Bhutan Trail. The inauguration ceremony was held at the historic Simtokha Dzong today. The trail spans 403 kilometers across the country through nine districts, 27 gewogs and two national parks. As part of the launch, the Prime Minister led a hike from Simtokha Dzong to Punakha, covering over 35 kilometers of the Trans-Bhutan Trail section. The restoration of the Trans-Bhutan Trail was conceived by His Majesty the King to revive and promote Bhutan's ancient trail known as the Shunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. We wanted to restore a cultural asset here in Bhutan and to get the young people in the country out onto the trail. We also wanted to promote development, economic development in the rural areas and bring in international tourists as well to help support that. Over 900 individuals, including Desuups, scouts, tourism sector professionals, members from the village communities, and various government institutions and corporate agencies contributed to the effort. The trail is considered an important symbol of national unity and a living cultural heritage. Most importantly, our monarchs have also traveled this trail where they met people and united them. So in a way, the Trans-Bhutan Trail is a trail of national unity la. It is symbolically important that the trail, Trans-Bhutan Trail, has actually helped to develop Bhutan as a nation state la. Besides, the Trans-Bhutan Trail is expected to contribute to the tourism sector. Recently, the trail was listed in Time magazine's World's Greatest Places to Visit in 2022, highlighting unique travel destinations to visit across the globe. It has also won awards for sustainability and community engagement. I think a lot of people from my home country, from Germany, would love this trail because it's very diverse and you learn a lot about the culture here, and because of the beautiful scenery and the friendly people, the great food. I think it's just a combination of everything. According to officials, the trail was revived to enhance the economic livelihood of communities starting from Haa through Trashigang. It can be beneficial to the communities and also for our youth la in Bhutan. They can walk the trail, experience nature. It's more of an experiential learning for the youth of Bhutan la. A group of 24 young scouts are also hiking the entire length of the trail, a feat that will take them 35 days. The scout walk will incorporate nature-based education experiences, develop leadership and teamwork skills, support local communities through voluntary activities, and contribute to nation building. We don't often get this type of opportunity to walk through the forest and enjoy the environment, because we have our road. Many of the people love traveling through vehicles because they don't want to get tired by just walking. And it also, like, through my experience till date, like, I feel very peace la, walking through the forest and listening to the bird chirping and all. This group of scouts, who have already covered about 200 kilometers, will reach Trashigang by the mid of next month. They will continue their journey tomorrow from Chendepchi to Tsangkha in Trongsa. The Trans-Bhutan Trail also launched its membership program, which contributes directly to the sustainability of the trail and also gives an opportunity for all citizens to take ownership of this ancestral trail. For Karma Wangdi, this is Pema Lhaden, BBS News. And to understand more on the significance of the trail and related stories, we have Mr. Sonam Rinchen, Senior Project Director with the Trans Bhutan Trail Project, in the studio with us. Welcome, la. To start off with, it was mentioned in the story that the trail is going to contribute towards reviving the tourism sector in the country. So, how do you think it's going to contribute to reviving the tourism sector, la? For the last 2.5 years, I think the COVID pandemic has actually affected the tourism industry globally. Now, with the opening of the tourism to the outside world again, I feel there is a pent-up demand from tourists around the world to come and visit not only Bhutan, but any countries. So I feel that the Trans Bhutan Trail offers an opportunity for tourists to come and visit our country, and there is definitely a market for that, la, post-pandemic. So we are also getting bookings starting from October next month. So I think the Trans Bhutan Trail is well known now globally. In fact, we have been awarded some prestigious awards, including Time Magazine, which has listed Bhutan, Trans Bhutan Trail, as one of the best places to visit in 2022. So we therefore see that there will be many who would like to visit Bhutan, la, and especially to walk on the Trans Bhutan Trail. So how many bookings have you received so far, la, from international visitors? Of course, there is still a lot of inquiries from around the world. And for the next month, October, I believe we have about 30 pax who has planned their journey to come and walk the trail. So what can they expect from this Trans Bhutan Trail? What is in store for the hikers? Of course, there are so many trails around the world, but Trans Bhutan Trail is known for its remote and challenging trekking routes. So people will find it very challenging. I'm sure those people looking for adventure trekking will definitely find Trans Bhutan Trail as a hiking destination, la. Of course, it's not limited to outsiders only, but I believe Bhutanese themselves can also walk on the trail and discover their country, actually, because forget about the younger generation, even our generation, we are not aware that we have such a wonderful ancient trail which has not been in use for the last 60 or 70 decades, ever since the motorable roads have come into Bhutan. So, along the trails, there are many landmarks, religious site, and varieties of flora and fauna. So I feel that it will be an exciting destination for anyone who wants to come and walk on the trail. So I think while enjoying the challenging and interesting trail, I think it also raises issue on the safety. So what kind of safety measures are in place for the safety of the people hiking on this trail? Generally, I don't think that there will be a safety issue as such, but we still have some plans that any hikers will be safe and sound. We have also signed a partnership agreement with the Desuung office, whereby in terms of travel, you know, in terms of any mishaps along the trail, Desuung has a set of skilled people who are engaged in search and rescue operation. So we do hope that in any eventualities, we rely heavily on the Desuung office la, because they have well-trained Desuups who can actually assure safety of our travelers. What about wild animal attacks, la? Because it might happen. So what kind of safety measures are in place? Of course, there could be wildlife along the trail, but if you are in a very small group traveling, it could actually be an issue. But if you are in large group, I don't see any risk to the travelers. But if it is a small group, we make sure that there is a certified guide, trekking guide with the travelers, and also we will have to identify, we already have a list of local guides, the villagers who knows the place, who knows the environment, and they will be very helpful in guiding our trekkers through their jurisdictions. But of course, if worst comes to worst, we'll also have to rely on the forest rangers la. They are also so many of them along the trail, so we definitely would like to also seek their support la. Yes, sir. And you mentioned that for the hikers, the Trans-Bhutan Trail is going to offer an exciting experience. But what is in store for the local communities? How can this trail benefit the local communities? Of course, during the restoration phase, when we were actually restoring, reviving the trail, we also engaged many community workers along with some of the tourism sector workers who were out of the job because of the COVID. So that was an opportunity that the villagers have got. But even after the restoration, annual maintenance is a very important aspect of sustainability la. Therefore, annually, we will be engaging the communities to maintain the trail, but they also do benefit from the wage. That's one. The other one is we also have listed many homestays and farmhouses from Haa to Trashigang. It's a 403 kilometers trail. So what we are encouraging the tourists or the trekkers is that they make use of the farmhouse and the community guest houses. And we see that as an opportunity for the community to enhance their livelihood la. That's one. We do have camps along the trail, but then more than the camp, we are encouraging our visitors and trekkers to make use of the local hospitality. Not only that, as the tourist trekker increases, we also see business opportunities for our local communities la. They could always trade in whatever local arts and crafts, you know, they can also get into such businesses. So we see that there is a good opportunity for the communities along the trail to enhance their livelihood la, through small businesses, through homestays and farmhouses la. Yes. Thank you so much for joining us la. We wish you all the best. Thank you. And moving on, Her Royal Highness Princess Sonam Dechen Wangchuck attended the state funeral of late former Prime Minister of Japan Shinzo Abe in Tokyo, Japan yesterday. Her Royal Highness is attending the state funeral as the representative of His Majesty the King. During the state funeral, Her Royal Highness took part in the memorial service, offered prayers and respects, and placed a white chrysanthemum flower at the memorial altar of the late Prime Minister as per the Japanese tradition. Her Royal Highness also met Japanese Prime Minister Fumio Kishida and Mrs. Akie Abe, wife of the late former Prime Minister of Japan. During the meeting, Her Royal Highness conveyed the deep condolences of His Majesty the King, the people and the royal government of Bhutan on the tragic passing of the former Prime Minister of Japan, Shinzo Abe, who was a good friend of Bhutan. The state funeral for the former Prime Minister of Japan was held at Nippon Budokan Arena in Tokyo. It was attended by the imperial family of Japan, representatives of the people and the government of Japan, state representatives from around the world, and the family of the late Prime Minister of Japan. These days, almost all imported goods come in plastic packaging, and after using the product or consuming it, the plastics, which take years to decompose, are dumped at landfill. To minimize the waste going to the landfill and the import of plastic bags, a month-long handloom weaving program using plastic is underway in Trongsa. Jamyang Choki from Mongar, one of the participants, is weaving using plastic waste. Although she has been weaving for years, this is her first time weaving bag from plastic waste. This kind of training benefits us. Likewise, it helps to minimize waste. So we feel proud and productive when we are able to collect wastes and weave out of them. Like her, there are 19 other participants. They are from Thimphu, Paro, Wangdue Phodrang, Trongsa, Bumthang and Mongar. They are trying to make handbags and carry bags which look just like the imported ones. Handbag ལོ, foot mat. Handbags, foot mats, couch covers are all imported. These can be minimized, and this training is a good opportunity for youth. ནང་འདྲེན་འབད་ནི་འདི་མར་ཕབ་འབད་ཚུགས་ནི་ལགས། Pencil bag, त्यहाँदेखि handbag, सानो सानो। We are now able to make pencil bags, handbags, laptop bags, and cushion covers. Actually, such products are expensive, but if we can make it, then it has an advantage. अब हामीले चाहिँ यहीँ बनाउन सक्यो भने चाहिँ त्यो फाइदा रहेछ सर। ང་བཅས་དབང་པོ་སྐྱོན་ཅན་ཨ་ལོ་ཚུ་ལུ། This is helpful, especially for those people living with disabilities. They can earn some income as well. ཁོང་འདི་ཚུ་གི་ཤུལ་མ་ཡང་ཕན་ཐོགས་སྦོམ་འདུག། ཨ་ནི་བཟུམ་ང་བཅས་ཀྱིས་སྤང་ཐང་ནང་འཐག་ཚུགས་པ་ཅིན་ཆ་ནི་འདི་མར་ཕབ། We will be able to reduce waste significantly with this kind of initiative. For instance, 10 sacks of plastics are required for a weaver. 10 15་དེ་ཅིག་ཡོད་རུང་ཡང་མི་ལང་པས། However, according to the trainers, people need to segregate the waste properly before dumping so that the plastics can be reused for weaving. Once the training is complete, they will go back to their districts and impart the skills to others. The program will end on Sunday. Besides contributing to sustainable waste management, the training with fund support from National Environment Commission Secretariat will improve livelihood and provide opportunities for people living with disabilities in Bhutan. For Pasang in Trongsa, Tshering Zam, BBS News. For patients who are confined to bed and have limited mobility due to illness, disability, accident or old age, the distance from the bed to the toilet can be daunting. But portable toilets can come to their rescue. Led by a civil society organization called Bhutan Toilet Organization, a resort owner in Paro donated 24 portable toilets to the district health office in Haa recently. The toilets in Haa District Hospital are well maintained and clean. However, one must walk a few meters from the ward to reach the toilet. Portable toilets such as these can be moved wherever the user wants to be. I have to accompany the patient to the toilet every time, but with such portable toilets, it would be very convenient as we don't have to carry the patient to the toilet. ཕར་ཐིམ་ཕུ་ངེའི་ཆ་རོགས་ཅིག་གི་ཨ་མ་ནི་ཆབ་གསང་ I saw one of my friends using such a portable toilet when her mother was sick. I found it convenient and clean also. ག་ནི་མིན་ནུག་པ་ལགས། གནམ་མེད་ས་མེད་ཕན་པས། ཧེ་མ་གི་ཡོད་མི་གི་ཁེབ་ས་ནི་གི་ཆབ་གསང་ནི་གི་ཏེ་མ་པ་རོ་ཕན་ནི་ཕན་ཕན་པས་ལགས། The toilets in the hospital are convenient because we need not go outside. But when patients are seriously sick and cannot move, carrying them to the toilet and bringing them back to bed is inconvenient. Patients may not even need an attendant with a portable toilet. It's convenient for both the patients and the attendant. ཏེ་ཨ་ནི་གུ་འབད་བ་ལུ་རུ་གཙང་ཏོ་བཞག་འབད་གུ་ལས་ཏེ་ཆབ་གསང་འབད་དགོཔ་ཏེ་འབད། ཏེ་ནི་གནམ་མེད་ས་མེད་བྱ་སྟབས་བདེ་ཏོག་ཏོ་སྦེ་ར་ཏེ་ནི་སྦེ་མཇལཝ་མས་ལགས། The Bhutan Toilet Organization plans to take portable toilets to the primary health care centers where access to such a facility is limited. ཆུ་ཁ་ལས་ཀྱི་ཧེལཐ་ཝར་ཀར་ཅིག་གིས་ང་བཅས་ལུ་ཨ་ནི་སྐབས་ཅིག་ཏན་ཏན་འབད་དོ་བ་ལགས། We got the idea from one of the health workers in Chukha. In one of the surveys done by SNV, it was found that especially in the primary health care centers, toilets are not conveniently located for the sick. So we are looking at what we can do. Hence, we approach the owner of Metta Resort and Spa for help. གི་སྦྱིན་བདག་ཚེ་སྟོབས་རྒྱལ་ལུ་ཨེ་པྲོཆ་འབད་བལྟཝ་ད་ལུ་ཏེ་ད་རོགས་ཁོ་ཁ་ཐུག་ལས་ཕར་ཧཱ་ལུ་འདི་ད་ཁོ་ར་གིས་འབད་ད་གེ་ཟེར། Tshering Tobgay, who runs a resort in Paro, committed to help with additional bedside, disabled-friendly and portable toilets. For Namgyal Wangchuck in Haa, Samten Dolkar, BBS News. In international news, WhatsApp developers have found a security flaw in the most recent version of the app. This vulnerability, thought to be extremely risky, allows hackers to take complete control over the victim's phone. Countries such as Singapore have urged WhatsApp users to update their app. The first system flaw allows an attacker to take control of the app while a user is making a video call. The second security vulnerability affects the WhatsApp video file handler component, allowing hackers to send video file to a targeted user and convincing the user to play it. Canada will drop all COVID-19 restrictions for travelers from Saturday, including vaccination and masking requirements for flights and trains. According to media reports, the move is likely to boost the Canadian travel industry, which is already booming after months of lull during the pandemic. The decision to end restrictions was based on Canada's vaccination rate, availability of newer vaccines and treatments, and data showing the country had passed the peak of the latest wave of coronavirus infections. More than 90% of Canadians over 12 years have taken the primary series of a COVID vaccine. This month, Canada authorized Moderna COVID-19 shots for adults, the country's first Omicron-adapted vaccine. According to media reports, Canadian health minister said the government was prepared to reinstate restrictions if needed. Travelers, regardless of citizenship, will not have to submit health information through an app or provide proof of vaccination from Saturday. A requirement for travelers to wear masks on planes and trains would also be dropped. Cruise ship passengers and crew would also no longer be subject to vaccine requirements or COVID testing. Samten Dolkar, BBS News. A reminder of the headlines. His Royal Highness Prince Jigyel Ugyen Wangchuck inaugurates Trans-Bhutan Trail. Her Royal Highness Princess Sonam Dechen Wangchuck attends state funeral of former Japanese Prime Minister Shinzo Abe. And some countries urging WhatsApp users to update the app to avoid security threat. And in weather forecast from the National Centre for Hydrology and Meteorology, the next 3 days will be partly cloudy with light rain over isolated places of the country towards the evening and night hours. Thunderstorms are likely in the southern parts of the country during the next 72 hours. That's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools and corporate offices under Wangdue Phodrang Dzongkhag will be officially declared holiday for 3 days. The garment shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends NG Enterprise bearing license number R1003939 in Thimphu and Bhutan Furniture Manufacturing Unit bearing license number 2008623 in Norgay Lam, Chukha, with immediate effect after finding prima facie case of corruption. Consequently, the above individual or business entity is prohibited from conducting or entering into any business directly or indirectly using the license hereinafter suspended till pending the outcome of the case. Non-compliance to the Commission's lawful demand constitutes to offence under Section 113(1)(c) of the Anti-Corruption Act of Bhutan 2011. The National Assembly of Bhutan announces that the 8th session of the 3rd Parliament of Bhutan will commence from 4th of November 2022, corresponding to the 11th day of the 9th month of the Bhutanese calendar. In this regard, any agendum to be discussed in the session must reach to the office of the National Assembly Secretariat within 13th of October 2022. Furthermore, all the members of National Council are requested to make your presence for the preliminary session, which will be held on 14th of October 2022. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's land mass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the Forest Department in the 1950s and subsequently with the enactment of the Forest Act in 1969, this gave scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming forward. So that is one area that we need to pay attention to it. We have a number of international commitments to actually fulfill the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But it should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the social opposition, whether the people have any, you know, disagreement over opening a FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forest management units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. for effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, about, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumannihofferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Selela. That was in 2012. པི་རི་བེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་ཟ་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གིས་པུ་ར་ནང་ལས་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མཐའ་མ་མཐའ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is a key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will be probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people. and a lot of industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools and corporate offices under Wangdue Phodrang Dzongkhag will be officially declared holiday for 3 days. The garment shops and restaurants will be allowed to open. However, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends NG Enterprise bearing license number R1003939 in Thimphu and Bhutan Furniture Manufacturing Unit bearing license number 2008623 in Norgay Lam, Chukha, with immediate effect after finding prima facie case of corruption. Consequently, the above individual or business entity is prohibited from conducting or entering into any business directly or indirectly using the license herein after suspended till pending the outcome of the case. Non-compliance to the Commission's lawful demand constitutes to offence under Section 113(1)(c) of the Anti-Corruption Act of Bhutan 2011. The National Assembly of Bhutan announces that the 8th session of the Third Parliament of Bhutan will commence from 4th of November 2022, corresponding to the 11th day of the 9th month of the Bhutanese calendar. In this regard, any agendum to be discussed in the session must reach to the office of the National Assembly Secretariat within 13th of October 2022. Furthermore, all the members of National Council are requested to make your presence for the preliminary session, which will be held on 14th of October 2022. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. All right. Yeah. Here, I found what I was looking for. In Bhutan, I found happiness. Mongar Dzongkhag is one of the biggest Dzongkhags in terms of number of Gewogs. It has 17 Gewogs and a Dungkhag. The office of the Gyaltsab and the Gyalpozhing College of Information and Technology, the Kurichu Hydropower Plant and the Eastern Regional Referral Hospital are all located in Mongar. The socio-economic development in the Dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News. Trongsa Dzongkhag is one of the significant Dzongkhags in the country. Located in the heart of the country, the East-West Highway passes through the Dzongkhag. There are five Gewogs in the Dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me, Pasa, on BBS News. Kuzuzangpo, welcome to BBS News. I'm Sonam Pem. Our top stories. His Royal Highness Prince Jigyel Ugyen Wangchuck inaugurates Trans-Bhutan Trail. Her Royal Highness Princess Sonam Dechen Wangchuck attends state funeral of former Japanese Prime Minister Shinzo Abe. And some countries urging WhatsApp users to update the app to avoid security threat. His Royal Highness Prince Jigyel Ugyen Wangchuck, representative of His Majesty the King and the President of Bhutan Olympic Committee, has formally inaugurated the Trans Bhutan Trail. The inauguration ceremony was held at the historic Simtokha Dzong today. The trail spans 403 kilometers across the country through nine districts, 27 gewogs and two national parks. As part of the launch, the Prime Minister led a hike from Simtokha Dzong to Punakha, covering over 35 kilometers of the Trans Bhutan Trail section. The restoration of the Trans Bhutan Trail was conceived by His Majesty the King to revive and promote Bhutan's ancient trail known as the Shunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. We wanted to restore a cultural asset here in Bhutan and to get the young people in the country out onto the trail. We also wanted to promote development, economic development in the rural areas and bring in international tourists as well to help support that. Over 900 individuals, including Desuups, scouts, tourism sector professionals, members from the village communities, and various government institutions and corporate agencies contributed to the effort. The trail is considered an important symbol of national unity and a living cultural heritage. Most importantly, our monarchs have also traveled this trail where they met people and united them. So in a way, the Trans-Bhutan Trail is a trail of national unity la. It is symbolically important that the trail, Trans-Bhutan Trail, has actually helped to develop Bhutan as a nation state la. Besides, the Trans Bhutan Trail is expected to contribute to the tourism sector. Recently, the trail was listed in Time magazine's World's Greatest Places to Visit in 2022, highlighting unique travel destinations to visit across the globe. It has also won awards for sustainability and community engagement. I think a lot of people from my home country, from Germany, would love this trail because it's very diverse and you learn a lot about the culture here, and because of the beautiful scenery and the friendly people, the great food. I think it's just a combination of everything. According to officials, the trail was revived to enhance the economic livelihood of communities starting from Haa through Trashigang. It can be beneficial to the communities and also for our youth la in Bhutan.